རེས་ཀྱི་ང་བཅས་ཀྱི་ལས་རིམ་འདི་ནང་ལུ་ད་ནཱ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ར་འཕྲོ་མཐུད་དེ་སྦེ་ཕུལ་ཡི་ཞུ་ནི་ལགས། ད་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ད་པདྨ་དགའ་ཚལ་རྫོང་ཁག་འོག་གི་ངང་ལམ་དྲུང་ཁག་གི་ཏེ་ངང་ལམ་འདེམས་ཁོངས་ཀྱི་གྲོས་བསྡུར་ལས་རིམ་འདི་ཏེ་ད་མར་ལུ་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུཝ་ཨིན། དེ་འབདཝ་ལས་བརྟེན་ཏེ་སྦེ་ད་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་དང་པ་ར་ང་བཅས་ཀྱི་ལས་རིམ་དེ་ནང་ལུ་ཏེ་ད་བཅའ་མར་གཏོགས་གནང་མི་ནཱ་དྲུང་ཁག་གི་དྲུང་པ་གིས་གཙོས་པའི་དེ་བཟུམ་ར་བཙག་འཐུ་གི་འབྲེལ་ཡོད་བརྒྱུད་དེ་སྦེ་ཏེ་ཕྱག་ལཱ་གནང་མི་དེ་ལས་གཞན་ཡང་ཏེ་འདེམས་ཁོངས་དེ་ནང་ལས་མི་སེར་ལེ་ཤ་ར་ནཱ་ལས་རིམ་ནང་ལུ་དངོས་སུ་སྦེ་བཅའ་མར་གཏོགས་པར་བྱོན་གནང་ནུག། བཀའ་དྲིན་ཆེ། བྱོན་པ་ལེགས་སོ་ཞུ་ནི། དེ་བཟུམ་ར་ནཱ་སྲིད་དོན་ཚོགས་པ་བཞི་གི་ངོ་ཚབ་བཞི་གིས་ཏེ་ང་བཅས་ཀྱི་ལས་རིམ་དེ་ནང་ལུ་གྲལ་གཏོགས་མཛད་གནང་བྱོན་གནང་མི་ལུ་བཀའ་དྲིན་ཆེ་ལགས། དེ་གིས་མ་ཚད་པ་ཞིན་ན་ང་བཅས་ཀྱི་ལས་རིམ་འདི་ཏེ་རྒྱང་བསྒྲགས་ཀྱི་ཐོག་ལས་ཞུ་དོ། རྒྱང་མཐོང་གི་ཐོག་ལས་ཕུལ་དོ། ཨ་ནི་འབདཝ་ལས་བརྟེན་ཏེ་སྦེ་རྒྱང་བསྒྲགས་སྙན་གསན་མི་དང་རྒྱང་མཐོང་གཟིགས་མི་ག་ར་ལུ་ཏེ་ང་བཅས་ཀྱི་ལས་རིམ་འདི་ཏེ་གཟིགས་གནང་མི་ལུ་ད་བྱོན་པ་ལེགས་སོ་དང་ཏེ་སྐུ་གཟུགས་བཟང་པོ་ཡོད་ཞུ་ནི། ད་ཞུ་དོ་བཟུམ་སྦེ་ཨིན། ཏེ་ད་རེས་ཀྱི་འདེམས་ཁོངས་ཀྱི་གྲོས་བསྡུར་ལས་རིམ་འདི་ནཱ་ངང་ལམ་གྱི་ཏེ་འདེམས་ཁོངས་ནི་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་སྒྲིག་གཞི་དང་ལམ་ལུགས་ཚུ་ལོགས་སུ་ག་ནི་ཞུ་དགོཔ་མིན་ནུག། ཏེ་ག་ར་ང་བཅས་ཀྱིས་ཞུ་ཚར་ཡི་ལགས། ཏེ་ལས་རིམ་ཕུལ་སའི་ས་གོ་འདི་འབད་བ་ཅིན་ནཱ་ངང་ལམ་སློབ་གྲྭ་ལྟེ་བའི་གི་ཏེ་སྤྱི་དོན་ཁང་ནང་ལས་སྦེ་དེ་སྦེ་ཕུལ་དོ་ཞུ་གེ་ལགས། ད་ང་བཅས་ཀྱི་ལས་རིམ་གྱི་དམིགས་དོན་དང་འཁྲིལ་ཏེ་སྦེ་རིམ་པ་དང་འཁྲིལ་ཏེ་འབདཝ་ད་ལུ་དང་པ་ར་ཁོང་ར་སྲིད་ཚོགས་བཞི་གི་ངོ་ཚབ་བཞི་གི་ཏེ་ངོ་སྤྲོད་འདི་ང་ར་གིས་ཁོང་གིས་གསུངས་ཏེ་ཡོད་མི་གུ་གཞི་བཞག་སྟེ་གིས་སྦེ་ཏེ་ང་ར་གིས་ཟིན་བྲིས་འཐབ་སྟེ་སྦེ་ནཱ་ཞུ་དགོཔ་ཡོད། དེ་ཞུ་གེ་ཞུ་ནི་ལགས། ད་དང་པ་ར་ཏེ་ས་གོ་གདམ་ཁ་ཕུལ་ཏེ་སྦེ་འབདཝ་ད་ལུ་ནཱ་ས་གོ་དང་པ་ནང་ལུ་ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀརྨ་རྡོ་རྗེ་ཨིན། ཏེ་ཁོ་རའི་གི་ཤེས་ཚད་འདི་འབད་བ་ཅིན་བརྡ་དོན་འཕྲུལ་རིག་གི་ནང་ལུ་གཙུག་ལག་གི་ཤེས་ཚད། དེ་ལས་ཉམས་མྱོང་འབད་བ་ཅིན་ཏེ་གཡུ་འབྲུག་གྲོས་བསྟུན་ལས་སྡེ་གི་ནང་ལུ་བཀོད་ཁྱབ་གཙོ་འཛིན་སྦེ་ཕྱག་ཞུ་ནུག་ཞུ་ནི་ལགས། དེ་ལས་ས་གོ་གཉིས་པ་ནང་ལུ་འབད་བ་ཅིན་འབྲུག་ཕུན་ཚོགས་པའི་གི་ངོ་ཚབ་ཆོས་གྲགས་རྒྱ་མཚོ། ཏེ་ཤེས་ཚད་འབད་བ་ཅིན་མཐའ་འཁོར་ཚན་རིག་གི་ནང་ལུ་ཏེ་གཙུག་ལག་གི་ཤེས་ཚད་འདུག། ཉམས་མྱོང་འདི་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནུག་ཞུ་ནི་ལགས། དེ་ལས་གསུམ་པ་ནང་ལུ་ག་ཞུ་དགོ་ཞུ་བ་ཅིན་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀུན་ལེགས་རྡོ་རྗེ། ཤེས་ཚད་འདི་ཚོང་འབྲེལ་གྱི་ནང་ལུ་ཏེ་མཐོ་རིམ་གྱི་ཤེས་ཚད་འདུག། ཉམས་མྱོང་འབད་བ་ཅིན་བཀྲ་ཤིས་ཚོང་འབྲེལ་ལས་འཛིན་གྱི་ནང་ལུ་འཛིན་སྐྱོང་པ་སྦེ་ཏེ་དེ་སྦེ་ཕྱག་ཞུ་ནུག་ཞུ་ནི་ལགས། དེ་ལས་བཞི་པ་ལུ་ས་གོ་བཞི་པ་ནང་ལུ་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་རྡོ་རྗེ་ནོར་བུ། ཏེ་ཤེས་ཚད་འབད་བ་ཅིན་མི་སློབ་དང་གོང་འཕེལ་གྱི་ནང་ལུ་ཏེ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་རྒྱལ་ཡོངས་དཔེ་མཛོད་ཁང་གི་ཏེ་མདོ་ཆེན་སྦེ་ཏེ་ཕྱག་ཞུ་ནུག་ཞུ་ནི་ལགས། ད་ཨ་ནི་ཁོང་རའི་གི་ཞལ་ལས་གསུངས་ཏེ་ཡོད་མི་འདི་ང་གིས་ནཱ་ལུ་ཁོང་རའི་ངོ་སྤྲོད་བཟུམ་ཅིག་ཕུལ་ཡི། ད་ནཱ་ལས་མར་ལུ་ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་སྐར་མ་3་3་གྱི་གོ་སྐབས་ཕུལ་དགོཔ་སྦེ་ཡོད། དེ་རིམ་པ་བཞིན་དུ་ཕུལ་ནི། དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་སྐར་མ་3་གྱི་གསལ་བཤད་ལགས། ད་རིས་ནཱ་བྱོན་མི་སྐུ་མགྲོན་དང་དེ་ལས་འབྲུག་མི་ཡོངས་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དམངས་གཙོ་རིང་ལུགས་འགོ་བཙུགས་ཞིནམ་ལས་ཏེ་ང་བཅས་ར་ཡོདཔ་དང་མེད་པའི་གི་ཁྱད་པར་ཏེ་མང་སུ་ཡར་སོ་ཡི་ཟེར་ཞུ་ནི་ལགས། ཡོད་མི་འདི་ཡོདཔ་སྦེ་ར་ཐལ། ཏེ་མེད་མི་འདི་མར་མེདཔ་སྦེ་ཡར་སོ་ཡི། དེ་གིས་ཏེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་ག་གིས་འབད་བཟུམ་ལུ་ཡང་གནོདཔ་མེན་ན་ཟེར་བའི་གི་དོགས་པ་ཅིག་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་མཉམ་རུབ་ཚོགས་པ་གི་ཁས་བླངས་ངོ་མ་འདི་ར་ཏེ་མི་སེར་ཡོདཔ་དང་མེད་པའི་གི་ཁྱད་པར་འདི་ཡོངས་སུ་རྫོགས་ནི་ཨིན་ཟེར་ཞུ་ནི་ལགས། ད་ཡོདཔ་དང་མེད་པའི་གི་ཁྱད་པར་ཡོངས་སུ་རྫོགས་དགོ་པའི་གི་དོན་དག་ངོ་མ་འདི་ར་མེད་མི་འདི་ཚུ་ལུ་ཆ་རོགས་འབད་རྒྱབ་སྐྱོར་འབད་དེ་ཡར་འབག་འོང་ནི་གི་ཏེ་ང་བཅས་ཀྱི་ཁས་བླངས་ག་ར་འདི་ནང་ཨིན་ཟེར་ཞུ་ནི་ལགས། ད་ང་བཅས་ར་གིས་མེད་མི་འདི་ཚུ་ལུ་ཆ་རོགས་འབད་དགོཔ་འདི་གཞུང་ག་འོང་སྟེ་འབད་རུང་མི་སེར་ལུ་ཆ་རོགས་འབད་དགའ་སྐྱིད་བཟོ་ནི་འདི་ཏེ་གཞུང་གི་འགན་ཁུར་ངོ་མ་ཅིག་ཨིན། དེ་འབདཝ་ལས་བརྟེན་ཏེ་ང་བཅས་ར་གི་ཡོདཔ་དང་མེད་པའི་གི་ཁྱད་པར་འདི་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ཅིག་ཅོག་ར་འཐདཔ་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་ཁས་བླངས་འདི་ད་ངང་ལམ་འབད་བ་ཅིན་གཙོ་རིམ་ལེ་ཤ་བཟོ་སྟེ་ཡོད། དེ་ནང་ལས་ང་བཅས་ར་གི་གཙོ་རིམ་དང་པ་འདི་གསོ་བ་གི་ཞབས་ཏོག་ཨིན། གསོ་བ་གི་ཞབས་ཏོག་གཙོ་རིམ་དང་པ་བཞག་དགོ་མི་དོན་དག་འདི་ཏེ་ང་བཅས་ར་མི་སེར་འདི་ཚུ་ནཝ་ཚཝ་འབདཝ་ད་སྐྱིད་སྡུག་སྦོམ་ཤོས་འདི་ར་ནཝ་ཚཝ་འབདཝ་ད་ཨིན་མས། དེ་འབདཝ་ལས་བརྟེན་ཏེ་ཏེ་ཆ་རོགས་ངོ་མ་འབད་དགོཔ་འདི་དེ་ནང་འདུག། ཏེ་ང་བཅས་ར་གི་སྨན་ཁང་གི་ཞབས་ཏོག་ཞུ་བ་ཏེ་མི་ལ་ལུ་ཐག་རིང་སར་འགྱོ་དགོཔ་ད་ལུ་ཏེ་ཁོང་ར་གིས་ཟད་འགྲོ་མང་སུ་ཅིག་བཏང་དགོ་པས། ཏེ་ཉམ་ཆུང་འབདཝ་ལས་བརྟེན་ཏེ་ཟད་འགྲོ་ད་རུང་མང་སུ་ཅིག་བཏང་བ་ཅིན་དེ་གིས་ད་རུང་ཡོདཔ་དང་མེད་པའི་གི་ཁྱད་པར་འདི་སྦོམ་སུ་བཟོཝ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་མཉམ་རུབ་ཚོགས་པ་གི་ཁས་བླངས་དང་པ་འདི་ད་ངང་ལམ་ནང་སྨན་ཁང་ནདཔ་50་ཤོང་པའི་གི་སྨན་ཁང་ཅིག་ཏེ་གཞི་བཙུགས་འབད་ནི། དེ་ནང་ང་བཅས་ཀྱི་མཁོ་སྤྲོད་འབད་བ་ཅིན་ཨེན་ཌོ་སི་ཀོ་པི་འབད་ནི་གི་མཁོ་སྤྲོད་ཞབས་ཏོག་འདི་ཚུ་ཡང་དེ་ནང་བཙུགས་ཏེ་ཏེ་གཤག་བཅོས་འབད་ནི་གི་ཞབས་ཏོག་འདི་ཚུ་ཡང་ནཱ་ངང་ལམ་ལས་ཐོབ་ཚུགསཔ་སྦེ་བཟོ་བ་ཅིན་ཏེ་ང་བཅས་རའི་མི་སེར་ཉམ་ཆུང་འདི་ཚུ་ཐག་རིང་སར་འགྱོ་མ་དགོ་པར་ལུ་ཏེ་དེ་གི་ཟད་འགྲོ་བཏང་མ་དགོ་པར་ལུ་ཡོདཔ་དང་མེད་པའི་གི་ཁྱད་པར་དང་པ་འདི་གིས་ཚུགས་ནི་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་སོ་ནམ་པ་འདི་ཚུ་ལཱ་འབད་ཏེ་སོ་ནམ་གྱི་ཐོན་ཁུངས་འདི་ཚུ་བཙོང་ས་མེད་པར་ཏེ་ལ་ལུ་རུལ་ཏེ་འགྱོ་མི་ཡང་ལེ་ཤ་འདུག། ཏེ་ང་བཅས་ར་མཉམ་རུབ་ཚོགས་པ་གི་ཁས་བླངས་ཉམ་ཆུང་གི་དོན་ལུ་ཏེ་སོ་ནམ་པ་བརྒྱ་ཆ་ལས་60་ལུ་ཏེ་ང་བཅས་ར་གི་ཁོང་གི་ཐོན་ཁུངས་ག་ཅི་ར་ཡོད་རུང་གཞུང་གིས་ཉོ་སྟེ་སྦེ་ཏེ་བཀྲམ་སྤེལ་འབད་ནི་ཨིན། ཏེ་བཙོང་མ་ཚུགས་པའི་གི་ས་འགུལ་འདི་རྩ་དང་སྤུ་ལས་ལང་མི་དགོ་ཟེར་ཞུ་ནི་ལགས། ཏེ་ང་བཅས་ར་གི་སྤྱི་འོག་རེ་རེ་ནང་ཚོགས་པ་གི་ཡིག་ཚང་བཟོ་སྟེ་ཏེ་སྤྱི་འོག་ནང་ལས་མི་སྡེ་གི་ཞབས་ཏོག་ཚོགས་པ་གི་ཡིག་ཚང་ནང་ལས་སྦེ་ཕུལ་ནི་ཨིན། དེ་གིས་མི་སེར་འདི་ཚུ་ རྒཔོ་གི་ཡིག་ཚང་ནང་འགྱོ་མ་དགོ་པར་ལུ་རང་གི་གཡུས་ཚན་ནང་སྤྱི་འོག་ནང་ལས་སྦེ་མི་སྡེ་གི་ཞབས་ཏོག་ག་ར་ཐོབ་ཚུགསཔ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་ངང་ལམ་འདི་ཁྲོམ་ལས་ལྟེ་བ་ཅིག་བཟོ་ནི་ཨིན། འདི་གི་དོན་ལུ་ཏེ་བདེ་བ་ཐང་གི་ལམ་འདི་ང་བཅས་ཨ་ཌེན་ལས་སྦེ་ཆོས་འཁོར་གླིང་ལས་སྦེ་ཅིག་ཕུལ་ནི་ཨིན་མི་སེར་ལུ། དེ་ལས་ང་བཅས་ར་པདྨ་དགའ་ཚལ་འོང་བོ་རང་ཟེར་ས་ཏེ་སྐྱིད་རོང་ལས་སྦེ་ཏེ་ད་རུང་ལམ་ཅིག་བཟོ་ནི་ཨིན། འདི་གིས་མི་སེར་པདྨ་དགའ་ཚལ་ལས་བརྒྱུད་འདྲེན་འབདཝ་ད་ཏེ་ནཱ་ངང་ལམ་ལུ་འཇམ་ཏོང་ཏོ་སྦེ་ལྷོད་ཚུགས་ནི་གི་ཅིག་བཟོ་ནི་ཨིན་ལགས། ཏེ་ནང་འབྲེལ་འབད་བའི་གི་ཚོང་ལས་ལྟེ་བ་ང་བཅས་ངང་ལམ་བཟོ་ནི་གི་དོན་ལུ་ཏེ་ནང་འབྲེལ་ཡང་ཏེ་ནཱ་ངང་ལམ་ལས་འབད་ཚུགསཔ་སྦེ་བཟོ་ནི་ཨིན་ལགས། ལགས་ལགས། ང་བཅས་ཀྱི་ལས་རིམ་འདི་སྐར་མ་3གྱི་གསལ་བཤད་གནང་ནི་སྐར་མ་3འབདཝ་ད་ལུ་སྐར་མ་2ལངམ་ཅིག་ང་བཅས་དྲན་གསོ་ཕུལ་འོང་ལགས། ད་སྐར་མ་3ནང་ལུ་ད་ཅི་གི་དྲན་གསོ་ཕུལ་བ་ནི་ཐུགས་ལུ་བསྣམས་གནང་ཞུ་གེ་ལགས། ད་གསལ་བཤད་གནང་ནི་འདི་འབྲུག་ཕུན་ཚོགས་པའི་ངོ་ཚབ་ཨིན་ལགས། ད་རེས་ནཱ་དྲག་ཤོས་དྲུང་པ་གིས་དབུ་གཙོས་ཏེ་མི་སེར་འདི་ཚུ་ག་ར་ནཱ་བྱོན་གནང་མི་འདི་ལུ་འབྲུག་ཕུན་ཚོགས་པ་ངོ་ཚབ་ང་ར་གི་ཁ་ཐུག་ལས་ནཱ་ཚུ་ལུ་བྱོན་པ་ལེགས་སོ་དང་བཅས་པའི་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་རྒྱལ་ཁབ་ལུ་ད་ཡར་རྒྱས་གོང་འཕེལ་འདི་ཞབས་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོ་འོག་ལུ་སྦེ་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ད་ནཱ་མི་སེར་འདི་ཚུ་གི་བཀའ་དྲིན་ལས་སྦེ་ད་ང་བཟུམ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པ་ངང་ལམ་འདེམས་ཁོངས་ལས་ཚར་གཉིས་དེ་ཅིག་ང་བཅས་གཞུང་སྐྱོང་ནི་དང་ལྡོག་ཕྱོགས་སྦེ་ཚར་གཉིས་གོ་སྐབས་གནང་ཡི་ཟེར་ཞུ་ནི། འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འདི་གཞུང་སྐྱོང་སྦེ་ཕྱག་ཞུ་བའི་སྐབས་ལུ་ག་ཅི་བཟུམ་ཅིག་འདི་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཡར་རྒྱས་གོང་འཕེལ་ག་དེ་སྦེ་བཏང་ཡི་ག་ནཱ་མི་སེར་འདི་ཚུ་གིས་ག་ར་མཁྱེན་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་དགའ་སྐྱིད་འདི་མི་སྡེ་ལུ་ག་དེ་སྦེ་བཟོ་ནི་ན་འདི་ཡང་ནཱ་ཚུ་གིས་མཁྱེན་ཟེར་ཞུ་ནི། དེ་འབད་ཞིནམ་ལས་ང་བཅས་ཁ་ཐུག་ལས་ཁས་བླངས་གསལ་བསྒྲགས་ཟེར་ཞུ་རུང་ཏེ་ང་བཅས་འདྲ་མཉམ་དྲང་བདེན་གྱི་ཐོག་ལས་སྦེ་བཟོ་ནི་ཨིན་ཟེར། ཏེ་ཁས་བླངས་གསལ་བསྒྲགས་འདི་ང་གིས་ནཱ་ཞུ་བ་ཅིན་ང་བཅས་ཁ་ཐུག་ལས་ག་དེ་སྦེ་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ག་དེ་སྦེ་བཟོ་སྟེ་ཡོད་ཟེར་བ་ཅིན་དང་པ་ར་རྒྱལ་ཡོངས་ཀྱི་གཙོ་རིམ་ཟེར་ཏེ་National Priorities། དེ་ལས་གཉིས་པ་གུ་ལྷོདཔ་ད་ཁྲོམ་གྱི་གཙོ་རིམ་ཟེར་ཏེ་དེ་ལས་ང་བཅས་ཀྱི་Urban Priorities། ཏེ་གསུམ་པ་གུ་ལྷོདཔ་ད་ཏེ་ང་བཅས་ཀྱི་གྲོང་གསེབ་ཀྱི་གཙོ་རིམ་ཟེར་ཏེ་ཏེ་ང་བཅས་ཀྱི་Rural Priorities ཨ་ནི་བཟུམ་ཅིག་ཡོད་ཟེར་ཞུ་ནི། ཏེ་ཁག་ཆེ་ཏོག་ཏོ་ཚུ་ང་གིས་ད་ལྟོ་མ་པ་དུས་ཚོད་མིན་འདུག། དུམ་གྲ་ཅིག་ཞུ་བ་ཅིན་ང་བཅས་རྒྱལ་ཁབ་ལུ་ཏེ་ང་བཅས་ཁག་ཆེ་ཏོག་ཏོ་ར་ག་ཅི་འདུག་ཟེར་བ་ཅིན་2025ལུ་ཏེ་ང་བཅས་འབྲུག་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། དེ་ག་དེ་སྦེ་བཟོ་ཚུགས་ཟེར་བ་ཅིན་དེ་གུ་ང་བཅས་ཀྱི་གློག་མེ་འཕྲུལ་ཁང་འདི་གཞན་རྒྱལ་ཁབ་བཟུམ་སྦེ་རྒྱུ་ནོར་གཞན་ང་བཅས་ལུ་མེད་ལགས། འཕྲུལ་ཁང་འདི་བཟོ་དགོ། ད་དེ་གིས་སྦེ་འོང་འབབ་བཟོ་དགོ། དེ་གིས་སྦེ་ན་གཞོན་འདི་ཚུ་ལུ་ཡོད་ཀྱི་གོ་སྐབས་འདི་ཚུ་བཟོ་དགོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ནཱ་ལས་ཕར་ཏེ་ངང་ལམ་དང་རྒྱལཔོ་ཤིང་གི་ངང་ལམ་དང་བདེ་བའི་ཐང་གི་གཞུང་ལམ་འདི་ང་བཅས་སེལ་བའི་སྒང་ཡོད། འདི་འཕྲོ་མཐུད་དེ་ར་སེལ་ནི་ཟེར་ཞུ་ནི་ལགས། དེ་འབད་ཞིནམ་ལས་ད་ལྟོ་ང་བཅས་ཀྱི་3G་ཏེ་རྒེད་འོག་ལས་ཕར་འབད་བ་ཅིན་3G་དང་4G། དེ་ལས་སྨན་ཁང་འདི་ཚུ་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་ནི། དེ་ལས་ནཱ་སློབ་གྲྭ་ལྟེ་བ་བཟུམ་ཅིག་ལུ་ཏེ་ད་ལྟོ་ཧེ་མ་ལས་ཡོད་མི་སི་ཀུལ་སློབ་གྲྭ་འདི་ཚུ་འདི་ང་བཅས་ཀྱིས་སྒོ་མ་བསྡམ་པར་སྒོ་བསྡམས་ཏེ་ཡོད་མི་འདི་ཚུ་ལོག་སྟེ་ཕྱེ་སྟེ་ཨ་ནི་སྦེ་འབད་ནི་གི་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ངང་ལམ་ཁྲོམ་རིན་ཆེན་ཐང་གི་ཁྲོམ་འདི་ཡང་ང་བཅས་ཀྱིས་འཕྲོ་མཐུད་དེ་ར་ཏེ་ངང་ལམ་ཁྲོམ་འདི་ལེགས་ཤོམ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་ངང་ལམ་བཟུམ་ཅིག་ལུ་འབད་བ་ཅིན་ད་ང་བཅས་ཀྱི་ནཱ་ཊར་ཀར་ཟེར་ཏེ་འགྲོ་འགྲུལ་པ་འདི་ཚུ་ལུ་ག་རི་བཞག་ས་མེད་ལགས། ང་བཅས་ཀྱིས་འདི་པར་ཀིང་དང་དེ་ལས་ག་རི་བཞག་ས་གི་ཨ་ནི་འདི་ང་བཅས་མ་བཏུབ་བཏུབ་སྦེ་ངང་ལམ་ལུ་འདི་བཟོ་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ནཱ་ལས་ཕར་ཏེ་ང་བཅས་ཀྱི་ད་ཅི་ཡོད་བཟུམ་སྦེ་ཏེ་སྨན་ཁང་ལུ་འབད་བ་ཅིན་འདི་ད་ལྟོ་ནཱ་ག་ཅི་བཟུམ་ཅིག་ཡོད་བཟོ་སྟེ་ཡོད་ག་ནཱ་སྨན་ཁང་BHU Grade 1 འདི་ཚུ་ནཱ་གིས་མཁྱེན་ལགས། དེ་འབདཝ་ད་རྒེད་འོག་ལས་ཕར་འབད་བ་ཅིན་ང་བཅས་ཀྱི་ག་ཅི་སྨོ་ཟེར་བ་ཅིན་ང་བཅས་ཁ་ཐུག་ལས་ཏེ་ཡུ་ཊི་ལི་ཊི་བེན་རེ་འདི་ཨེམ་བུ་ལེནསི་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་བསྡུ་ནི་གི་དོན་ལུ་ང་བཅས་ཀྱིས་དུས་ཚོད་ཁ་ལུ་མཇུག་བསྡུ་མ་ཚུགས་པ་ཅིན་སྐར་ཆ་ལྔ་དྲུག་ཅིག་ཕུལ་ནི་གི་ད་ཐོབ་ཁུངས་ཅིག་དབང་ཚད་ཟེར་ཞུ་མི་ཤེས་པས། ད་འགན་ཁུར་ཅིག་ང་ལུ་ཡོད་ལགས། ཨ་ནི་འབད་ནི་འདི་གིས་ད་སྐར་ཆ་ལྔ་དྲུག་ལས་ལྷག་སྟེ་སྦེ་ང་གིས་ཕུལ་མི་ཞུ་ནི་ལགས། ད་གསལ་བཤད་གནང་ནི་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན་ལགས། ལགས་སོ། ལགས་སོ། ང་བཅས་རའི་འབྲུག་མི་ཡོངས་དང་ཏེ་ང་བཅས་རའི་ཕྱི་རྒྱལ་ཁབ་ལས་ཕར་ཡུལ་སྡེ་ཡོད་མི་ཏེ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ལྷག་པར་དུ་ད་རེས་ང་བཅས་ནཱ་ངང་ལམ་ལྟེ་བ་གི་ཏེ་སློབ་གྲྭ་སྤྱི་མཐུན་ཁང་ནང་ལུ་བྱོན་གནང་མི་ང་བཅས་རའི་ནཱ་མི་སེར་ཆ་ཁྱབ་དང་ཆེ་འབྲིང་ཆུང་གསུམ་ག་ར་གི་ཧོངས་ལས་སྐུ་གཟུགས་བཟང་པོ་དང་གཅིག་ཁར་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་བཅས་རའི་བྷུ་ཊཱན་ཀུན་མཉམ་པར་ཊི་གི་ཏེ་དམིགས་ཡུལ་དང་ལྟ་བ་ཡིག་ཚང་སྒོ་ལས་ཏེ་ཕྲང་ཕྲང་འགྱོ་བ་ཅིན་ང་བཅས་རའི་ཚོགས་པ་གི་ལྟ་བ་འདི་དང་པ་ར་ཏེ་ང་བཅས་རའི་བློ་ངན་ལས་སླབ་ཟེར་དེ་ལས་ རང་ལས་སླབ་ཟེར། ཏེ་ལོག་ང་ལས་སླབ་ཟེར་མི་འདི་ང་བཅས་རའི་སྲིད་བྱུས་དང་གནས་སྐབས་འཆར་གཞི་ག་ཅི་བཟུམ་མ་བརྩམས་ཏེ་འབད་དེ་འབད་ས་ཅི་རུང་ཏེ་འཕྲལ་དང་ཕུགས་མ་འོངས་པ་ང་བཅས་རའི་ཏེ་བསྐལ་པ་མ་སྟོང་གི་བར་དུ་དེ་སྦེ་དམིགས་གཏད་བཟོ་ནི་ཨིན་ཟེར་ཞུ་དོ་ལགས། ཏེ་རང་ལས་སླབ་ཟེར་མི་འདི་རང་གི་དོན་དག་འདི་རྒྱབ་ཁར་བཅུག་སྟེ་ཡར་ཞིནམ་ལས་དེ་ནང་ལུ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གཟིགས་ཏེ་འབད་ནི་གི་འདི་ལྟ་བ་ཨིན་ཟེར་ཞུ་དོ། དེ་ལས་གཞི་རྩ་འདི་ཏེ་ངན་ལྷད་ཟེར་ཏེ་ནཱ་བུ་འདི་ཚུ་གིས་མ་མཁྱེནམ་ག་ནི་ཡང་མེད་ཟེར་ཞུ་དོ་ལགས། ངན་ལྷད་ཟེར་མི་འདི་ང་བཅས་རའི་བྷུ་ཊཱན་ཀིང་ཌམ་པར་ཊི་གི་གཙོ་འཛིན་ལས་འགོ་བཙུགས་ཏེ་གིས་ང་བཅས་རའི་གདམ་ངོ་46ག་ར་གིས་ཏེ་ལུས་ངག་ཡིད་གསུམ་གྱི་སྒོ་ལས་སྦེ་ཏེ་མ་དང་ཕུ་ལས་ར་ངན་ལྷད་ལུ་འབྲེལ་བ་མེདཔ་སྦེ་ཏེ་གཞན་གྱིས་འབད་ས་མཐོང་སྟེ་འབད་རུང་དེ་ནང་ལུ་ང་བཅས་ཀྱིས་གདོང་ལེན་མཛད་དེ་གིས་ཏེ་དེ་སྦེ་འབད་ནི་གི་ཏེ་གཞི་རྩ་ཅིག་ཨིན་ཟེར་ཞུ་དོ་ལགས། ད་གསུམ་པ་འབདཝ་ད་ལུ་ང་བཅས་རའི་ཏེ་ཚོགས་པ་འདི་རང་དབང་ཅན་ཅིག་བཞག་དགོཔ་འདི་ག་ནི་བ་གལ་ཆེ་ཟེར་ཞུ་དོ། ཏེ་རང་དབང་ཅན་ཟེར་བཞག་དགོ་མི་འདི་གཙོ་བོ་ར་ང་བཅས་རའི་ད་མང་གཙོ་གི་རིང་ལུགས་ཞིབ་འཇམ་འདི་སྒྲིང་སྒྲིང་བཙུགས་དགོ་པ་ཅིན་འདི་ལུ་ཡང་རག་ལས་ནི་མས་ལགས། ང་བཅས་ཀྱི་ཏེ་བཙག་འཐུ་གི་རིམ་པ་འདི་ནང་ལུ་ཡང་གནམ་མེད་ས་མེད་ཏེ་རང་མོས་རྣམ་དག་གི་སྒོ་ལས་འགྱོ་ནི་གི་ཏེ་ཐབས་ལུ་འདི་ནང་ལུ་གནམ་མེད་ས་མེད་རྩ་ཆེ་ཏོག་ཏོ་སྦེ་ར་འགྱོཝ་མས། ཨ་ནི་འབདཝ་ལས་བརྟེན་ང་བཅས་ཀྱི་ཚོགས་པ་གི་ཏེ་གཞི་རྩ་ཅིག་འདི་ཏེ་རང་དབང་ཅན་སྦེ་བཞག་དོ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་འདི་ནང་ལུ་ང་བཅས་ཀྱི་ཚོགས་པ་གི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་རའི་རང་མགོ་རང་འདྲོངས་ལགས། ང་བཅས་རའི་འབྲུག་གི་མངའ་བདག་རྒྱལ་པོ་གི་ཐུགས་ཀྱི་དགོངས་དོན་འབད་རུང་ཏེ་ང་བཅས་རའི་རང་མགོ་རང་འདྲོངས་འདི་སྒྲུབ་ནི་གི་དམིགས་གཏད་ཨིན་མས། ཨ་ནི་འབདཝ་ལས་བརྟེན་ང་བཅས་རའི་བྷུ་ཊཱན་ཀིང་ཌམ་པར་ཊི་གི་ཧོངས་ལས་འབད་རུང་འདི་ནང་ལུ་དམིགས་གཏད་འདི་ག་དེ་དྲག་དྲག་དེ་སྦེ་སྒྲུབ་ནི་གི་ཨིན་ཟེར་ཞུ་དོ་ལགས། འདི་དང་འདྲཝ་སྦེ་འདི་ནང་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་ག་ཅི་བཟུམ་ར་ལག་ལེན་འཐབ་སྟེ་འབད་རུང་ལོ་ངོ་ལྔ་པ་དང་འཆར་གཞི་12པའི་གི་ལོ་ངོ་ལྔ་པ་འཆར་གཞི་12པའི་གི་ལས་རིམ་དང་ལས་སྣ་འདི་ཚུ་ག་ཅི་བཟུམ་ར་ཏེ་འདི་ནང་ལུ་ལག་ལེན་འཐབ་འབདཝ་ད་ལུ་ང་བཅས་ཀྱི་སེམས་ཁར་འདི་ག་ཅི་བཞག་དགོཔ་སྨོ་ཟེར་བ་ཅིན་ང་བཅས་རའི་གཞི་རྩ་དང་ལྟ་བ་འདི་ནང་ལུ་དམིགས་ཡུལ་རྒྱལ་ཡོངས་རང་མགོ་རང་འདྲོངས་ཟེར་རྒྱལ་ཁབ་ཀྱི་རང་མགོ་རང་འདྲོངས་ཏེ་རང་གི་འགན་ཁུར་དང་རང་གི་ཏེ་ཚ་གྱང་ཟེར་འདི་ནང་ལུ་གཞི་བཞག་སྟེ་གིས་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་འདི་ནང་ལུ་མ་འགལ་བ་སྦེ་ཞིནམ་ད་འདི་གིས་སྒྲུབ་ནི་གི་འདོད་པ་ཡོད་ཟེར་ཞུ་དོ་ལགས། ཏེ་ང་བཅས་རའི་ཏེ་རང་མགོ་རང་འདྲོངས་སྒྲུབ་ནི་གི་གཙོ་བོ་འདི་ཏེ་ག་ཅི་ཏེ་ང་བཅས་ཀྱི་གཙོ་རིམ་དང་པ་ཐབས་ལམ་འདི་ག་ཅི་ཏེ་མཐོང་ཡི་སྨོ་ཟེར་བ་ཅིན་ང་བཅས་ཀྱི་ཏེ་གྲོང་གསེབ་ནང་ལས་ཕར་ཡོད་མི་མི་སེར་ཆ་ཁྱབ་ཨིན་མས། འདི་ནང་ལུ་དམིགས་ཏེ་གིས་ང་བཅས་ཀྱི་ད་ང་བཅས་རའི་ད་རྒྱལ་ཡོངས་ག་ཅི་ལོ་ལགས་ནི་རང་མགོ་རང་འདྲོངས་སྒྲུབ་ནི་ལུ་ཏེ་གཙོ་བོ་ང་བཅས་རའི་གྲོང་གསེབ་མི་སེར་ཚུ་ལས་ཕར་ཡོད་མི་འདི་ཚུ་ལུ་ང་བཅས་ཀྱིས་དེ་སྦེ་དམིགས་པ་བསྐྱེད་དེ་ཡོད་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ད་ང་བཅས་ཀྱི་མི་སེར་འདི་ཚུ་ལུ་ཐབས་ལམ་ག་དེ་སྦེ་སྒྲིག་ནི་ཨིན་ན་དཀའ་སྡུག་ག་དེམ་ཅིག་ཕོག་སྟེ་ཡོདཔ་ཨིན་ན་འདིའི་སྐོར་ལས་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཤེས་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ཁོངས་ལས་ཏེ་གྲོང་གསེབ་ལུ་དེ་སྦེ་འབད་ནི་གི་ཡོད་ཟེར་ཞུ་དོ། ལགས། ད་མཇུག་བསྡུ་ནི་གི་གོ་སྐབས་འདི་མི་སེར་དམངས་གཙོ་པའི་ངོ་ཚབ་ཨིན་ལགས། གསལ་བཤད་འགོ་དང་པ་མཇུག་བསྡུ་ནི་གོ་སྐབས་འདི་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་ནཱ་དྲག་ཤོས་དྲུང་པ་གིས་དབུ་གཙོས་ཏེ་གིས་སྦེ་ནཱ་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་དང་ད་རུང་འདི་དང་གཅིག་ཁར་ང་བཅས་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ང་ར་འདི་ཧེ་མ་འཆར་གཞི་འགོ་དཔོན་ལས་འགོ་བཙུགས་ཏེ་གིས་སྦེ་ཏེ་རྫོང་ཁག་གཉིས་ཀྱི་རྫོང་བདག་སྦེ་དེ་ལས་ལས་ཁུངས་གསུམ་གྱི་མདོ་ཆེན་དང་ཡོངས་ཁྱབ་མདོ་ཆེན་སྦེ་ལོ་ངོ་34ལྷག་ཙམ་ཅིག་གཞུང་ཕྱག་ཞུ་ཞུ་ཡི་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ང་མི་སེར་དམངས་གཙོ་ཚོགས་པ་གི་འདེམས་ངོ་ངང་ལམ་འདེམས་ཁོངས་ཀྱི་འདེམས་ངོ་སྦེ་ཐོན་ཏེ་ཡོད་ཟེར་ཞུ་ནི། ཏེ་ཧེ་མ་དབྱིན་ལོ་2013ལུ་ང་བཅས་འབྲུག་མི་ཡོངས་ཀྱིས་ག་ར་གིས་བློ་གཏད་དེ་གིས་སྦེ་ཧིང་གཏད་དེ་གིས་སྦེ་ང་བཅས་མི་སེར་དམངས་གཙོ་ཚོགས་པ་འདི་ཏེ་གཞུང་སྐྱོང་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ལས་ཕར་ཨིན་རུང་ག་དེམ་ཅིག་སྦེ་ད་རེས་ཀྱི་བཙག་འཐུ་གྲུབ་པ་ཅིན་ང་བཅས་ཀྱིས་ཧེ་མ་དྲག་སྦེ་ཏེ་ང་བཅས་ཀྱིས་ཏེ་སྒྲིང་སྒྲིང་སྦེ་ར་ལེགས་ཤོམ་སྦེ་ར་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཕྱག་ཞུ་ནི་གི་ཁས་བླངས་གསལ་བསྒྲགས་ཡོད་ཡོད་ཟེར་ཞུ་ནི། ཏེ་ཁས་བླངས་གསལ་བསྒྲགས་ཟེར་སླབ་ད་ལུ་ཏེ་ཁས་བླངས་གསལ་བསྒྲགས་ནང་ཏེ་ལེ་ཤ་ར་ཡོད། ད་ལྟོ་ཞུ་ནི་གི་གོ་སྐབས་མིན་འདུག། ཏེ་གཙོ་བོ་ར་ང་བཅས་ཀྱི་མི་སེར་ཨིན་མས་ལགས། མི་སེར་གྱི་ལུ་དགོ་མི་དང་པ་དུ་དགོཔ་ག་ཅི་ཡོདཔ་ཟེར་བ་ཅིན་སློབ་གྲྭ་ཨིན་མས་ལགས། དེ་འབད་ནི་འདི་གིས་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གིས་ཏེ་ང་བཅས་རྒེད་འོག་གཉིས་ཀྱི་ནང་ལུ་ཏེ་ང་བཅས་སློབ་གྲྭ་ལྟེ་བ་རེ་རེ་བཞིན་དུ་ནཱ་ངང་ལམ་གྱི་སློབ་གྲྭ་ལྟེ་བ་ཅོག་ར་འཐདཔ་སྦེ་བཟོ་ནི་གི་ཏེ་ཁས་བླངས་གསལ་བསྒྲགས་ཡོད་ཡོད་ཟེར་ཞུ་ནི་སྦེ། ངེས་པར་དུ་ང་བཅས་ཏེ་ཨ་ནཱ་ཏེ་སྨན་ཁང་ཆུང་བ་ཏེ་ཨ་ནཱ་སྨན་ཁང་ཆུང་བ་ནང་ལུ་ད་ལྟོ་རྒེད་འོག་ནང་ལས་ཕར་ཏེ་ནཱ་ད་ལྟོ་ཨ་ནཱ་ཏེ་སྨན་པ་ཏེ་ཨིང་སྐད་ནང་འབད་བ་ཅིན་ཌོག་ཊར་ཟེར་སླབ་མས་ལགས། ཏེ་ཨ་ནཱ་ཌོག་ཊར་མེད་པས་ལགས། ཨ་ནཱ་ཏེ་ང་བཅས་ཀྱིས་རེ་རེ་སྨན་ཁང་ཆུང་བ་ག་ར་ལུ་ང་བཅས་སྨན་པ་དང་ད་རུང་སྨན་པ་གཞན་མི་ལས་རོགསཔ་ཚུ་ག་ར་ཁ་བྱང་འདི་ཡར་སེང་འབད་དེ་གིས་སྦེ་འདི་དང་གཅིག་ཁར་ང་བཅས་ཀྱི་སྣུམ་འཁོར་ཨ་ནཱ་ཨམ་བུ་ལེནསི་འདི་ཨ་ནཱ་ཡར་ཕྱིན་ནི་ཨིན་ཟེར་ཞུ་ནི་སྦེ། འདི་དང་གཅིག་ཁར་ག་དེམ་ཅིག་སྦེ་ནདཔ་གནམ་མེད་ས་མེད་ཚུགས་དྲགས་ད་ལྟོ་ར་ཤི་ནི་བཟུམ་ཡོད་པ་ཅིན་ང་བཅས་ཀྱིས་ཕར་ཐིམ་ཕུག་ལུ་ཧེ་ལི་ཀོབ་ཊར་འབོ་སྟེ་གིས་སྦེ་ད་ཨ་ནཱ་ཧེ་ལི་ཀོབ་ཊར་ཆ་ནི་གི་དོན་དག་ལས་རྒེད་འོག་རེ་རེ་བཞིན་དུ་ལུ་ཧེ་ལི་ཀོབ་ཊར་གྱི་ཆ་ཚང་ཆ་ནི་གི་ཏེ་ཧེ་ལི་ཀོབ་ཊར་གྱི་ཨ་ནཱ་ཐང་ཅིག་བཟོ་ནི་གི་ཁས་བླངས་གསལ་བསྒྲགས་ནང་ཡོད་ཡོད་ཟེར་ཞུ་ནི། ཏེ་གཅིག་ང་བཅས་ཀྱི་ནཱ་མི་སེར་ཚུ་ལུ་དགོ་མི་འདི་འཁོར་ལམ་ཨིན་མས། ད་ནཱ་འཁོར་ལམ་ད་ལྟོ་མེད་ས་ལས་ཕར་འདི་ང་བཅས་འཁོར་ལམ་ཐེམ་ཐེ་ཀ་ལུ་བཟོ་གསརཔ་བཟོ་སྟེ་གིས་སྦེ་ཏེ་ཡོད་མི་ཚུ་འདི་ང་བཅས་ཀྱིས་ག་ར་ ཏེ་ལེགས་ཤོམ་སྦེ་ད་རེས་ལ་ལུ་འདི་རྩི་ནག་བཏང་ལ་ལུ་འདི་ང་བཅས་ཀྱི་ནཱ་ལས་ཕར་ཆེ་ཀོ་ལོང་འགྱོ་དོ་བཟུམ་སྦེ་ཨ་ནི་གི་འཁོར་ལམ་ཅོག་ར་འཐདཔ་སྦེ་ང་བཅས་ཀྱིས་ཏེ་ང་བཅས་ཀྱིས་འཇེམ་ལུ་སྟེ་གི་སྦེ་ཏེ་ཕར་ཆུ་གི་གཡོ་བ་བསལ་ཏེ་གི་སྦེ་ལེགས་ཤོམ་བཟོ་ནི་གི་ཁས་བླངས་གསལ་བསྒྲགས་ཡོད་ཡོད་ཟེར་ཞུ་ནི། འདི་ཏེ་གཅིག་ཁར་ང་བཅས་ཀྱི་གཙོ་བོ་ར་གཅིག་ང་བཅས་ཀྱི་ནཱ་གཞུང་གཡོགཔ་ཚུ་མས། གཞུང་གཡོགཔ་ཚུ་ལུ་ཡང་ང་བཅས་ཀྱིས་ཏེ་ལོ་ལྔ་གི་རིང་ལུ་ཡང་ཅིན་ཚར་གཉིས་ཡང་ཅིན་ཚར་གསུམ་དེ་ཅིག་ང་བཅས་ཀྱིས་ཏེ་ཁོང་གི་ཐོབ་ལམ་ཚུ་ག་ར་ཡར་དྲག་འབད་དེ་གི་སྦེ་ཏེ་ཏེ་ཨིན་ཟེར་ཞུ་རུང་ང་བཅས་ཀྱིས་ཕར་འགྲོ་འགྲོ་འབད་བའི་གི་ཨ་ནཱ་ཡང་ང་བཅས་ཀྱིས་ཏེ་ཡར་དྲག་འབད་ནི་གི་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་ར་ངོ་ཚབ་བཞི་ཆ་རའི་ཁ་ཐུག་ལས་ང་བཅས་དུས་ཚོད་ཕུལ་ཏེ་ཡོད་མི་འདི་ཐུགས་ལུ་བསྣམས་ཏེ་སྦེ་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་འགོ་བཙུགས་ཀྱི་དོན་ལུ་སྐར་མ་གསུམ་གསུམ་གྱི་གསལ་བཤད་ཕུལ་ནི་ཨིན་ཟེར་ད་ཅི་ལས་ཞུ་མི་འདི་ཕུལ་ཚར་ཡི་ཞུ་ནི་ལགས། ད་ནངས་པ་ང་བཅས་ཀྱིས་ད་འགོ་བཙུགས་ཀྱི་གསལ་བཤད་འདི་ལུ་གཞི་བཞག་སྟེ་གི་འབད་ཞིནམ་ལས་སྐར་མ་རེ་རེ་གི་ཏེ་དྲི་བ་བཀོད་བཅུག་ནི། འདི་ལུ་ལན་འདི་སྐར་མ་གཉིས་ཡོད་ལགས། ཏེ་དེ་འབདཝ་ད་ལུ་དང་པ་ར་ད་འགོ་བཙུགས་ཀྱི་གསལ་བཤད་དང་པ་འདི་ཏེ་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་གནང་སྟེ་ཡོད། དེ་འབདཝ་ལས་བརྟེན་ཏེ་སྦེ་དྲི་བ་དང་པ་འདི་དང་པ་ར་འབྲུག་ཕུན་ཚོགས་ངོ་ཚབ་ཀྱི་སྐར་མ་གཅིག་གི་དྲི་བ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ངེའི་དྲི་བ་ཟེར་ཞུ་རུང་ད་ནཱ་འབྲུག་མཉམ་རུབ་ཚོགས་པ་ལུ་ད་ཁས་བླངས་གསལ་བསྒྲགས་ནང་ལས་ཕར་ང་བཅས་ཚོགས་པ་བཞི་གིས་ཁས་བླངས་གསལ་བསྒྲགས་བཏབ་ད་ཏེ་ཨ་ནི་གདོང་དཔེ་སྦེ་ག་རི་ལམ་བཟོ་ནི་གི་ཨིན་མས་པ་ལགས། ད་ཊ་ནེ་ལིང་པྲོ་ཇེཀཊ་ཟེར་ཏེ་ཨ་ནི་བཟུམ་ཅིག་བཀོད་དེ་འདུག། དེ་བཞིན་ང་བཅས་ཚོགས་པ་གསུམ་ལུ་མིན་འདུག། ཏེ་མ་འདྲཝ་སྦེ་ནཱ་འབྲུག་མཉམ་རུབ་ཚོགས་པ་ལུ་འདུག་ཟེར་ཞུ་ནི་ལགས། དེ་ག་ཅི་བཟུམ་ཅིག་ཊ་ནེ་ལིང་པྲོ་ཇེཀཊ་བཟོ་ནི་ན་ཏེ་ག་ཏེ་ར་བཟོ་ནི་ན་དེ་ལས་མ་དངུལ་འབད་བ་ཅིན་ག་དེ་བཟུམ་ཅིག་འགྱོ་ནི་མས་ག། ཏེ་དེ་བཟུམ་སྦེ་ར་ང་བཅས་ངང་ལམ་བཟུམ་ཅིག་ལུ་དེ་བཟུམ་གྱི་ཊ་ནེ་ལིང་པྲོ་ཇེཀཊ་བཟོ་ནི་གི་ཏེ་འདེམས་ཁོངས་ནང་ལས་ཕར་ཏེ་འཆར་གཞི་ཡོད་ག་མེད་ག། ཏེ་མི་སེར་འདི་ཚུ་ལུ་ཨ་ཙི་ནཱ་གིས་ད་ལྟོ་གསུང་གནང་པ་ཅིན་ཟེར། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་ལམ་གདོང་དཔེ་འདི་བཟོ་ནི་གི་འཆར་གཞི་འདི་ཏེ་ང་བཅས་ཐིམ་ཕུག་དང་སྤ་རོ་གི་བར་ན་ཨིན་ཟེར་ཞུ་ནི། ད་འདི་འབད་དགོ་པའི་གི་དོན་དག་འདི་ཏེ་ནཱ་བུ་གིས་མ་མཁྱེནམ་ཅིག་མི་འོང་། ཏེ་ང་བཅས་ཐིམ་ཕུག་དང་སྤ་རོ་གི་བར་ན་ཏེ་དུས་ཚོད་ཐུང་ཀུ་ཅིག་དང་ཏེ་སྐར་མ་འབད་བ་ཅིན་སྐར་མ་10་དང་15་གི་ནང་འཁོད་ནང་ལྷོད་ཚུགས་པའི་གི་གདོང་ཁ་གུ་ཤར་ནི་མས། ཏེ་འདི་འབད་བ་ཅིན་ཏེ་ང་བཅས་ཀྱི་ཐིམ་ཕུག་དང་མི་འདི་ཚུ་ཁྱིམ་མ་ཐོབ་པའི་གི་དཀའ་ངལ་སྤ་རོ་ནང་ལས་སྦེ་སྡོད་དེ་དྲོ་པ་ཕར་ལས་འོང་འབདཝ་ད་ཁྱིམ་གྱི་དཀའ་ངལ་འདི་ཡང་ཏེ་སྦོམ་ཤོས་ཅིག་ང་བཅས་ཐིམ་ཕུག་ནང་སྡོད་མི་ཚུ་གི་ཨིན་མས། འདི་ཡང་ང་བཅས་མི་སེར་ཉམ་ཆུང་ཚུ་གི་དོན་ལུ་ཏེ་ཐིམ་ཕུག་ནང་ཁྱིམ་གྱི་ཁང་གླ་གནམ་མེད་ས་མེད་སྦོམ་སུ་འབད་མི་འདི་ཏེ་སྤ་རོ་ནང་ལས་འགྱོ་སྟེ་སྡོད་ནི་གི་གོ་སྐབས་ཏེ་ང་བཅས་ར་ཉམ་ཆུང་འདི་ཚུ་ཡར་ཐོན་ནི་གི་ཐབས་ཤེས་གནས་སྐབས་ཅིག་ཏེ་གདོང་དཔེ་འདི་བཟོ་ནི་གི་ལམ་གྱི་ཅིག་ཨིན་མས་ཟེར་ཞུ་ནི་ལགས། ད་འདི་ང་བཅས་ངང་ལམ་ནང་འདི་འབད་ས་ཡང་མིན་འདུག། ཏེ་འབད་དགོཔ་ཡང་མིན་འདུག། ཏེ་འདི་ང་བཅས་ཐིམ་ཕུག་དང་སྤ་རོ་གི་བར་ན་ཨིན། ཏེ་ནཱ་གི་གོང་ཚད་འབད་བ་ཅིན་ཏེ་ག་དེམ་ཅིག་ཨིན་མས་ག་ཟེར་གསུངས་མས། ཏེ་འདི་སྔོན་མ་ལས་ར་ཞིབ་འཚོལ་འབད་ནུག་ལགས། ད་གཞུང་གཉིས་ཀྱིས་ཞིབ་འཚོལ་ཡང་འབད་ནུག། ཏེ་འདི་འབད་ནི་སྦེ་ཁོང་གིས་སྔོན་མ་ཁས་ལེན་ཡང་འབད་ནུག། ཏེ་འདི་འབད་མ་ཚུགས་པས། ཏེ་ང་བཅས་མཉམ་རུབ་ཚོགས་པ་གི་ངོས་ལས་སྦེ་འབད་ནི་ཨིན། འདི་གི་ཁ་གསལ་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་དེབ་ནང་ཡོད་ཡོད་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་སྦེ་བཀོད་ནི་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལུ། ལགས་སོ་ལགས། ད་ངེ་གི་དྲི་བ་འདི་ཐད་ཀར་དུ་ནཱ་མཉམ་རུབ་ཚོགས་པ་གི་དམིགས་ཡུལ་ལུ་དང་ལྟ་བ་ལུ་ཡིད་ས་འདི་ཨིན་ཟེར་ཞུ་དོ་ལགས། ང་བཅས་རའི་ནཱ་སྡེ་པའི་གི་གཡུས་ཀྱི་ཁ་ཐུག་ལས་ཏེ་ང་བཅས་རའི་གྲོང་གསེབ་ཀྱི་ཁ་ལས་ཕར་ལྷོད་མི་མི་སེར་ཆ་ཁྱབ་ལུ་ཏེ་རང་གི་ད་ཚོང་འབྲེལ་དང་གོ་སྐབས་དང་ལྡན་ལྟེ་བ་ཟེར་ཏེ་ཅིག་འབདཝ་ད་ལུ་ང་བཅས་རའི་ཏེ་གྲོང་གསེབ་ཏེ་ཚོང་ལས་གོང་འཕེལ་ལས་འཛིན་ཚད་ཨིན་མས་ལགས། ཨ་ནི་གི་སྐབས་ལུ་ད་ང་བཅས་རའི་ནཱ་ནང་ལམ་འདེམས་ཁོངས་ཀྱི་རྒེད་འོག་གསུམ་གྱི་མི་སེར་འདི་ཚུ་ལུ་ཏེ་ནཱ་ལུ་ད་ཁ་ཙ་ཁ་ཉིནམ་གྱི་ང་གིས་གོ་དོ་བཟུམ་ཅིག་འབད་བ་ཅིན་ད་གཙོ་འཛིན་གྱིས་གསུང་དོ་བཟུམ་འབད་བ་ཅིན་ཡུལ་ཚིགས་3700་དེ་ཅིག་དེ་སྦེ་ད་ཡུལ་ཚིགས་འདི་ཚུ་ཐོབ་ཐོབ་པའི་གི་ལོ་རྒྱུས་ཨིན་པས། ཨ་ནི་འབདཝ་ད་ལུ་ང་བཅས་རའི་ནང་ལམ་འདེམས་ཁོངས་ནང་ལུ་ཏེ་ང་བཅས་རའི་ས་མཚམས་ནང་སྡོད་མི་ཚོང་འབྲེལ་གྱི་གོ་སྐབས་འདི་གནམ་མེད་ས་མེད་བྱིན་དགོ་པས་ལགས། ཨ་ནི་འབདཝ་ལས་བརྟེན་ཏེ་ནཱ་གི་ཏེ་ཡུལ་ཚིགས་3700་ཚུད་མི་ནང་ལས་ང་བཅས་རའི་ནཱ་རྒེད་འོག་གི་མི་སེར་ཆ་ཁྱབ་ལུ་ཏེ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཡོདཔ་ཨིན་ན། འདི་ནང་ལུ་ཏེ་ཁེ་ཕན་འདི་ཚུ་མ་བྱུང་པ་ཅིན་ནཱ་གི་ཁོངས་ལས་ཏེ་འཆར་གཞི་དང་ལས་རིམ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། ནཱ་གིས་བསམ་འཆར་འདི་གསུང་གནང་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ང་བཅས་ར་ངང་ལམ་འདི་ད་ས་གོ་འབད་རུང་ཚོང་འབྲེལ་ལྟེ་བ་ཅིག་ཏེ་བཟོ་བཏུབ་པའི་གི་ཏེ་ས་གོ་ཅིག་མས། ཏེ་གནས་སྟངས་ཀྱི་རྫོང་ཁག་ལེ་ཤ་ཅིག་ར་ཡོདཔ་ལས་ཏེ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་མཉམ་རུབ་ཁ་ཐུག་ལས་འབད་རུང་ཏེ་ཚོང་འབྲེལ་ལྟེ་བ་ངང་ལམ་བཟོ་ཐབས་ཀྱི་དོན་ལུ་ཏེ་ད་ཅི་གོང་ལས་ཡང་ཞུ་ཡི། ཏེ་ཚོང་ནང་འབྲེལ་འབད་ནི་གི་གོ་སྐབས་ཅིག་ཡང་ད་ངང་ལམ་ལས་ཕུལ། ཚོང་ཕྱི་ཁར་ཕྱི་འབྲེལ་འབད་ནི་གི་གོ་སྐབས་ཡང་ངང་ལམ་ལས་བཟོ་ཐབས་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གོ་ཧ་ཊི་ནང་ལས་ ཏེ་ནང་འདྲེན་འབད་མི་གི་ཅ་ལ་འདི་ཚུ་ཡང་ག་ར་ངང་ལམ་ལས་བརྒྱུད་དེ་ཏེ་རྫོང་ཁག་གཞན་ཁ་ལས་ཕར་ཡང་བཏང་ནི་གི་གོ་སྐབས་སྦོམ་ཅིག་འདུག་ཟེར་ཞུ་ནི། ད་དེ་འབདཝ་ལས་བརྟེན་ཏེ་ང་བཅས་ར་མཉམ་རུབ་ཚོགས་པ་གིས་ཁས་བླངས་ཏེ་ཏེ་ནཱ་ཚོང་འབྲེལ་གྱི་ཁ་ཐུག་ལས་ཡང་མ་བཏུབ་བཏུབ་སྦེ་ལེ་ཤ་ཡོད། ཏེ་ང་བཅས་སོ་ནམ་གོང་འཕེལ་གྱི་ལས་རིམ་འདི་ར་ད་ཅི་ཡང་ཞུ་ཡི། ད་མི་སེར་ལུ་ལོ་གཅིག་གི་སྔོན་མ་ད་ཁོང་ར་གི་སོ་ནམ་གྱི་ལཱ་གི་གོང་ཚད་ཏེ་ཐོན་ཁུངས་ཀྱི་གོང་ཚད་འདི་ང་བཅས་ལོ་གཅིག་གི་སྔོན་མ་མི་སེར་འདི་ཚུ་ལུ་གཞུང་ཏེ་མི་སེར་འདི་ཚུ་གིས་ལཱ་འབད་དེ་ཐོན་ཁུངས་ཐོན་མི་སོ་ནམ་གྱི་ཐོན་ཁུངས་ཐོན་མི་ག་ར་གཞུང་གིས་ཉོ་སྟེ་ཏེ་བཀྲམ་སྤེལ་འབད་ནི་ཨིན། འདི་གིས་ཚོང་འབྲེལ་གྱི་གོ་སྐབས་སྦོམ་ཅིག་ཏེ་ནཱ་ལུ་བཟོ་ཚུགས་ནི་ཨིན་མས། ཏེ་མི་སེར་ལུ་གོ་སྐབས་སྦོམ་ཏེ་མི་སེར་ཉམ་ཆུང་འདི་ཚུ་ལཱ་འབད་དེ་བཙོང་མ་ཚུགས་པའི་གི་ཏེ་ཐོན་ཁུངས་བཟོ་མ་ཚུགས་པའི་གི་གོ་སྐབས་ཡང་ང་བཅས་ཀྱིས་སྦོམ་སྦེ་ར་ཕུལ་དོ། འདི་གིས་ཡང་ཚོང་འབྲེལ་གྱི་ལཱ་ལེ་ཤ་སྦོམ་ཐོན་འོང་། དེ་བཟུམ་སྦེ་ཏེ་གཡོག་མ་ཐོབ་པའི་གི་ཆོས་ཡོན་ཏན་བལྟ་སྟེ་སྡོད་མི་ཨ་ལུ་འདི་ཚུ་གིས་ཡང་ཏེ་འདི་ནང་བཅའ་མར་གཏོགས་ཏེ་སོ་ནམ་གྱི་ལས་རིམ་ལེ་ཤ་ཅིག་ར་ཡོད། ང་བཅས་ཀྱི་ཁ་ཐུག་ལས་ཁོང་ར་སོ་ནམ་གྱི་ལཱ་འབད་ནི་གི་སྤྲོ་བ་ཡོད་པ་ཅིན་ང་བཅས་ར་གིས་རྒྱབ་སྐྱོར་སྦེ་ཏེ་འབུམ་ལྔ་དེ་ཅིག་ཏེ་ཕུལ་ནི་ཡོད། ཏེ་ཁོང་གི་བཟོ་སྐྲུན་གྱི་ལཱ་ཏེ་སོ་ནམ་གྱི་ལས་བརྟེན་ཏེ་འབད་ནི་གི་ང་བཅས་ར་གོ་སྐབས་ཏེ་འདི་བཟུམ་ཁས་བླངས་ལེ་ཤ་ཅིག་ཡོད། འདི་གིས་ད་རུང་ཉམ་ཆུང་འདི་ཚུ་ཆོས་བལྟ་མ་ཚུགས་མི་ཏེ་མར་ལུས་སྡོད་མི་འདི་ཚུ་ལུ་རྒྱབ་སྐྱོར་འབད་དེ་ཏེ་གོ་སྐབས་བཟོ་ནི་གི་ཏེ་ང་བཅས་ར་ཁས་བླངས་ལེ་ཤ་ཡོད་ཟེར་ཞུ་ནི། ད་འདི་གིས་ཏེ་ང་བཅས་ངང་ལམ་ལུ་ཏེ་ང་བཅས་ར་ཚོང་གི་གོ་སྐབས་འདི་གནམ་མེད་ས་མེད་སྦོམ་བཟོ་ནི་གི་བཟོ་ཐབས་ཏེ་ཚོང་ལས་ལྟེ་བ་བཟོ་ནི་གི་ཐབས་ཤེས་གནས་སྐབས་ཨིན་ཟེར་ཞུ་ནི་ལགས། ལགས། ད་དེ་ནང་ལུ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་མཇུག་འདི་མིས་སྨརཊ་ཚོགས་པའི་ངོ་ཚབ་ཀྱིས་བསྐྱོན་ནི་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ནཱ་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ཅིག་ཁོང་གིས་འདི་ཡོདཔ་དང་མེདཔ་གི་བར་ན་ལུ་ཁྱད་པར་མེདཔ་སྦེ་བཟོ་ནི་ཨིན་ཟེར་མས། འདི་ཡང་ལོ་ལྔ་གི་རིང་ལུ་བཟོ་ནི་ཨིན་ཟེར་མས་ལགས། ཏེ་མ་པ་ང་བཅས་མི་སེར་དམངས་གཙོ་ཚོགས་པ་གིས་ཡང་ཏེ་དམིགས་ཡུལ་འདི་གཙོ་བོ་ར་ཨ་ནི་ཨིན་ལགས། ཏེ་ང་བཅས་ཀྱིས་ཡོད་མི་འདི་ཡར་བཀལ་མེད་མི་འདི་མར་ཏེ་མར་ཕབ་བཏང་ནི་གི་རྩ་དོན་ལས་མེན་ཟེར་ཞུ་ནི་མས། དེ་འབདཝ་ད་ལུ་ཏེ་ང་བཅས་ཀྱི་སྡེ་པའི་གཞུང་གིས་ཨ་ནེ་སྦེ་ར་རྩ་འགེངས་ཡི། དེ་འབདཝ་ད་གནམ་མེད་ས་མེད་ལཱ་ཁག་ཅིག་མས་ལགས། དེ་འབད་ནི་གི་ནཱ་ལོ་ངོ་ལྔ་གི་རིང་ལུ་ཏེ་འབྲུག་མཉམ་རུབ་ཚོགས་པ་གིས་ཡོདཔ་དང་མེད་མི་གི་བར་ན་ལུ་ཁྱད་པར་ག་དེ་སྦེ་ཏེ་མེདཔ་སྦེ་བཟོ་ནི་ན་ཏེ་ཨ་ནཱ་ཏེ་བསམ་འཆར་ཅིག་གསུང་གནང་ཟེར་ཞུ་ནི་མས། ལགས་སོ་ལགས། ང་བཅས་ཀྱི་ལྟ་བ་དང་གཞི་རྩ་འདི་ཡོདཔ་དང་མེད་པའི་བར་ན་ཁྱད་པར་ཡོངས་སུ་བཟོ་ནི་ཨིན་ཟེར་ཞུ་ནི་ལགས། ད་ཡོངས་སུ་བཟོ་ནི་ཟེརཝ་ད་མེདཔ་སྦེ་བཟོ་ནི་རྩ་དང་པོ་ལས་མེན། ཏེ་ཡོངས་སུ་ག་དེ་སྦེ་བཟོ་ནི་ཟེར་བ་ཅིན་མི་སེར་ཉམ་ཆུང་འདི་ཚུ་ཡར་འཐུ་སྟེ་བཟོ་ནི་ཨིན་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་རའི་ཁས་བླངས་ལེ་ཤ་ག་ར་ཏེ་མི་སེར་ཉམ་ཆུང་ཚུ་གི་དོན་ལུ་ཨིན། ཏེ་ང་ད་དམངས་གཙོ་ཚོགས་པ་གཞུང་གིས་ཏེ་ཁོང་ར་གིས་ཞིབ་འཚོལ་ཅིག་ཡང་འབད་དེ་དངུལ་ཕོངས་ཀྱི་དཀའ་ངལ་ཡོད་མི་ཏེ་མི་འབད་བ་ཅིན་བརྒྱ་ཆ་ལས་བདུན་བཟོ་ད་ཡི་ཟེར་གསུངས་མས། ད་འདི་བརྒྱ་ཆ་ལས་བདུན་བཟོ་མི་འདི་ག་དང་ག་ཨིན་ན་ཏེ་འདི་ཐོ་བཀོད་དེ་འདུག། ཏེ་ང་བཅས་མཉམ་རུབ་ཚོགས་པ་གིས་འབད་བ་ཅིན་ད་བརྒྱ་ཆ་ལས་བདུན་ཡོད་མི་འདི་ག་དང་ག་ཨིན་ན་ཤེས་ཞིནམ་ལས་ཏེ་འདི་ལུ་ཆ་རོགས་འབད། གཡོག་གི་གོ་སྐབས་མེད་མི་གུང་པ་རེ་རེ་ལུ་ད་བརྒྱ་ཆ་བདུན་ནང་ནང་འཁོད་ནང་ཚུད་མི་ལུ་གཡོག་གི་གོ་སྐབས་བྱིན། ཏེ་ཆོས་ཡོན་ཏན་བལྟ་མི་གུང་པ་ནང་མེད་པ་ཅིན་འདི་ལུ་སོ་ནམ་གོང་འཕེལ་གྱི་ཆ་རོགས་འབད་དེ་ཏེ་ད་ཅི་ཞུ་དོ་བཟུམ་སྦེ་སོ་ནམ་གྱི་ལཱ་འབད་བཅུག། ཏེ་ཁོང་ལུ་སྐྱིན་འགྲུལ་ཡང་སོ་ནམ་གྱི་དོན་ལུ་བྱིན། ཏེ་ལོག་སྟེ་མ་དངུལ་ཡང་ཏི་རུ་གུ་བཏབ་མ་དགོ་པར་ཁོང་ར་གི་སོ་ནམ་གྱི་ཐོན་ཁུངས་ཀྱིས་བཏབ་ཚུགསཔ་སྦེ་བཟོ་ད་པ་ཅིན་ཏེ་ང་བཅས་ཀྱི་ལོ་ལྔ་གི་ནང་འཁོད་ནང་དངུལ་ཕོགས་ཀྱི་དཀའ་ངལ་ཡོད་མི་བརྒྱ་ཆ་བདུན་ཡོད་མི་འདི་ཏེ་རྩ་དང་པོ་ལས་མེདཔ་སྦེ་ཏེ་བཟོ་ནི་གི་ཏེ་ཁས་བླངས་ཏེ་ཡོད། ཏེ་འདི་འབད་འབད་ཚུགསཔ་ཏེ་འབད་དགོཔ་ཡང་ཨིན་ཟེར་ཞུ་ནི། ད་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ཨིན་མས། ཏེ་འདི་བཟོ་ཐབས་ལུ་ཏེ་ང་བཅས་ར་མི་སེར་ཉམ་ཆུང་འདི་ཚུ་ཡར་མ་འཐུ་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་མ་པ་ལས་ར་ཕུལ་མི་ཚུགས་པས། འདི་གི་དོན་ལུ་ཏེ་ཉམ་ཆུང་འདི་ཚུ་ཡར་འཐུ་སྟེ་མེད་མི་འདི་ཚུ་ལུ་རྒྱབ་སྐྱོར་གནང་སྟེ་གཞུང་ག་འོང་སྟེ་འབད་རུང་ང་བཅས་ཀྱི་དམིགས་གཏད་ངོ་མ་འདི་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིནམ་ལས་བརྟེན་ཏེ་ཏེ་ག་ར་གིས་ཉམ་ཆུང་འདི་ཚུ་ཆ་རོགས་འབད་དེ་ཡར་འབག་དགོཔ་འདི་གལ་ཆེ། ཏེ་ང་བཅས་ར་མཉམ་རུབ་ཚོགས་པ་གི་འདི་ལྟ་བ་དང་གཞི་རྩ་ཡང་ཏེ་ཡོདཔ་དང་མེད་པའི་བར་ན་ཁྱད་པར་ཡོངས་སུ་བཟོ་ནི་གི་དམིགས་ཡུལ་ངོ་མ་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མི་སེར་རེ་རེ་ལུ་ཉམ་ཆུང་སྦེ་བཞུགས་མི་རེ་རེ་ལུ་ལྷོདཔ་སྦེ་ཏེ་ཁོང་ཡང་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་བཟོ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་དྲི་བ་གསུམ་གཞན་མི་སྲིད་ཚོགས་གསུམ་གྱི་ཁ་ཐུག་ལས་བཀོད་ཞིནམ་ལས་དེ་གི་ལན་གསུང་ནིའི་གོ་སྐབས་འདི་ཕུལ་ཚར་ཡི། ད་ལན་གསུང་ནི་གི་གོ་སྐབས་འདི་ཏེ་འབྲུག་ཕུན་ཚོགས་པའི་ངོ་ཚབ་ཨིན། དྲི་བ་དང་པ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ད་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་འདྲ་མཉམ་དང་དྲང་བདེན་ཨིན་ཟེར་གསུངས་མས། ཏེ་ནཱ་ལུ་གོ་སྐབས་འདི་ཏེ་ལོ་10གནང་ནུག། ཏེ་འདྲ་མཉམ་དང་དྲང་བདེན་ཏེ་སྔོན་མ་གཞུང་སྐྱོང་འབད་བའི་སྐབས་ལུ་ཏེ་ནཱ་གིས་ཕྱག་ལཱ་ག་ཅི་ར་མཛད་ག། ཏེ་ད་ལྟོ་ལྡོག་ཕྱོགས་འབད་བའི་སྐབས་ལུ་ཡང་འདྲ་མཉམ་དང་དྲང་བདེན་གྱི་ཕྱག་ལཱ་ག་དེ་སྦེ་མཛད་ག། ལྡོག་ཕྱོགས་དང་གཞུང་ཕྱོགས་འབད་བའི་སྐབས་ལུ་དྲག་ཡངས་དང་དྲང་བདེན་གྱི་ཆ་ལས་གཟིགསཔ་ད་ཏེ་ཁྱད་པར་ག་དེ་སྦེ་འདུག་ག། ཏེ་དཀའ་ངལ་ག་དེ་སྦེ་འདུག་ག། འདི་མདོར་བསྡུས་སྦེ་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་མ་པ་ལོ་ལྔ་དང་ལོ་10གྱི་ད་ལྟོ་ཚུན་ཚོད་ང་གིས་ག་དེ་སྦེ་ཕྱག་ཞུ་ཡི་ག། འབྲུག་ཕུན་སུམ་ཚོགས་པ་གིས་ག་དེ་སྦེ་ཕྱག་ཞུ་ཡི་ག། འདི་གི་གྲུབ་འབྲས་འདི་ཚུ་ཞུ་དགོཔ་སྦེ་ཨིན་མས་པ། ཏེ་ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཐོབ་ཅི་ཟེར་ཞུ་ནི་ལགས། ད་ང་བཅས་ལོ་ལྔ་གཞུང་སྐྱོང་སྦེ་ཕྱག་ཞུ་བའི་སྐབས་ལུ་ད་ང་བཅས་ལྟ་བ་འདི་འདྲ་མཉམ་གྱི་ཐོག་ལས་སྦེ་ཡར་རྒྱས་བཏང་ནི་འདི་ཨིན་ཟེར་ཞུ་ནི་ལགས། ད་མི་སེར་འདི་ཚུ་ག་ར་གིས་མཁྱེན་ཟེར་ཞུ་ནི་ལགས། ངང་ལམ་འདེམས་ཁོངས་བཟུམ་ཅིག་སྦེ་ཞུ་བ་ཅིན་ད་ག་ཅི་བཟུམ་ཅིག་ལྟ་བ་ག་ཅི་བཟུམ་ཅིག་གུ་འདི་ང་བཅས་ཀྱིས་བཞག་སྟེ་གིས་སྦེ་ཕྱག་ཞུ་ཡི་ག་ཟེར་བ་ཅིན་འདྲ་མཉམ་དྲང་བདེན་ཟེར། ད་འདྲ་མཉམ་དྲང་བདེན་ཟེར་བ་ཅིན་འདི་ང་བཅས་ཀྱི་འདེམས་ཁོངས་ནང་ལས་ཕར་ཉུང་མཐའ་ཅན་གྱི་ལས་རིམ་ཟེར། ཉུང་མཐའ་ཅན་གྱི་ལས་རིམ་ཟེར་མི་འདི་ཏེ་དང་པ་ར་ག་རི་ལམ། གཉིས་པ་ལུ་གློག་མེ། གསུམ་པ་འབདཝ་ད་འདི་མོ་བཱའིལ་གྱི་ཞབས་ཏོག། ཏེ་བཞི་པ་འབདཝ་ད་འཐུང་ཆུ། དེ་ལས་ལྔ་པ་འབདཝ་ད་ང་བཅས་ཀྱི་གསོ་བ། ཏེ་དྲུག་པ་འབདཝ་ད་འདི་ཤེས་རིག། དེ་ལས་བརྒྱད་པ་འབད་བ་ཅིན་ང་བཅས་ཀྱི་ད་སོ་ནམ་དང་སྒོ་ནོར་གྱི་ཞབས་ཏོག་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གཞུང་སྐྱོང་བའི་སྐབས་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། ནཱ་མི་སེར་འདི་ཚུ་གིས་ག་ར་གིས་མཁྱེན་གསལ། ག་རི་ལམ་ག་ཏེ་མ་ལྷོད་པར་ཡོད་ལགས། གློག་མེ་ག་ཏེ་མ་ལྷོད་པར་ཡོད་ལགས། མོ་བཱའིལ་གྱི་ཞབས་ཏོག་མཐུན་རྐྱེན་ག་ཏེ་མ་ལྷོད་པར་ཡོད། དེ་བཟུམ་སྦེ་གཞན་མཐུན་རྐྱེན་འདི་ཚུ་ང་བཅས་ངང་ལམ་ལུ་ག་ཅི་བཟུམ་ཅིག་ད་ངང་ལམ་བཟུམ་ཅིག་ཧེ་མ་ལོ་ལྔ་དང་དྲུག་གི་ཧེ་མ་འབད་བ་ཅིན་ག་ཅི་བཟུམ་ཅིག་སྡོད་ཅི་ག། ད་རེས་ནངས་པ་འབད་བ་ཅིན་ག་ཅི་བཟུམ་ཅིག་ཡོད་ག། ནཱ་འདི་ཚུ་མཁྱེན་གསལ། ཏེ་ལྡོག་ཕྱོགས་སྦེ་ཞུ་བའི་སྐབས་ལུ་ང་བཅས་ཀྱིས་ག་དེ་སྦེ་འབད་ཡི་ཟེར་བ་ཅིན་ད་གཞུང་ལུ་བཀའ་རྐྱབ་ནི་ཡོད་མི་འདི་ཚུ་བཀའ་རྐྱབ། ཆ་རོགས་འབད་དགོཔ་ཡོད་མི་འདི་ཚུ་ཆ་རོགས་འབད། དེ་ལས་དྲན་གསོ་འབད་དགོཔ་ཡོད་མི་འདི་ཚུ་དྲན་གསོ་འབད་ཞིནམ་ལས་ཏེ་དཔེ་སྦེ་ཞུ་བ་ཅིན་BBIN ཟེར་མི་གི་ཨེག་རི་མེནཊ་འདི་གན་གཞི་འདི་ང་བཅས་ཁ་ཐུག་ལས་འདི་ཡང་ཆ་མེད་བཏང་ཡི་ཟེར་ཞུ་ནི། འདི་བཟུམ་སྦེ་ང་བཅས་ཀྱི་སློབ་གྲྭ་ལྟེ་བ་འདི་ཡང་འདི་ང་བཅས་ཀྱིས་ཨ་ནི་སྦེ་འབད་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ད་རེས་ཕུན་སུམ་ཚོགས་པའི་གི་ངོ་ཚབ་ལུ་ང་རའི་འོག་ལས་དྲི་བ་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་ཡིབ་ཅིག་ཏེ་སྤྱི་ཚོགས་ནང་ལུ་ལོ་ངོ་10དེ་ཅིག་དེ་ནང་ལུ་ཕྱག་ཞུ་འབདཝ་ད་ལུ་ང་གིས་ཏེ་གསུང་གྲོས་ཏེ་ལེ་ཤ་ཏེ་ཁག་ཆེ་བའི་གསུང་གྲོས་ནང་ལས་ང་གིས་ག་ཅི་མཇལ་དགོ་ཟེར་བ་ཅིན་ད་ལྟོ་ནཱ་BBIN ཟེར་མི་འདི་ལགས་བྷུ་ཊཱན་བང་ལ་དེཤ་ཨིན་ཌི་ཡ་ནེ་པཱལ་ད་ནི་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ག་རི་ལམ་འདི་ཚུ་ཏེ་ཐོགས་ཆགས་མེད་པར་དེ་ནང་འགྲོ་འགྲུལ་འཐབ་ནི་གི་སྐོར་ལས་དེ་ནང་ལུ་གསུང་གྲོས་བྱུང་ས་མཇལ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དེ་ནང་ལུ་བར་ཁམས་ཅིག་ལས་ད་འདི་ཏེ་བཀག་ཆ་འབད་དེ་སྦེ་ཡར་སོ་མཇལ་ཡི། ཨ་ནི་འབདཝ་ད་ལུ་ང་གིས་ཧོང་ལས་འབད་རུང་དེ་ནང་ལུ་ཏེ་སྟབས་བདེཝ་འདི་མ་བདེཝ་འདི་བདེཝ་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་ཏེ་ནཱ་གི་ནཱ་ང་བཅས་རའི་མི་སེར་ཡོངས་ཀྱིས་མཁྱེན་ནི་གི་ཕྱིར་དུ་ནཱ་གི་བསམ་འཆར་ཅིག་དང་དེ་གི་དཀའ་ངལ་འདི་ཚུ་ག་དེ་སྦེ་ལྷོད་དེ་ཡོདཔ་ཨིན་ན་དེ་ནཱ་གི་ད་ཕན་པ་དང་གནོད་པ་འདི་ཚུ་ཏེ་ང་བཅས་རའི་སྤྱིར་བཏང་ང་བཅས་རའི་ནཱ་ཊར་ཀར་དང་དེ་ལས་ཊེག་སི་ཌའི་ཝར་འདི་ཚུ་ལུ་ཁེ་ཕན་ག་དེ་སྦེ་ར་ཡོདཔ་ཨིན་ན་དེ་གི་སྐོར་ལས་ཏེ་གསུང་གནང་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ལགས་སོ། ད་མ་པ་ད་ལྟོ་ཆིངས་ཡིག་BBIN ཟེར་བང་ལ་དེཤ་བྷུ་ཊཱན་ཨིན་ཌི་ཡ་ནེ་པཱལ་རྒྱལ་ཁབ་བཞི་གི་ནང་འཁོད་ལུ་ད་2017 16 དང་17ལུ་ད་གཞུང་གི་ཁ་ཐུག་ལས་བརྡ་བརྒྱུད་བློན་པོ་བཞི་གིས་སྦེ་ག་དེ་སྦེ་ཟེར་བ་ཅིན་འདི་BBIN ཆིངས་ཡིག་འདི་བཟོ་ནི་གི་དོན་ལས་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། དེ་འབདཝ་ད་ཚོགས་ཁང་ནང་ལུ་ཏེ་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་ཏེ་འདི་ལུ་གནང་བ་འདི་སྤྱི་ཚོགས་ཀྱི་ཁ་ཐུག་ལས་ར་གནང་དགོ་ཟེར་ཞུ་ནི་ལགས། དེ་སྒང་ང་བཅས་ཀྱིས་ག་དེ་སྦེ་འབད་ཟེར་བ་ཅིན་ད་ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་འབད་རུང་དེ་ལས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་རུང་ཏེ་ང་བཅས་མི་སེར་འདི་ཚུ་དང་བསྟུན་གྲོས་འབད་ཊར་ཀར་འདི་ཚུ་དང་བསྟུན་གྲོས་འབད་ཏེ་གླ་འཁོར་བཏང་མི་འདི་ཚུ་དང་འབད་དེ་ལས་ག་རི་གི་སྦྱིན་བདག་འདི་ཚུ་དང་མི་སེར་ཏེ་གཞུང་གཡོགཔ་འདི་ཚུ་ལུ་བསྟུན་གྲོས་འབད་ཡི་ཟེར་ཞུ་ནི་ལགས། བསྟུན་གྲོས་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་ད་ལྟོ་ཏེ་རྒྱལ་ཁབ་བཞི་གི་ཨ་ནི་ནང་ལས་ཕར་ཏེ་ག་རི་འདི་ཚུ་ཏེ་བཀག་ཆ་མེད་པར་སྦེ་ཏེ་རྒྱ་གར་གཞུང་གི་ག་རི་ཡོད་རིགས་ཡོད་ཚད་ང་བཅས་འབྲུག་རྒྱལ་ཁབ་ནང་ལུ་འཛུལ་བཅུག་པ་ཅིན་ཏེ་ག་ཅི་བཟུམ་ཅིག་འབྱུང་ན་ཏེ་མི་སེར་འདི་ཚུ་གིས་མཁྱེན་ཟེར་ཞུ་ནི་ལགས། དང་པ་ར་ང་བཅས་རྒྱལ་ཁབ་འབྲུག་རྒྱལ་ཁབ་ཀྱི་འཁོར་ལམ་འབད་བ་ཅིན་ཆུང་ཀུ་ཅིག་ཨིན། ཏེ་རོགས་གཞན་རྒྱལ་ཁབ་ཀྱི་ག་རི་འབད་བ་ཅིན་ཏེ་མ་གི་འཁོར་ལོ་ར་ཏེ་12 13རེ་འབད་མི་ཁལ་རེ་འབད་མི་གི་ཨ་ནི་བཟུམ་སྦེ་ཊ་ཡར་སྦོམ་ཡོད་མི་ནང་ལས་ཕར་འོང་ནི་ཨིན་མས། ཏེ་འདི་ང་བཅས་ཁ་ཐུག་ལས་ག་དེ་འབད་ཟེར་བ་ཅིན་མི་སེར་གྱིས་འདི་མི་བཏུབ། ཏེ་ཨ་ནི་བཟུམ་ཅིག་འབད་བ་ཅིན་རྒྱལ་ཁབ་ལུ་སྟབས་མ་བདེཝ་ལེ་ཤ་ཐོན་འོང་ཟེར། ཏེ་མི་སེར་ཁ་ཐུག་ལས་དེ་བཟུམ་འོང་ཞིནམ་ལས་ཏེ་ང་བཅས་ཀྱི་ཚོགས་ཁང་ནང་ལུ་བཀག་རྐྱབ་ཅི་ཟེར་ཞུ་ནི་ལགས། ཏེ་ཨ་ནི་འབད་ཞིནམ་ལས་ད་ལྟོ་གནས་སྐབས་ཅིག་གི་དོན་ལས་སྦེ་ཏེ་ང་བཅས་ཁ་ཐུག་ལས་འདི་BBIN འདི་ཆ་འཇོག་མ་མཛད་པར་ ཏེ་འདི་ཕར་འཕེན་འབད་དེ་ཕར་འགྱངས་འབད་དེ་འདི་དེ་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ། ད་འབྲུག་ཕུན་ཚོགས་པའི་གི་ངོ་ཚབ་ལུ་དྲི་བ་འདི་མི་སེར་དམངས་གཙོ་གི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ལྟོ་ང་བཅས་འབྲུག་ཕུན་སུམ་ཚོགས་པ་གི་འདེམས་ངོ་གིས་གསུངས་ཏེ་ལོ་ངོ་10ཐམ་གྱི་རིང་ལུ་ད་ང་བཅས་ངང་ལམ་འདེམས་ཁོངས་ཀྱི་འཐུས་མི་སྦེ་ཕྱག་ཞུ་ཡི་ཟེར། ཏེ་ཧེ་མ་ར་ཏེ་ད་གཞུང་སྐྱོང་སྦེ་ཏེ་ཐེངས་གཉིས་པ་འདི་ཏེ་ལྡོག་ཕྱོགས་སྦེ་ཕྱག་ཞུ་ཡི་ཟེར་ཨིན་མས། ད་ཧེ་མ་གཞུང་སྐྱོང་སྦེ་ཏེ་ཏེ་མ་ལྡོག་ཕྱོགས་སྦེ་ཏེ་མི་སེར་གྱི་ཕྱག་ཞུཝ་ད་ལུ་ཏེ་གཞུང་སྐྱོང་དང་ལྡོག་ཕྱོགས་སྦེ་ཕྱག་ཞུཝ་ད་ལུ་ཨ་ནི་གཉིས་ཀྱི་ཁྱད་པར་ཕར་ཕྱག་ཞུཝ་ད་ལུ་ཁྱད་པར་ག་དེ་བཟུམ་སྦེ་ཚོར་ཡི་ག་ཏེ་ནཱ་གིས་ཨ་ཙི་གསུང་གནང་བ་ཅིན་ཟེར། ལགས་སོ། བཀའ་དྲིན་ཆེ་ལགས། དེ་འདི་དྲི་བ་ལེགས་ཤོམ་ཨིན་མས། ཏེ་ངེའི་ཁ་ཐུག་ལས་ད་གཞུང་སྐྱོང་གི་འདེམས་ངོ་སྦེ་འཐུས་མི་སྦེ་ཕྱག་ཞུ་ཡི། དེ་ལས་ལྡོག་ཕྱོགས་ཀྱི་འཐུས་མི་སྦེ་ཕྱག་ཞུ་ཡི་ཟེར་ཞུ་ནི། ཏེ་འདི་གི་ཁྱད་པར་ཏེ་མ་འདྲཝ་ག་དེ་སྦེ་ཡོད་ག་ཏེ་དུམ་གྲ་ཅིག་ནང་ལས་ཞུ་དགོཔ་སྦེ་ཨིན་མས། ཏེ་ངེའི་ཁ་ཐུག་ལས་འབད་བ་ཅིན་འདི་ད་ལྡོག་ཕྱོགས་དང་གཞུང་སྐྱོང་གི་ཏེ་འདེམས་ངོ་འདི་ར་ལེགས་ཤོམ་འཐུས་མི་འདི་ར་སྒྲིང་སྒྲིང་ཡོད་པ་ཅིན་འདི་ལྡོག་ཕྱོགས་ཀྱི་འཐུས་མི་ཨིན་རུང་ཨིན་གཞུང་སྐྱོང་གི་འཐུས་མི་ཨིན་རུང་རང་གི་འདེམས་ཁོངས་ལུ་ཕྱག་ཞུ་ནི་གི་འདི་ཁྱད་པར་མིན་འདུག་ཟེར་ཞུ་ནི་ལགས། གཙོ་མ་གཙོ་ར་འདི་འདེམས་ངོ་འཐུས་མི་འདི་འདི་རུ་ཛ་ཛཝ་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཡོད་པ་ཅིན་འདི་འབད་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་འདི་ཁྱད་པར་ཅིག་གནམ་མེད་ས་མེད་མ་མཐོང་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ལོ་5གི་ནང་འཁོད་ཧེ་མ་གཞུང་སྐྱོང་སྦེ་སྡོདཔ་ད་ཡང་ང་གིས་ནཱ་ཡར་རྒྱས་གོང་འཕེལ་འདི་ང་བཅས་ནཱ་འདེམས་ཁོངས་ལུ་མ་བཏུབ་བཏུབ་སྦེ་ང་གིས་བཀལ་ཡི་ལགས། ད་ལྟོ་ལྡོག་ཕྱོགས་སྦེ་འདེམས་ངོ་འཐུས་མི་སྦེ་ཕྱག་ཞུཝ་ད་ཡང་མ་བཏུབ་བཏུབ་སྦེ་ཅོག་ར་གཅིག་སྦེ་ཞུ་ཡི་ཟེར་ཞུ་ནི། ཨིན་རུང་མ་འདྲཝ་ཆུང་ཀུ་ཅིག་ཡོད་མི་འདི་ག་དེ་སྨོ་ཟེར་བ་ཅིན་ལྡོག་ཕྱོགས་ནང་འཐུས་མི་སྦེ་ཕྱག་ཞུ་བ་ཅིན་འདི་ཨ་ཙི་ཨ་ནི་འགན་ཁུར་ཐེབས་སྦེ་འདུག་ཟེར། ག་ཅི་སྨོ་ཟེར་བ་ཅིན་ད་རང་གི་གཞུང་འདི་མེན་པས། ཏེ་གཞུང་སོ་སོ་ཨིན་མས། ཏེ་མ་དངུལ་ཏི་རུ་གུ་ལྷོདཔ་ད་ད་རང་གི་ཏི་རུ་འབག་ཤོག་ཟེར་ཏེ་གཞུང་སོ་སོ་འདི་ལུ་ང་བཅས་ཀྱིས་ཨེབ་ཚུགས་པས་ཟེར་ཞུ་ནི་ཨིན་ལགས། དེ་ལས་ཨ་ནི་འབད་ནི་འདི་གིས་ཏི་རུ་ཐེབས་ལེན་ཚུགས་པས་ཟེར་ཞུ་ནི་ལགས། རང་ལྡོག་ཕྱོགས་སྦེ་འབད་བ་ཅིན་རང་གི་གཞུང་སྐྱོང་འདི་རང་གི་ཚོགས་པ་འདི་ཨིན་པ་ཅིན་འདི་ཏེ་ཡར་ཏི་རུ་མེད་ཟེར། དེ་ལས་གཙོ་འཛིན་གྱིས་ཡར་མར་འབད་དེ་ཁྱོད་ཀྱིས་ཨ་ནི་མ་འབད་ཟེར་ཏེ་དེ་སྦེ་ཨ་ནི་བཟུམ་ཅིག་བསྟུན་གྲོས་འབད་ཞིནམ་ལས་ཨ་ནེམ་ཅིག་སྦེ་བཞག་མས། དེ་འབདཝ་ད་ཨ་ནི་ལྡོག་ཕྱོགས་སྦེ་འབད་བ་ཅིན་འདི་གཞུང་ལུ་ང་བཅས་ཀྱིས་ཏི་རུ་འདི་མ་བཏུབ་བཏུབ་སྦེ་འབོར་ཆེ་ཏོག་ཏོ་སྦེ་ར་ཏེ་ང་བཅས་ཀྱི་འདེམས་ཁོངས་ལུ་འབག་ཚུགས་པས། ཨ་ནི་བཟུམ་སྦེ་ཏེ་ནཱ་ཚུ་གིས་མཁྱེན། ང་བཅས་ང་ལྡོག་ཕྱོགས་སྦེ་ཏེ་འཐུས་མི་སྦེ་ཕྱག་ཞུཝ་ད་ནཱ་ངང་ལམ་འདེམས་ཁོངས་ལུ་ག་ཅི་བཟུམ་ཅིག་འབད་ཡི་ག་ནཱ་མི་སེར་འདི་ཚུ་གིས་མཁྱེན་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ། ད་འབྲུག་ཕུན་ཚོགས་པའི་ངོ་ཚབ་ལུ་དྲི་བ་གསུམ་བཀོད་དེ་ཡོད་པས། དེ་གི་ལན་གསུང་ནིའི་གོ་སྐབས་ཕུལ་ཚར་ཡི། ད་ལན་གསུང་ནི་གི་གོ་སྐབས་འདི་ད་འབྲུག་ཀུན་མཉམ་ཚོགས་པའི་གི་ད་ངོ་ཚབ་ཨིན། དྲི་བ་དང་པ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ད་2018ལུ་ཏེ་ང་བཅས་ཚོགས་པ་གསརཔ་འདི་འབྲུག་ཀུན་མཉམ་ཚོགས་པ་དང་འབྲུག་མཉམ་རུབ་ཚོགས་པ་ཨིན་མས། ཏེ་དེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱིས་འབད་བ་ཅིན་དམངས་གཙོའི་རིང་ལུགས་སྒྲིང་སྒྲིང་བཞག་ནི་གི་དོན་ལུ་ཏེ་ཚོགས་པ་ལེ་ཤ་དགོ། ཏེ་གཞུང་སྐྱོང་ནི་གི་གོ་སྐབས་འདི་ཡང་སོ་ཡི་སོ་ཡི་ཕུལ་དགོ་ཟེར་མི་སེར་ལུ་ཞུ་ཞུ་ས་ར་ཡོད་པས། ད་དེ་གི་སྐོར་ལས་བྷུ་ཊཱན་ཀུན་མཉམ་པར་ཊི་གི་ངོ་ཚབ་ཀྱིས་གསུང་གནང་ཟེར་ཞུ་ནི། ལགས་སོ། འདི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་དོ་ལགས། ང་བཅས་རའི་མང་གཙོ་གི་རིང་ལུགས་འདི་འགོ་བཙུགས་ཏེ་གིས་ད་རུང་ལོ་ངོ་བཅུ་ཕྲག་དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ད་ལྟོ་འདི་ང་བཅས་ཏེ་མང་གཙོ་གི་རིང་ལུགས་འདི་ཏེ་གནམ་མེད་ས་མེད་ད་ལྟོ་ཏེ་འགོ་བཙུགས་པའི་སྒང་འབད་ནི་འདི་གིས་འདི་ནང་ལུ་ང་བཅས་ཀྱིས་གནམ་མེད་ས་མེད་ག་ནི་བ་ཏེ་སྒྲིང་སྒྲིང་དང་ཏེ་མི་སེར་འདི་ཚུ་གི་ཡིད་ཆེས་དང་བློ་གཏད་ཡོད་ཚུགས་པའི་གི་དེ་སྦེ་བཟོ་དགོཔ་ཅིག་ཨིན་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ད་ང་བཅས་རའི་མང་གཙོའི་རིང་ལུགས་འདི་སྒྲིང་སྒྲིང་སྦེ་བཟོ་དགོ་པ་ཅིན་འདི་ནང་ལུ་ཏེ་གདམ་ཁ་འདི་ཚུ་མི་སེར་ལུ་གནང་དགོ་པས། ཏེ་ད་མཉམ་རུབ་ཀྱི་ངོ་ཚབ་ཀྱིས་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་དོ་ལགས། ང་བཅས་ཀྱི་དུས་ཅི་གནམ་ལོ་2018འདི་ནང་ལུ་ང་བཅས་ཀྱི་ཏེ་ཚོགས་པ་གཉིས་ཏེ་ད་རུང་ལྷན་རྒྱས་གསརཔ་ཐོན་ནི་གི་འདི་ནང་ལུ་མི་སེར་འདི་ཚུ་ལུ་ཏེ་གདམ་ཁ་གནང་སྟེ་ཡོད་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་ནཱ་མི་སེར་འདི་ཚུ་གིས་ལེགས་ཤོམ་སྦེ་གདམ་ཁ་གནང་ཞིནམ་ལས་འདི་ནང་ལུ་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཆགས་སྡང་ཕྱོགས་རིས་ཏེ་གཡོ་སྒྱུ་གི་འོག་ལུ་མ་ཤོར་བར་འབད་ཞིནམ་ལས་འདི་ནང་ལུ་ང་བཅས་རའི་མང་གཙོ་གི་རིང་ལུགས་འདི་ག་དེ་དྲག་དྲག་ཏེ་འདི་ནང་ལུ་ཏེ་ཡིབ་འཇམ་འདི་སྒྲིང་སྒྲིང་བཟོ་ཞིནམ་ལས་ཏེ་ང་བཅས་རའི་རྒྱལ་ཁབ་ལུ་དཔེ་སྟོན་ཚུགས་པའི་གི་ཏེ་མང་གཙོ་གི་རིང་ལུགས་དང་ཏེ་སྤྱིར་བཏང་ང་བཅས་ལས་འཛམ་བུ་གླིང་གི་རྒྱལ་ཁབ་ལུ་འདི་ནང་ལུ་དཔྱད་སྟོན་ཚུགས་པའི་གི་ཏེ་མང་གཙོ་གི་རིང་ལུགས་ཅིག་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་རའི་མངའ་བདག་རྒྱལ་པོ་གི་ཐུགས་ཀྱི་དགོངས་བཞེད་འབད་དེ་འབད་རུང་འདི་ནང་ལུ་ང་བཅས་མང་གཙོ་གི་རིང་ལུགས་ལུ་བརྟེན་ཏེ་གིས་ཏེ་ང་བཅས་རྒྱལ་ཁབ་འདི་ཏེ་མི་སེར་འདི་ཚུ་དགའ་བ་དང་སྐྱིད་པ་ཏེ་ང་བཅས་རའི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་འདི་ཚུ་ག་དེ་དྲག་དྲག་བཞག་ནི་གི་དམིགས་པ་ཨིན་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་རའི་འབྲུག་མི་མི་སེར་འདི་ཚུ་ག་ར་གིས་ཐུགས་ཁར་བསྣམས་ཞིནམ་ལས་ཏེ་རང་གི་འགན་ཁུར་འདི་འབག་ཞིནམ་ལས་ལེགས་ཤོམ་སྦེ་ཏེ་ཕྱག་ཞུ་ནི་གི་ཏེ་རང་གི་མངའ་བདག་རྒྱལ་པོ་གི་ཐུགས་ཀྱི་དགོངས་དོན་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འདི་ཚུ་སྒྲུབ་ཐབས་ལུ་ཏེ་གཟིགས་གནང་དགོ་ཟེར་ཞུ་ནི་ལགས། ད་ལྟོ་འདི་ཏེ་ང་བཅས་རའི་ཆུ་མ་གི་ བཟང་པོའི་བུ་དང་བླ་མ་གི་ལབ་ཙེ་བུ་ཟེར་ལབ་ཙེ་ཡོད་དོ་བཟུམ་ད་ལྟོ་འདི་ནང་ང་བཅས་རའི་ནཱ་མི་སེར་འདི་ཚུ་གི་ཆ་ལོ་ཨིན་ཟེར་ཞུ་དོ་ལགས། ཨ་ནི་འབདཝ་ལས་ཏེ་ད་ང་བཅས་རའི་ཚོགས་པ་ཨིན། དེ་ནང་ལུ་ཏེ་གདམ་ཁ་གནངམ་ད་ལུ་ནཱ་འདི་ཚུ་གིས་ག་དེ་དྲག་དྲག་ཅིག་དེ་ནང་ལུ་ཏེ་ཐུགས་བསམ་ལེགས་ཤོམ་སྦེ་གནང་ཞིནམ་ལས་ད་ལྟོ་དུས་ཚོད་ཨིན། དེ་འབདཝ་ལས་བརྟེན་ཏེ་རང་གི་མངའ་བདག་རྒྱལ་པོ་གིས་གནང་མི་གི་ཚོགས་རྒྱན་རིན་པོ་ཆེ་འདི་ཏེ་ག་དེ་དྲག་དྲག་ཏེ་རང་གིས་བཅོལ་ཏེ་གིས་དེ་ནང་ལུ་ཏེ་ད་ལྷག་བསམ་རྣམ་དག་གི་སྒོ་ལས་དཀོན་མཆོག་གསུམ་དཔང་ལུ་བཙུགས་ཞིནམ་ལས་དེ་ནང་ལུ་ཏེ་རྐུབ་སྟེགས་ཁར་གནས་པ་གལ་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བསྐྱོན་ནི་ལགས། ལགས་སོ། མ་པ་ང་བཅས་བྷུ་ཊཱན་ཀུན་མཉམ་པར་ཊི་ཟེར་མི་འདི་ཚོགས་པ་གསརཔ་ཅིག་ཨིན་ཟེར་ཞུ་ནི་ལགས། ད་རེས་ཏེ་ཧེ་མ་2013ལུ་ནཱ་གི་བཅའ་མར་གཏོགས་མ་ཚུགས། ཏེ་དུས་ཅི་འབད་བ་ཅིན་བཅའ་མར་གཏོགས་དེས་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ད་ང་བཅས་ཀྱི་ཧེ་མ་ཡོད་མི་མང་གཙོའི་རིང་ལུགས་འདི་ཨ་ཙི་མ་བཏུབ་བཟུམ་ཅིག་སྦེ་ར་ཏེ་ནཱ་གི་གཙོ་འཛིན་གྱིས་ཁ་ཙ་ཁ་ཉིནམ་ང་བཅས་ཀྱི་ཡར་Meet the Press ཟེར་ཏེ་འདི་ཕར་བརྡ་བརྒྱུད་དང་ཕྱདཔ་ད་ག་དེ་སྦེ་གསུངས་དོ་ཟེར་བ་ཅིན་ད་ང་བཅས་རྒྱལ་ཁབ་ལུ་མང་གཙོའི་རིང་ལུགས་འདི་མ་འདྲཝ་ཅིག་ར་བཟོ་ནི་ཨིན་ཟེར། འདི་Redefine the politics in the country ཟེར་ཏེ་ཨ་ནི་བཟུམ་ཅིག་སྦེ་ཡར་གསུངས་གནང་ཡི་ཟེར་ཏེ། ཏེ་མ་འདྲཝ་འདི་ཧེ་མ་ཡོད་མི་འདི་ག་ཅི་བཟུམ་ཅིག་མ་བཏུབ་ཡོད་ན་ཏེ་ནཱ་ལས་ཕར་འབད་བ་ཅིན་ནཱ་ཀུན་མཉམ་པར་ཊི་བཟུམ་ཅིག་ཏེ་གཞུང་སྐྱོང་གི་འགན་ཁུར་སྦེ་ཐོབ་པ་ཅིན་ག་དེ་སྦེ་ཨ་ནི་འདི་redefine འབད་ནི་ན་ཏེ་ཨ་ནི་སྐོར་ལས་ནཱ་མི་སེར་འདི་ཚུ་ལུ་གསུངས་གནང་པ་ཅིན་ཟེར། ལགས་སོ་ལགས་སོ་ལགས། འདི་ཡང་ཏེ་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཨིན་པས་ཟེར་ཞུ་དོ་ལགས། ང་བཅས་རའི་ནཱ་བྷུ་ཊཱན་ཀུན་མཉམ་པར་ཊི་གི་གཙོ་འཛིན་འདི་འབད་དེ་འབད་ས་ཅིག་རུང་ད་རུང་གནམ་ལོ་2018ཀྱི་བཙག་འཐུ་འདི་ནང་ལུ་ཏེ་ང་བཅས་རའི་བྷུ་ཊཱན་ཀུན་མཉམ་པར་ཊི་གི་གཙོ་འཛིན་སྦེ་འདི་ནང་ལུ་གནམ་མེད་ས་མེད་ཚ་གྱང་ལངས་ཏེ་ཡོད་ལགས། ང་བཅས་ཀྱི་ད་མང་གཙོ་གི་རིང་ལུགས་འདི་ད་སྒྲིང་སྒྲིང་བཟོ་དགོ་པས་ཟེར་འདི་ནང་ལུ་མི་སེར་འདི་ཚུ་ཨ་ཙི་ཅིག་གནམ་མེད་ས་མེད་ཡིད་ཆེས་དང་ངལ་རངས་ཏེ་འདྲོག་མི་ཅིག་མིན་འདུག་ཟེར་མནོ་སྟེ་གིས་འདི་ནང་ལུ་ཏེ་སྒྲིང་སྒྲིང་བཟོ་ཞིནམ་ལས་ང་བཅས་རའི་ཏེ་མ་འོངས་པ་ང་བཅས་རའི་རྒྱལ་ཁབ་འདི་ཏེ་གནམ་མེད་ས་མེད་དཔེ་སྟོན་ཚུགས་པའི་གི་ཏེ་མང་གཙོ་གི་རིང་ལུགས་ཅིག་དེ་སྦེ་བཟོ་ནི་ཟེར་དེ་སྦེ་ཐུགས་བསམ་བཞེས་ཏེ་གིས་འདི་ནང་ལུ་ང་བཅས་ཀྱི་གཙོ་འཛིན་སྦེ་ཕྱག་འགན་དེ་སྦེ་བཞེས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ཡང་ཏེ་ང་བཅས་ར་གིས་ད་ག་དེམ་ཅིག་སྦེ་ད་གཞུང་སྐྱོང་ནི་གི་ནང་མི་སེར་ཆ་ཁྱབ་ཀྱི་ཏེ་ཚོགས་རྒྱན་གྱི་ཐོག་ལས་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་གྲབས་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་ཏེ་འཆར་གཞི་དང་ལས་རིམ་རྣམ་པ་འཆར་གཞི་འབད་དེ་འབད་ས་ཅིག་རུང་དེ་ནང་ལུ་ང་བཅས་ཀྱིས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ནཱ་གཙོ་བོ་གཙོ་བོ་ར་ང་བཅས་ཀྱི་དམངས་གཙོའི་རིང་ལུགས་ལུ་ཏེ་ང་བཅས་རའི་མི་སེར་འདི་ཚུ་ཏེ་གཅིག་ཁར་འབྲེལ་བ་འཐབ་ཞིནམ་ལས་དེ་ནང་ལུ་ཏེ་རང་གི་བསམ་འཆར་འདི་ཚུ་བསྡུ་ལེན་འབད་དེ་གིས་ཏེ་གཅིག་གིས་གཅིག་ཏེ་ཡིད་ཆེས་དང་ངལ་རངས་འདྲོངས་དགོཔ་འདི་ཏེ་ང་བཅས་ཀྱི་མང་གཙོའི་རིང་ལུགས་ཀྱི་འདི་སྦེ་ད་མེད་ཐབས་མེདཔ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ག་ར་གིས་ཏེ་དབང་ཚད་ཆེ་བས་ཟེར་རུང་ཏེ་ང་བཅས་ཀྱིས་མི་སེར་ལུ་དབང་ཚད་གནང་ཞིནམ་ལས་དེ་ནང་ལུ་མི་སེར་འདི་ཚུ་གི་བསམ་འཆར་འདི་ཚུ་བསྡུ་ལེན་འབད་འབདཝ་ད་ལུ་ཨ་ནཱ་ལུ་རང་གི་ཏེ་མང་གཙོ་གི་རིང་ལུགས་འདི་བློ་གཏད་ཡིད་ཆེས་བཟོ་ནི་དང་དེ་ནང་ལུ་སྒྲིང་སྒྲིང་བཟོ་ནི་ཏེ་རང་གི་ཏེ་ད་ཚོགས་པ་འདི་གདམ་ཁ་གནང་ཞིནམ་ལས་དེ་ནང་ལུ་གཞུང་སྐྱོང་ལེགས་ལྡན་སྦེ་བསྐོས་ཞིནམ་ད་ལུ་ཏེ་མི་སེར་འདི་ཚུ་གིས་ད་ཡིད་ཆེས་ངལ་རངས་འདྲོངས་ཏེ་གིས་སྦེ་ལགས། ད་ཨིན་མས་སྨ་རེ་ཟེར་ཚོགས་པ་འདི་ཨ་ནེམ་ཅིག་ཨིན་སྨོ་ཟེར་ད་ང་བཅས་ཀྱིས་ད་ཏན་ཏན་ར་ད་དེ་སྦེ་ཐུག་ཡི་ཟེར་དེ་སྦེ་ཏེ་བློ་འགྱོད་མེདཔ་ཅིག་སྦེ་དེ་ནང་ལུ་མ་འོངས་པ་ལུ་ང་བཅས་ཀྱིས་ཏེ་དཔེ་སྟོན་ཚུགས་པའི་གི་ད་དགོངས་ལུགས་ཞུ་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ག་ར་གིས་ཏེ་ནཱ་གིས་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ཀྱི་མང་གཙོའི་རིང་ལུགས་འདི་ད་ལྟོ་ཏེ་ཨ་ཙི་ཙི་ཏེ་སྒྲིང་སྒྲིང་མ་འགྱོ་བཟུམ་སྦེ་ར་ང་གིས་ཡང་དེ་སྦེ་ཚོར་མས་ཚོར་མས་ཟེར་ཞུ་ནི་ཨིན་ལགས། ད་ལགས་སོ། བཀའ་དྲིན་ཆེ། ལགས། ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་དྲི་བ་མཇུག་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་བསྐྱོན་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པ་གི་ལྟ་བ་འདི་ཏེ་མི་གཅིག་ཡང་རྒྱབ་ཁར་བཀོ་མི་བཞག་ཟེར་འདི་གི་མེན་པ་ལགས། ཏེ་གཅིག་ལས་འབད་བ་ཅིན་ཏེ་ནཱ་འབྲུག་ཕུན་ཚོགས་པ་གིས་གསུངས་དོ་བཟུམ་སྦེ་ཏེ་འདྲ་མཉམ་དང་དྲང་བདེན་བདེ་ལེགས་སྦེ་མཛད་ནི་ཟེར་གྱི་ཏེ་ཐུགས་བཞེད་མས་ལགས། དེ་འབདཝ་ད་ལུ་ཏེ་ལོ་5གི་རིང་ལུ་ཏེ་མི་རེ་རེ་བཞིན་དུ་གིས་སྐྱིད་སྡུག་ག་དེ་སྦེ་བལྟ་ཚུགས་ག་ང་ལུ་གནམ་མེད་ས་མེད་དོགས་པ་ཅིག་ཡོད་ཟེར་ཞུ་ནི་ལགས། དེ་འབད་ནི་གི་ནཱ་གིས་ག་དེ་སྦེ་ཏེ་མཛད་ཚུགས་ག་ཏེ་བསམ་འཆར་ཅིག་གསུང་གནང་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ད་ང་བཅས་རའི་འབྲུག་ཀུན་མཉམ་ཚོགས་པ་གི་དམིགས་ཡུལ་འབད་དེ་འབད་ས་ཅིག་རུང་ང་བཅས་རའི་རྒྱལ་ཁབ་ཀྱི་རང་མགོ་རང་འདྲོངས་དང་རང་གི་ས་ཆ་རང་གི་འགན་ཁུར་ཟེར་མི་འདི་ཨིན་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་རའི་ཏེ་རང་མགོ་རང་འདྲོངས་སྒྲུབ་ཐབས་ལུ་ང་བཅས་ཀྱིས་ད་ཅི་ང་གིས་ངོ་སྤྲོད་ཀྱི་ལས་རིམ་ནང་ལུ་ཞུ་དོ་བཟུམ་སྦེ་ཏེ་ག་ཅི་འདི་ཏེ་གཙོ་རིམ་དང་དེ་ནང་ལུ་ཐབས་ལམ་ཅིག་ག་ཅི་ཨིན་ན་ཟེར་བ་ཅིན་ང་བཅས་རའི་གྲོང་གསེབ་ཕར་ལས་ཡོད་མི་མི་སེར་ཆ་ཁྱབ་ལུ་ཨིན་ཟེར་ཞུ་དོ་ལགས། ནཱ་ཁོ་འདི་ཚུ་གིས་མ་མཁྱེན་མི་ང་བཅས་རའི་འབྲུག་པའི་མི་སེར་ཚུ་ག་ར་སོ་ནམ་དང་སྒོ་ནོར་ནགས་ཚལ་ལུ་ཏེ་བརྒྱ་ཆ་ལས་འབད་བ་ཅིན་70དེ་ཚུ་དེ་ནང་ལུ་ང་བཅས་འོང་འབབ་གཙོ་བོ་ཨིན་ནི་དང་དེ་ལུ་བརྟེན་ཏེ་ཡོདཔ་ལས་བརྟེན་ཏེ་ང་བཅས་ཀྱི་ད་དམིགས་ཡུལ་ད་རང་མགོ་རང་འདྲོངས་སྒྲུབ་ཐབས་ཀྱི་དམིགས་ཡུལ་འདི་གཙོ་བོ་རང་ད་གྲོང་གསེབ་ཕར་ལས་ཡོད་མི་མི་སེར་འདི་ཚུ་ལུ་དམིགས་པ་བསྐྱེད་དེ་གིས་ཨིན་ཟེར་ཞུ་དོ། དེ་ཡང་ཏེ་ང་བཅས་ཀྱི་ཐབས་ལམ་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ཟེར་བ་ཅིན་དང་པ་ཏེ་ཁག་ཆེ་ཤོས་འདི་ང་བཅས་ཀྱི་ད་ཞིང་ཆུ་གི་དཀའ་ངལ་འདི་ཨིན་མས་ལགས། ཏེ་འདི་ང་བཅས་ཀྱི་ཚོགས་པའི་ཧོངས་ལས་འདི་ནང་ལུ་ད་མི་སེར་གྲོང་གསེབ་ཕར་ལུ་ཡོད་མི་འདི་ཚུ་གི་ང་བཅས་ཀྱི་ད་གཙོ་རིམ་སྦེ་ད་གཙོ་རིམ་ཡོད་པའི་ནང་ལས་ཡོད་པའི་ད་གཙོ་རིམ་ང་བཅས་ཀྱི་ད་ཨ་ནི་འཐུང་ཆུ་འདི་ཏེ་བརྒྱ་ཆ་ལས་བརྒྱ་ཆ་སྦེ་ར་དེ་སྦེ་ཕུལ་ནི་གི་ཁས་བླངས་དང་ཏེ་གཉིས་པ་འཐུང་ཆུ་འདི་ཨིན་མས། འཐུང་ཆུ་འདི་ང་བཅས་ཀྱི་ཁྱིམ་གུང་པ་རེ་རུང་ཏེ་ང་བཅས་རའི་འབྲུག་རྒྱལ་ཁབ་ནང་རྒེད་འོག་205 ཏེ་སྤྱི་འོག་1044། དེ་ནང་ལུ་ག་ར་གུང་པ་རེ་ལུ་ང་བཅས་ཀྱིས་འཐུང་ཆུ་འདི་བརྒྱ་ཆ་ལས་བརྒྱ་ཆ་སྦེ་ར་བྱིན་ནི་སྦེ་ཨིན་ཟེར་ཞུ་དོ། ཨ་ནི་དང་འདྲཝ་སྦེ་དེ་ནང་ལུ་ང་བཅས་རའི་མི་སེར་ཆ་ཁྱབ་ཏེ་ག་ར་ཏེ་ང་བཅས་རའི་ལོ་ཐོག་ལུ་ཏེ་རི་དྭགས་སེམས་ཅན་གྱི་གནོདཔ་བཀལ་བའི་གི་ཏེ་དེ་སྦེ་དཀའ་སྡུག་དེ་ཚུ་ཕོགཔ་འདི་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ཤེས་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་དེ་ནང་ལུ་ང་བཅས་ཀྱིས་དེང་སང་གི་འགྱུར་བ་དང་བསྟུན་ཏེ་དེ་ནང་ལུ་ཐབས་ལམ་རྣམ་པ་སྣ་ཚོགས་སྟོན་ཞིན་ན་ཏེ་ང་བཅས་ཀྱིས་དེ་སྦེ་ཏེ་ལོ་ཐོག་འདི་ཚུ་དེ་སྦེ་བརྒྱ་ཆ་ལས་བརྒྱ་སྦེ་ཐོབ་ནི་སྦེ་ར་རེ་བ་ཡོད་ཟེར་ལོ། དེ་ལས་ལོ་ཐོག་ཐོབ་ཞིནམ་ལས་ཚུར་དེ་ནང་ལུ་ཏེ་ང་བཅས་ཀྱིས་ཚོང་འབྲེལ་འཐབ་ས་གི་ལམ་ཅིག་དགོ་པས་ཟེར་ཞུ་དོ་ལགས། ད་ལྟོ་ལམ་འདི་ཡོད་ཡོད་ནི་འདི་འབདཝ་ད་ཏེ་གནམ་བྱཱར་གྱི་གནོད་པ་མཇུག་སྒྲིལ་འཐབ་ས་གི་དེ་ནང་ལུ་ཧ་ཀང་ཧོ་ཀོང་ཡོད་ས་དེ་ག་གིས་ཡང་མཁྱེན་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ང་བཅས་ཀྱི་ཚོགས་པའི་ཧོངས་ལས་འབད་བ་ཅིན་དེ་ནང་ལུ་ཏེ་ག་ར་གནམ་བྱཱར་གྱི་གནོད་པ་འགྲོ་འགྲུལ་འཐབ་ནི་འཐབ་ཆོགཔ་སྦེ་བཟོ་ནི་གི་དེ་སྦེ་ཡོད་ཟེར་ཞུ་དོ། དེ་འབདཝ་ལས་བརྟེན་ཏེ་ག་ར་ལམ་ཡོད་ས་གི་ཡང་མི་བཏུབ་པས་ལགས། དེ་ནང་ལུ་ཚོང་འབྲེལ་འཐབ་ས་གི་ལྟེ་བ་ཏེ་རང་གི་ཏེ་ཕར་ལྷོདཔ་ད་ལུ་སྒུག་མི་ཐོབ་ནི་གི་དོན་ལུ་ང་བཅས་ཀྱིས་ཚོང་འབྲེལ་འཐབ་ས་གི་ལྟེ་བ་ཅིག་ཏེ་ང་བཅས་རའི་ད་གེཊ་ཨ་ནི་འདི་ཚུ་གི་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། ལགས་སོ། ད་ང་བཅས་ཀྱི་ལས་རིམ་དང་འཁྲིལཝ་ད་ལུ་ད་ལན་གསུང་ནིའི་གོ་སྐབས་འདི་ཏེ་མི་སེར་དམངས་གཙོའི་ཚོགས་པའི་ངོ་ཚབ་ཨིན། དྲི་བ་འདི་དང་པ་ར་ད་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ད་མི་སེར་དམངས་གཙོའི་ཚོགས་པ་གི་ཁས་བླངས་ནང་རྒེད་འོག་རེ་རེ་ལུ་སློབ་གྲྭ་ལྟེ་བ་རེ་རེ་ཟེར་གསུངམ་མས། དེ་ལས་རྒེད་འོག་རེ་རེ་ལུ་ཏེ་འབུམ་50བྱིན་ནི་ཟེར་གསུངམ་མས། འདི་ལྟ་བ་ལྟ་བ་ཅིན་དྲང་ཡངས་སྦེ་ང་བཅས་ཀྱིས་ལྟ་བ་ཅིན་ཨ་ནེ་སྦེ་མཐོངམ་མས། ཏེ་རྒེད་འོག་ལ་ལུ་ནང་ཏེ་མི་རློབས་ཉུང་སུ་ཅིག་སྦེ་ཏེ་རྒེད་འོག་ལ་ལུ་ནང་སློབ་ཕྲུག་ཡང་མེདཔ་སྦེ་སྔོན་མ་སློབ་གྲྭ་འདི་ཚུ་ཡང་སྒོ་བསྡམ་ད་ཡི། ཏེ་རྒེད་འོག་ལ་ལུ་ནང་ཏེ་འབུམ་50བཀྲམ་སྤེལ་འབད་བ་ཅིན་འབུམ་རེ་རེ་ལང་པའི་གི་ཨིན་མས། ཏེ་ལྟ་བ་འདི་དྲང་ཡངས་དང་དྲང་བདེན་བཟུམ་སྦེ་ར་མཐོངམ་མས། དེ་འབདཝ་ད་ནཱ་གི་ལྟ་བ་འདི་དབང་ཚད་ཕྱིར་སྤེལ་འབད་ནི་འདི་གིས་འདི་གི་སྐོར་ལས་གསུང་གནང་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ལྟོ་ནཱ་གིས་གསུངས་མི་འདི་ང་བཅས་རྒེད་འོག་རེ་རེ་ལུ་འབུམ་50རེ་ཏེ་ང་བཅས་ཀྱི་རྒེད་འོག་ནང་གི་མ་དངུལ་གྱི་སྐོར་ལས་ཨིན་མས། འདི་ཏེ་ང་བཅས་ཀྱི་དབང་ཚད་ཕྱིར་སྤེལ་དང་གི་ལམ་ལུགས་དང་ལྟ་བ་དང་འཁྲིལ་ཏེ་ཨིན་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ཀྱི་དབང་ཚད་འདི་ག་ལས་འབད་དེ་དབང་ཚད་འདི་ག་ར་མར་ང་བཅས་ས་གནས་གཞུང་ཚུ་ལུ་གནང་ཡི་ཟེར། དེ་འབདཝ་ད་ཏེ་ཏི་རུ་འདི་མང་ཤོས་ཅིག་ར་མ་དངུལ་འདི་ཡར་གཞུང་ལྟེ་བ་ལུ་བཞག་ནུག་ཟེར་ཞུ་ནི་སྦེ། དེ་འབད་ནི་འདི་གིས་དབང་ཚད་འདི་འཁྲིལ་ཏེ་གིས་སྦེ་ཏེ་ཁོང་ལུ་མ་དངུལ་ཡང་སྤྲོད་དགོ་ཟེར་ཞུ་ནི་སྦེ། ཏེ་ད་ལས་ཕར་ད་ལྟོ་ང་བཅས་ཏེ་གཞུང་སྐྱོང་ག་དེམ་ཅིག་སྦེ་ཐོབ་པ་ཅིན་ཏེ་ང་བཅས་ཀྱིས་འབུམ་50མ་ཚད་ག་དེམ་ཅིག་སྦེ་ད་ནཱ་འབུམ་50གིས་མ་ལང་པ་ཅིན་ཏེ་འབུམ་70 80ར་ཏེ་གནང་ནི་གི་གདོང་ཁར་ལྷོད་འོང་ཟེར་ཞུ་ནི་ལགས། འདི་གིས་མི་སེར་ག་ར་ལུ་ཏེ་ཕན་སྦོམ་སྦེ་ར་ཐོན་འོང་ཟེར་ཞུ་ནི། འདི་གིས་མ་ཚད་ཏེ་ནཱ་རྒེད་འོག་ནང་གི་མ་དངུལ་འདི་ཡར་ཚུད་མ་ཕར་འབད་མ་ཚད་འདི་དང་གཅིག་ཁར་ད་རུང་ང་བཅས་ཀྱིས་ལས་འགུལ་སྦོམ་ས་ཡ་20དེ་ཅིག་གི་ཏེ་ལས་འགུལ་སྦོམ་ཅིག་གུ་རེ་རེ་བཞིན་དུ་གཞི་བཙུགས་ཏེ་གིས་སྦེ་ད་ཨ་ནཱ་ལས་འགུལ་གྱི་འདི་ཁོང་མི་སེར་ག་ར་བསྟུན་གྲོས་རྐྱབ་སྟེ་གིས་སྦེ་ལས་འགུལ་འདི་ག་ཅི་བཟུམ་སྦེ་གཞི་བཙུགས་ནི་ཨིན་ན་ད་ཨ་ནི་གི་དོན་དག་ལས་ད་རུང་ང་བཅས་ཀྱིས་ཨ་ནཱ་ད་འབུམ་50གི་ད་ལུ་ད་རུང་ང་བཅས་ཀྱིས་ས་ཡ་20གི་ལས་འགུལ་སྦོམ་སྦེ་བཙུགས་ནི་གི་ཏེ་ཁས་བླངས་ཟེར་ཏེ་ཡོད་ཟེར་ཞུ་ནི། འདི་གིས་འདི་མ་པ་ད་རྒེད་འོག་སྦོམ་དང་ཆུང་ཤོས་ཀྱི་ནང་མི་འགྱོ་ཟེར་ནི་སྦེ་གཙོ་བོ་ར་རྒེད་འོག་ཆུང་ཆུང་ནང་ལུ་འདི་ཏེ་ལཱ་འབད་ནི་གི་ཧེ་མ་མ་འབད་གི་ལཱ་འཕྲོ་ལུ་ལེ་ཤ་འོང་ལགས། ད་ཨ་ནཱ་ཚུ་གྲུབ་འབྲས་རང་ཚུ་ལཱ་འབད་ནི་དང་གྲུབ་འབྲས་ཐོན་ནི་གི་དོན་དག་ལས་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ། ད་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཧེ་མ་གཞུང་སྐྱོང་བའི་སྐབས་ལུ་2013ལས་18ཀྱི་ནང་འཁོད་ནང་ལུ་ད་ང་བཅས་རྒྱལ་ཁབ་ལུ་ཏེ་མོ་བཱའིལ་གྱི་ཞབས་ཏོག་གི་ཏེ་ཤོག་འཛིན་ལུ་ང་བཅས་ཀྱི་ཨ་ནི་མོ་བཱའིལ་བའུ་ཅར་ལུ་ག་དེ་སྦེ་ཨ་ནི་ཁྲལ་བཀལ་ཡི་ག་ཟེར་བ་ཅིན་བརྒྱ་ཆ་5རེ་ཁྲལ་བཀལ་ཡི་ཟེར་ཞུ་ནི་ལགས། ད་ད་ལྟོ་ང་བཅས་གཞན་ཚོགས་པ་འདི་ཚུ་གིས་འབད་བ་ཅིན་འདི་མེདཔ་སྦེ་བཟོ་ནི་ཟེར་ཏེ་འདི་ནང་ཁས་བླངས་གསལ་བསྒྲགས་དེ་སྦེ་བཀོད་དེ་འདུག་པ་ལགས། དེ་འབདཝ་ད་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཏེ་འགོ་བཙུགས་མི་ཡང་ནཱ་ཚུ་ཨིན། དེ་འབདཝ་ད་ནཱ་ལས་ཕར་འདི་འདི་མེདཔ་སྦེ་བཟོ་ནི་ན་དེ་ལས་དེ་སྦེ་ར་ཆ་འཕྲོ་མཐུད་དེ་ར་བཞག་ནི་ན་ནི་འདི་ཁས་བླངས་གསལ་བསྒྲགས་ནང་ལས་ཕར་འདི་ཧིང་སངས་ས་ཅིག་སྦེ་ང་གིས་བལྟ་མ་ཚུགས། ཏེ་མི་སེར་འདི་ཚུ་ལུ་འདི་གི་སྐོར་ལས་དུམ་གྲ་ཅིག་ཞུ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། མ་པ་ཨ་ནཱ་བའུ་ཅར་ལུ་ཏི་རུ་བརྒྱ་ཆ་ནང་ལས་ཏི་རུ་5གཏོང་མི་འདི་མ་པ་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཧེ་མ་འབྲུག་ཕུན་སུམ་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་ལུ་ཡང་ཏེ་ཁོ་ར་གི་ཁས་བླངས་གསལ་བསྒྲགས་ནང་ཡང་གཡུས་ཚན་ག་ར་ལུ་མི་ཆ་མཉམ་ལུ་མོ་བཱའིལ་འདི་ག་ར་དར་ཁྱབ་སྦེ་ག་ར་ལེགས་ཤོམ་སྦེ་ཐོབ་ནི་གི་ཏེ་ཁས་བླངས་གསལ་བསྒྲགས་ཨིན་ལགས། འདི་ཅོག་ར་འཐདཔ་སྦེ་ང་བཅས་མི་སེར་མང་གཙོ་ཚོགས་པ་གཞུང་སྐྱོང་ཐོབ་པའི་སྐབས་ལུ་ཡང་ང་བཅས་ཀྱི་མི་སེར་ཚུ་ག་ཏེ་ཡོད་ས་ལས་ཕར་ཏེ་གཡུས་ཚན་ག་ཏེ་ཨིན་རུང་ཏེ་མོ་བཱའིལ་འདི་ག་ར་ལུ་ཧིང་སངས་ས་སྦེ་ཐོབ་ནི་གི་ཏེ་བཟོ་ནི་གི་ཁས་བླངས་ཨིན་ཟེར་ཞུ་ནི། ཏེ་དེ་འབདཝ་ད་ལུ་ཁས་བླངས་ཟེར་ཏེ་འབདཝ་མས། ཏེ་ལཱ་འདི་ཁོང་ཕར་ང་བཅས་ཀྱི་ཨིང་སྐད་ནང་འབད་བ་ཅིན་བྷུ་ཊཱན་ཊེ་ལེ་ཀོམ་ཟེར་ཏེ་ཁོ་ར་གིས་ལག་ལེན་འཐབ་ཡི་ལགས། ཏེ་ཁོང་ལུ་ད་ང་བཅས་ཀྱིས་ཏེ་ཁས་བླངས་ཟེར་ཏེ་མི་ག་ར་ལུ་ཏེ་ང་བཅས་ཀྱིས་ཏེ་མོ་བཱའིལ་འདི་ཧིང་སངས་ས་སྦེ་ཐོབ་ནི་གི་ཁས་བླངས་ཟེར་ཏེ་ཡོད་པས། དེ་འབདཝ་ད་བྷུ་ཊཱན་ཊེ་ལེ་ཀོམ་ཁྱོད་ཀྱིས་ལཱ་འདི་ཁྱོད་ཀྱིས་འབད་དགོ་ཟེར་གཞུང་གི་བཀའ་རྒྱ་ཕེབས་ཞིནམ་ལས་ཁོ་ར་བཅའ་སྡོད་འཐབ། ཏེ་ད་ང་བཅས་ཀྱིས་ནཱ་ཏེ་བརྒྱུད་འཕྲིན་གྱི་ཅ་ལ་འདི་ནཱ་ང་བཅས་ནཱ་རྒྱ་གར་ནང་ལས་མི་ཐོབ་ལགས། ག་ར་ཕར་ཇ་པཱན་ནང་ལས་འབག་འོང་ལགས། ཨ་ནི་འབདཝ་ད་ལུ་ཁོང་ཏེ་བརྒྱུད་འཕྲིན་འདི་ལེགས་ཤོམ་སྦེ་མོ་བཱའིལ་འདི་ལེགས་ཤོམ་སྦེ་ཐོབ་དགོ་པ་ཅིན་ཏེ་གཡུས་ཚན་རེ་ལུ་ཊ་ཝར་གཉིས་གཉིས་གསུམ་གསུམ་བཞི་བཞི་བཙུགས་དགོ་པས་ལགས། ཨ་ནཱ་ཊ་ཝར་རེ་ལུ་ཡུདཔ་ཅིག་ས་ཡ་50 60་རེ་འགྱོཝ་མས་ལགས། ཊ་ཝར་རེ་ལུ། ཨ་ནི་འབད་ནི་འདི་གིས་ཏེ་ཁོ་ར་ཏེ་ཡུདཔ་ཅིག་ཁ་ལས་ཏེ་ཟད་འགྲོ་གིས་མ་ལོངམ་སྦེ་ཏེ་ཨ་ནི་ཟད་འགྲོ་ཨ་ཙི་ཅིག་ལོང་ནི་གི་དོན་དག་ལས་ཏེ་བའུ་ཅར་རེ་ལུ་ཏི་རུ་55་ཏེ་བཀལ་མི་འདི་ཨ་ནི་ཨིན་ཟེར་ཞུ་ནི་སྦེ། ཏེ་མི་སེར་ག་ར་ད་ཏི་རུ་50་སྦེ་ག་ར་སེམས་ཕམ་སྟེ་འདུག་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཕར་བྷུ་ཊཱན་ཊེ་ལེ་ཀོམ་དང་གཅིག་ཁར་བློ་སླབ་སྟེ་གིས་སྦེ་ཏེ་ཨ་ནི་ཏི་རུ་50་འདི་བའུ་ཅར་ལུ་ཏི་རུ་50་འདི་མ་བཏབ་པར་སྦེ་ད་མེདཔ་སྦེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་དྲི་བ་མཇུག་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ད་མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་ང་རའི་ཧོངས་ལས་དྲི་བ་འདི་ད་འདི་དེ་སྦེ་གི་གཞུང་གནམ་ལོ་2013་ལུ་དེ་སྦེ་མཛད་པའི་གནམ་འདི་ལུ་ང་བཅས་རའི་ཁས་བླངས་གསལ་བསྒྲགས་ནང་ང་གིས་ག་ཅི་མཇལ་དགོ་ཟེར་བ་ཅིན་རྒེད་འོག་དང་སྤྱི་འོག་རེ་རེ་ལུ་པ་ཝར་ཊི་ལར་རེ་རེ་དེ་སྦེ་གནང་སྟེ་གིས་དེ་སྦེ་མཇལ་ཡི་ཟེར་ཞུ་དོ་ལགས། ཨིན་དེ་འབད་ས་ཅི་རུང་འདི་ནང་ལུ་ཏེ་གུང་པ་རེ་རེ་ལུ་ག་ར་ལུ་ཏེ་བྱིན་ཚུགས་ཅི་ག་ཏེ་ཡང་མ་ཚུགས་ག་ཟེར་ལགས། དེ་ཅིག་ད་གནམ་ལོ་2018་ཀྱི་འདི་ནང་ལུ་ཁས་བླངས་གསལ་བསྒྲགས་ནང་ང་གིས་དེ་སྦེ་མཇལ་འབདཝ་ད་ལུ་ད་གནམ་མེད་ས་མེད་ཡ་མཚན་ཏེ་ཆེ་ཏོག་ཏོ་འདི་ནང་ལུ་ང་བཅས་ཀྱི་མི་སེར་ལུ་དགོ་པའི་གི་ཏེ་ཨེགསི་ཀེ་ཝེ་ཊར་ཟེར་མི་འདི་ཨིན་མས་ལགས། འདི་ནང་ལུ་རྒེད་འོག་རེ་རེ་ལུ་ད་རེ་རེ་བྱིན་ནི་སྦེ་དེ་སྦེ་ཐག་བཅད་དེ་ཨིན་མས། ཨིནམ་ད་ལུ་ད་ང་བཅས་ལོགས་སུ་ཁ་ལས་དེ་སྦེ་དགོཔ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ཀྱི་བུ་ལོན་འདི་ཡར་ཡར་འགྱོ་བའི་གི་ཏེ་གནས་ཚུལ་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཁས་བླངས་གསལ་བསྒྲགས་ཏེ་བཟུམ་ཨིན་དེ་འབད་ས་ཅི་རུང་ཏེ་ང་བཅས་རའི་འཆར་གཞི་ལྔ་པ་ལོ་ངོ་12་པ་གི་ཏེ་ལས་སྣ་དང་ལས་རིམ་འདི་ཚུ་ག་ཅི་ར་ཏེ་ལག་ལེན་འཐབ་ད་ལུ་ཏེ་ང་བཅས་རའི་རྒྱལ་ཁབ་ཀྱི་བང་མཛོད་ཀྱི་ཏེ་མ་དངུལ་འདི་ལུ་རག་ལས་ནི་མས་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་ནཱ་མང་གཙོ་ཚོགས་པ་གི་གལ་སྲིད་ཏེ་འདི་ནང་ལུ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལུ་ག་ཏེ་ལས་ཐོབ་ནི་ཨིན་ན་སྲིད་བྱུས་དང་ད་ཐབས་ལམ་འདི་ཚུ་ག་དེ་སྦེ་ཡོདཔ་ཨིན་ན། ལགས། ད་དྲི་བ་འདི་ད་འཕྲོ་ཅིག་ལགས། ད་ལན་ ལགས་བཀའ་དྲིན་ཆེ་ལགས། ཏེ་ཧེ་མ་ལོ་ལྔ་གི་རིང་ལུ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་བའི་སྐབས་ལུ་ཡང་ཏེ་རྫོང་ཁག་རེ་རེ་ལུ་ང་བཅས་ཨེགསི་ཀེ་ཝེ་ཊར་རེ་རེ་ཅིག་ཕུལ་ཡི་ཟེར་ཞུ་ནི་སྦེ། དེ་ཕུལཝ་ད་ཡང་ང་བཅས་ཀྱི་བུ་ལོན་གྱི་ཐོག་ལས་སྦེ་ཉོ་ཉོ་རྩ་དང་ལས་མེན་ཟེར་ཞུ་ནི་ལགས། ང་བཅས་ཀྱི་རང་ནང་ན་ལས་ཐོན་པའི་གི་ཏེ་རང་གི་ཏི་རུ་གིས་སྦེ་ར་ཉོ་ཉོཝ་ཨིན་ཟེར་ཞུ་ནི་ལགས། ཏེ་ད་ལས་ཕར་ཨིན་རུང་ང་བཅས་ཀྱི་རྒེད་འོག་རེ་རྫོང་ཁག་རེ་རེ་འབདཝ་ད་ལུ་སྟབས་མི་བདེ་ཟེར་དེ་གིས་སྦེ་ང་བཅས་རྒེད་འོག་རེ་རེ་ལུ་ཨེགསི་ཀེ་ཝེ་ཊར་རེ་རེ་དེ་ལས་བེག་ཧོ་ཟེར་ད་རུང་ཨ་ནཱ་ཨེགསི་ཀེ་ཝེ་ཊར་ཆུང་ཀུ་ཅིག་ད་ཨ་ནཱ་ཚུ་ཕུལ་ནི་གི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི། ད་ཨ་ནཱ་ཚུ་ཨེགསི་ཀེ་ཝེ་ཊར་དང་བེག་ཧོ་ཚུ་ཉོཝ་ད་ཡང་ང་བཅས་ཀྱིས་བུ་ལོན་ལེན་ཏེ་གིས་སྦེ་ཉོ་ནི་རྩ་དང་ལས་མེན་ཟེར་ཞུ་ནི་སྦེ། ང་བཅས་ར་ནང་ན་གི་ཐོན་མི་གི་འོང་འབབ་ནང་ལས་ཉོ་ནི་ཧེ་མ་ཅོག་ར་འཐདཔ་སྦེ་ལགས། ཏེ་ང་བཅས་ཀྱིས་བུ་ལོན་གྱི་ཐོག་ལས་སྦེ་ཉོ་ནི་རྩ་དང་ལས་མེན་ཟེར་ཞུ་ནི་སྦེ། ཏེ་ནཱ་གིས་ཞུ་མི་ཏེ་ང་བཅས་ཀྱི་གཞུང་གི་མ་དངུལ་ལུ་ཐོ་ཕོག་ནི་མས་ཟེར། ཏེ་ཐོ་འདི་ཕོག་ལགས། དེ་འབདཝ་ད་ལུ་ད་དེ་འབདན་ཏེ་ང་བཅས་ཀྱི་ཆུ་ཁར་གློག་མེ་ལེགས་ཤོམ་ཅིག་ཡོད། དེ་ལས་རྟ་ལ་གློག་མེ་ལེགས་ཤོམ་ཅིག་ཡོད་པས། དེ་དུས་ཅིག་ཁར་ད་རུང་ཨིན་ཟླ་11་པའི་ནང་ལུ་ང་བཅས་ཕར་མགྱོགས་པ་ར་ང་བཅས་ཕར་མང་སྡེ་ཆུ་གློག་མེ་ལེགས་ཤོམ་འདི་ཏེ་ལཱ་འབད་ཚར་ཡི་ལགས། ད་བི་ཛི་ལི་མེ་འཐེན་ནི་ཙམ་ཅིག་ཨིན་ལགས། ཨ་ནི་ཚུ་ག་ར་འགོ་བཙུགས་པའི་སྒང་ལས་འདི་ང་བཅས་ལུ་ཏེ་མ་དངུལ་འདི་སྦོམ་ཆེ་ཏོག་སྦེ་འོང་། ཨ་ནི་གིས་འབད་ནི་འདི་གིས་ང་བཅས་ཀྱིས་ད་ལྟོ་ང་བཅས་ཀྱིས་ཏེ་ཕར་ད་ཨེགསི་ཀེ་ཝེ་ཊར་བྱིན་ནི་ལོ་བེག་ཧོ་བྱིན་ནི་ལོ་འདི་དང་གཅིག་ཁར་ཁོ་ཉམས་བཅོས་ཞུ་ནི་གི་དོན་དག་ལས་ང་བཅས་རྒེད་འོག་རེ་རེ་བཞིན་དུ་ལུ་ཝརཀ་ཤོབ་ཟེར་མི་འདི་ཡང་ཅིན་གཞུང་གི་ཡང་ཅིན་སྒེར་སྡེ་ཏེ་ག་སྟབས་བདེ་ཧེང་ཅིག་ཏེ་ཨ་ནཱ་ང་བཅས་ཀྱིས་ཕར་ཝརཀ་ཤོབ་ཡང་རེ་རེ་ཁྲུས་ཁང་ཡང་རེ་རེ་ཅིག་ཡོད་བཙུགས་ནི་གི་ནི་ཁས་བླངས་གསལ་བསྒྲགས་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས། ད་ང་བཅས་ཀྱི་ཨ་ནི་སྐོར་ཐེངས་དང་པ་འདི་ཨ་ནི་སྦེ་འདུག་སྨོ་ཤིག་ལགས། ད་ཅི་ནཱ་བུ་ལུ་ཞུ་ཡི་ལགས། ང་བཅས་སྐོར་ཐེངས་དང་པ་འདི་ནང་ལུ་འགོ་བཙུགས་ཀྱི་གསལ་བཤད་སྐར་མ་གསུམ་གསུམ་གྱི་གོ་སྐབས་ཕུལ་ཞིནམ་ལས་ཏེ་དེ་གུ་ལུ་ང་བཅས་ཀྱིས་དྲི་བ་སྐར་མ་རེ་རེ་བཀོད་བཅུག་སྟེ་ལན་འདི་ག་ར་ལུ་ཏེ་ད་གོ་སྐབས་ཕུལ་ཏེ་སྦེ་མཇུག་བསྡུ་ནི་ཟེར། གོ་རིམ་དང་པ་འདི་ལགས། ད་གོ་རིམ་གཉིས་པ་འདི་ད་ང་བཅས་ཀྱི་ཨ་ནི་རྩ་ཚན་དང་རྩ་དོན་བཟོ་སྟེ་བཞག་མི་འདི་གདམ་ཁ་རྐྱབ་ཞིནམ་ལས་ལགས། ད་ཁོང་ར་གི་ཕྱག་ལུ་ཕུལ། དེ་གུ་ལུ་གསལ་བཤད་སྐར་མ་གསུམ་གསུམ་གྱི་ཏེ་ད་གོ་སྐབས་ཕུལ། དེ་ལུ་ལན་དོ་རུང་དྲི་བ་སྐར་མ་གཅིག་དང་ཏེ་ལན་སྐར་མ་གཉིས་ཚུ་ནི་གོ་སྐབས་འདི་ང་བཅས་ནཱ་རིམ་པ་བཞིན་དུ་ཕུལ་གེ། ད་དང་པ་ར་འབྲུག་མཉམ་ཚོགས་པའི་ངོ་ཚབ་ལགས། ཨ་ནི་ཨང་གྲངས་གསུམ་ཁར་བཅར་གནང་ལགས། ཨང་གྲངས་དང་པ། ལགས། ད་ ངང་ལམ་འདེམས་ཁོངས་ཀྱི་དོན་ལུ་རྩ་ཚན་ག་ཅི་ཚུད་ནུག་གོ་ཞུ་དོ་འབད་བ་ཅིན་རྐྱེན་ངན་ཚུ་ལུ་གྲ་སྒྲིག་ཟེར་འདུག་ལགས། རྐྱེན་ངན་ཚུ་ལུ་གྲ་སྒྲིག། ཨ་ནི་རྩ་ཚན་ཨིན་ལགས། ད་དེ་གི་འོག་ལུ་རྩ་དོན་ཁག་བཞི་ཡོད་པའི་གྲས་ལས་ད་ལྟོ་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་འབད་བ་ཅིན་དོན་ཚན་དང་པ་རྩ་དོན་དང་པ་འདི་མས། དེ་ནང་ལུ་ས་ཡོམ་ལས་བཟློག་ཐབས་ཀྱི་དོན་ལུ་གྲ་སྒྲིག། སྒྲིང་ཁྱིམ་གྱི་སྤུས་ཚད་ཟེར་ཕར་གུག་ཤད་བྲེ་ཀེཊ་ནང་ལུ་བཙུགས་ཏེ་འདུག་ལགས། ས་ཡོམ་ལས་བཟློག་ཐབས་ཀྱི་དོན་ལུ་གྲ་སྒྲིག། སྒྲིང་ཁྱིམ་གྱི་སྤུས་ཚད་ཟེར་ཨ་ནི་གུ་བཙུགས་ནི་ལགས། ང་བཅས་ར་གི་རྒྱལ་ཁབ་ནང་ཏེ་ནཱ་བུ་གིས་མཁྱེན་ཏེ་རྐྱེན་ངན་ས་ཡོམ་ལས་བརྟེན་ཏེ་ཏེ་ལེ་ཤ་ཅིག་ར་བྱུང་ཡི། དེ་འབདཝ་ལས་བརྟེན་ཏེ་ཏེ་ང་བཅས་ར་རྒེད་འོག་རྒེད་འོག་ནང་ལས་ཕར་འབད་དེ་འབད་རུང་ཏེ་མི་སེར་གྱིས་ལ་ལུ་གིས་གསུངམ་ཨིན་མས། ཁྱིམ་རྐྱབ་པའི་སྐབས་ལུ་ཏེ་རྒེད་འོག་བདག་སྐྱོང་ལས་ཏེ་གནང་བ་ཞུ་དགོ་པས། ཏེ་སྟབས་མི་བདེ་ཟེར་གསུངམ་མས་ལགས། དེ་ད་ང་བཅས་ར་གི་ས་ཡོམ་རྐྱེན་མ་འདྲཝ་མ་འོང་ནི་གི་དོན་ལུ་ཁྱིམ་རྐྱབ་ད་ཏེ་ཁྱིམ་གྱི་སྤུས་ཚད་ལེགས་ཤོམ་ཡོད་པའི་གི་རྐྱབ་དགོཔ་གི་ཏེ་ལམ་ལུགས་ཅིག་ཨིན་མས། དེ་གིས་ང་བཅས་ར་གི་མི་སྡེ་ལུ་རྐྱེན་ངན་འདི་བཟུམ་མ་འབྱུང་ནི་གི་ཐབས་ཤེས་གནས་སྐབས་ཅིག་ཨིན་མས་ཟེར་ཞུ་ནི། ད་མ་གཞི་མི་སེར་གྱིས་ཏེ་གནང་བ་ཞུ་མ་དགོ་པར་ཏེ་རྐྱབ་དཝ་བཟུམ་ཅིག་འབད་བ་ཅིན་ཏེ་མི་སེར་ལུ་ཁོང་ར་གི་རིག་པ་ཤེས་རིག་གིས་བདག་མ་ཟིན་མི་ཏེ་མཁས་མཆོག་མེདཔ་ལས་བརྟེན་ཏེ་ཏེ་རྒེད་འོག་ནང་ལས་གནང་བ་ཞུ་དགོ་པ་ཅིན་ཏེ་ཁོང་གི་ཁྱིམ་གྱི་སྤུས་ཚད་འདི་ད་ཏེ་ག་བཟུམ་རྐྱབ་པ་ཅིན་ས་ཡོམ་གྱིས་གནོད་མ་ཚུགས་པའི་གི་ཏེ་ག་ར་ལེགས་ཤོམ་སྦེ་ཞིབ་འཚོལ་འབད་དེ་ཏེ་གནང་བ་ཕུལཝ་ཨིན་མས། འདི་ལུ་ཏེ་སྟབས་མ་བདེཝ་སྦེ་མ་གཟིགས་པར་ཏེ་ང་བཅས་ར་གི་དོན་ལུ་ཏེ་མི་སེར་གྱི་དོན་ལུ་ཏེ་མ་འོངས་པ་ལུ་རྐྱེན་མ་འབྱུང་ནི་གི་དོན་ལུ་ཨིན་མས་ཟེར་ཐུགས་བཞེད་བཞེས་ཏེ་ཏེ་འདི་ལུ་ངོས་ལེན་མཛད་གནང་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ཏེ་འདི་བཟུམ་གྱི་འཆར་གཞི་མེད་པ་ཅིན་ཏེ་ང་བཅས་ར་གིས་ག་དགའཝ་སྦེ་ཁྱིམ་འདི་ཚུ་རྐྱབ་དཝ་འབད་བ་ཅིན་ཏེ་རང་མ་སྡོད་རུང་རང་སྡོད་མི་གི་ཁྱིམ་འདི་ཏེ་ང་བཅས་ར་གིས་ལེགས་ཤོམ་སྦེ་ཏེ་བཅང་འོང་། དེ་འབདཝ་ད་མི་ལ་ལུ་གིས་ཁྱིམ་རོགས་ལུ་ཁང་གླ་སྤྲོད་ནི་གི་དོན་ལུ་ཏེ་ལེ་ཤ་རྐྱབ་མི་ཡོད་ལགས། ཏེ་འདི་ལུ་ཡང་ཏེ་ཁོང་ཏི་རུ་བཟོ་ཐབས་ཀྱི་དོན་ལུ་ཏེ་ལ་ལུ་གིས་སྤུས་ཚད་ལེགས་ཤོམ་མེད་པར་ཏེ་རྐྱབ་ནི་གི་ཉེན་ཁ་གནམ་མེད་ས་མེད་སྦོམ་འདུག། འདི་གིས་ག་ལུ་གནོད་འོང་ཟེར་བ་ཅིན་ང་བཅས་ར་མི་སེར་ཚུ་ལུ་གནོད་འོང་། ཏེ་ཁང་གླ་སྡོད་མི་མི་སེར་ཚུ་ལུ་གནོད་འོང་། འདི་གི་དོན་ལུ་ཏེ་འདི་བཟུམ་མའི་གི་ཐབས་ཤེས་གནས་སྐབས་བསྟན་ཏེ་གཞུང་གི་ཧོངས་ལས་ཏེ་ཁོང་ལུ་རིག་པ་མཁས་མཆོག་ག་ར་ཡོད་ནི་འདི་གིས་ཏེ་སྤུས་ཚད་འདི་ལེགས་ཤོམ་བཟོ་ནི་གི་དོན་ལུ་ང་བཅས་ར་གི་མི་སེར་གྱི་དོན་ལུ་ར་ཏེ་བཟོ་གནངམ་ཨིན་མས། ཏེ་འདི་ལེགས་ཤོམ་ཨིན་མས། ཏེ་ང་བཅས་ལས་ཁ་ཐུག་ལས་ངོས་ལེན་ཡོད། ད་རུང་ཤུལ་ལས་འབད་བ་ཅིན་འདི་བཟུམ་གྱི་ཡར་དྲག་བཏང་སྦེ་ཏེ་མ་ཚུད་མི་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་འབད་དེ་ཏེ་མ་ཚུད་མི་འདི་ཚུ་ཡང་འདི་ནང་ཚུད་དེ་ཕུལ་ནི་ཨིན་ཟེར་ཞུ་ནི། དེ་མ་ཚད་པར་ཏེ་ང་བཅས་ར་གིས་གནང་བ་ཞུཝ་ད་ཏེ་མགྱོགས་པ་ཐོབ་ཚུགས་པའི་གི་ཏེ་ང་བཅས་ར་གི་ཁས་བླངས་འདི་མགྱོགས་པ་ཐོབ་ཚུགས་པའི་གི་གནང་བ་འདི་མགྱོགས་པ་ཐོབ་ཚུགས་པའི་མཉམ་རུབ་ཚོགས་པ་ཁ་ཐུག་ལས་ཁས་བླངས་ཕུལ་ནི་ཨིན་ཟེར་ཞུ་ནི་ལགས། ལགས། ད་དོན་ཚན་དང་རྩ་དོན་འདི་ཚར་ཅིག་ལོག་ཞུ་གེ་ལགས། ག་ཅི་སྨོ་ཟེར་དྲི་བ་འདི་ཨ་ནི་གུ་གཞི་བཞག་སྟེ་ར་གསུང་དགོ་པས་ལགས། རྩ་ཚན་འདི་འབད་བ་ཅིན་རྐྱེན་ངན་ཚུ་ལུ་གྲ་སྒྲིག་ཟེར་བཞག་ནུག། དེ་གི་འོག་ལས་དོན་ཚན་འདི་ད་ལྟོ་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་གསལ་བཤད་གནང་ཚར་མི་གི་དོན་ཚན་འདི་ལགས། ས་ཡོམ་ལས་བཟློག་ཐབས་ཀྱི་དོན་ལུ་གྲ་སྒྲིག། དེ་ལས་གུག་ཤད་བྲེ་ཀེཊ་ལགས་སྨོ་ལགས། ཨ་ནཱ་ལུ་ག་འདུག་ཟེར་བ་ཅིན་སྒྲིང་ཁྱིམ་གྱི་སྤུས་ཚད་ཟེར་བཞག་ནུག་ལགས། ད་ཨ་ནི་གུ་ལུ་ད་དྲི་བ་དང་པ་འདི་འབྲུག་ཕུན་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ད་ང་བཅས་ངང་ལམ་བཟུམ་ཅིག་འབད་བ་ཅིན་ཏེ་མ་པ་ས་ཡོམ་གྱི་ཨ་ནི་རང་བཞིན་གནས་སྟངས་ཀྱི་ད་ལྟོ་རྐྱེན་ངན་བྱུང་བའི་སྐབས་ལུ་ཏེ་ས་ཡོམ་གྱིས་སྦེ་ཏེ་ང་བཅས་མར་ནཱ་ལས་ཕར་འབྱུང་དོ་ཟེར་ཞུ་ནི་ཨིན་ལགས། ཏེ་འདི་བཀག་ཐབས་ཀྱི་དོན་ལས་མ་པ་ནཱ་གིས་ད་ཅི་གསུངས་ཏེ་ཏེ་ནཱ་ལས་ཕར་ཚུར་ལས་གནང་བ་ཞུ་དགོཔ་ལུ་ཨ་ནི་བཟུམ་སྦེ་ལེ་ཤ་ཡོད་ཟེར། དེ་འབདཝ་ད་མ་པ་ཁྱིམ་དང་ཨ་ནི་ཚུ་ཏེ་ས་ཡོམ་ལས་བཀག་ཐབས་ཀྱི་དོན་ལས་ཏེ་མ་པ་ནཱ་ངང་ལམ་བཟུམ་ཅིག་འབད་བ་ཅིན་ནཱ་ཁྲོམ་ལུ་འབད་བ་ཅིན་ཐོག་གཉིས་སྦེ་ཨིན་མས། ཏེ་མར་བཙན་མཁར་རི་ཁ་ཐུག་འབད་བ་གཞུང་གི་ཁྱིམ་ཐོག་བཞི་ལྔ་ལྔ་ཨིན་མས། ཏེ་གཡུས་ཁ་ལས་འབད་བ་ཅིན་ཐོག་གཉིས་ཨིན་མས། དེ་འབདཝ་ད་འདི་བཟུམ་ཏེ་འདྲ་འདྲ་མ་པ་ས་ཡོམ་འདི་ནཱ་རྐྱབ་པ་ཅིན་མར་བཙན་མཁར་ལུ་ཡང་རྐྱབ་འོང་ནི། ཏེ་ནཱ་བཙན་མཁར་ལུ་ཐོན་པ་ཅིན་ཡར་གཡུས་ཁ་ལས་ཕར་ཡང་ཐོན་འོང་ལགས། དེ་འབདཝ་ད་ཨ་ནི་བཟུམ་མ་འདྲཝ་སྦེ་ཡོད་མི་འདི་ཏེ་ནཱ་གིས་ཅོག་ར་གཅིག་སྦེ་བཟོ་ཐབས་འདི་ཏེ་ནཱ་གཞུང་སྐྱོང་བ་ཅིན་ག་དེ་སྦེ་བཟོ་ནི་ན་ད་ཅི་ཨ་ནི་སྐོར་ལས་གསུང་གནང་བ་ཅིན་ཟེར་ལགས། ལགས་སོ་ལགས། ད་འདི་ག་ར་སྲིད་བྱུས་ཨིན་མས་ལགས། སྲིད་བྱུས་ལས་བརྒྱུད་དེ་ཏེ་འདི་བཟུམ་གྱི་རྐྱབ་ཆོགཔ་དང་མ་ཆོགཔ་ག་ར་སྲིད་བྱུས་ལས་བརྒྱུད་དེ་ཨིན་མས། དེ་འབདཝ་ལས་བརྟེན་ཏེ་ད་ང་བཅས་ར་གི་ངང་ལམ་ཁྲོམ་འདི་ཏེ་སྔོན་མ་ཁྲོམ་སྦེ་མེད་པའི་སྐབས་ལུ་ཏེ་གནང་བ་ཏེ་སྲིད་བྱུས་ཀྱི་ཐོག་ལས་སྦེ་གནང་ཆོགཔ་བཟོ་ད་ནུག། ད་ད་རེས་ནངས་པ་ཏེ་ཁྲོམ་སྦེ་ཐོབ་ཞིནམ་ལས་ཏེ་ནཱ་ང་བཅས་ཕུན་སུམ་ཚོགས་པ་གི་ངོ་ཚབ་ཀྱིས་ཞུ་དོ་བཟུམ་སྦེ་ར་ཨིན། ཏེ་ཁྲོམ་གསརཔ་ནང་འཁོད་ནང་ཏེ་ཁྱིམ་གྱི་ཐོག་གཉིས་འབད་མི་གི་གནང་བ་ཨིན་ཟེར་ཨིན་མས། ད་དེ་ཡང་ཏེ་སྲིད་བྱུས་ཨིན་མས། དེ་ལུ་བསྒྱུར་བཅོས་འབད་ནི་གི་དབང་ཚད་ཡང་ཏེ་ག་ར་གཞུང་ལུ་ཡོད། ཏེ་གཞུང་གིས་ལེགས་ཤོམ་སྦེ་གཟིགས་ཞིནམ་ལས་ཏེ་འདི་ག་དེ་སྦེ་འདུག་ག་ཏེ་བཏུབ་པས་ག་མི་བཏུབ་པས་ག་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ལས་ཏེ་བསྒྱུར་བཅོས་འབད་ནི་གི་དབང་ཚད་འདི་གཞུང་ལུ་ཡོད། གཞུང་གང་འོང་འདི་འབད་རུང་ཏེ་མི་སེར་ལུ་འབད་ཆོགཔ་ དེ་གིས་བཏུབ་འདྲཝ་ཅིག་འབད་བ་ཅིན་བསྒྱུར་བཅོས་འབད་དེ་ཏེ་ཐོ་གཉིས་ལས་མངམ་ཡང་ཕུལ་ཚུགས་པའི་གི་གོ་སྐབས་ཡང་ཡོད། དེ་འབདཝ་ད་ཐད་ཀར་དུ་ཏེ་ད་ལྟོ་ང་གིས་དེ་སྦེ་འབད་ནི་ལོ་མི་འབད་ལོ་ཟེར་ཏེ་ཞུཝ་ད་རྩ་དང་སྤུ་ལས་ལེགས་ཤོམ་མི་འོང་། ག་ཅི་སྨོ་ཟེར་བ་ཅིན་འདི་ལུ་ཞིབ་དཔྱད་ལེགས་ཤོམ་སྦེ་འབད་དགོ། ཏེ་བརྟག་དཔྱད་ལེགས་ཤོམ་སྦེ་འབད་དགོ། ཏེ་ཤུལ་ལས་གོ་སྐབས་ནཱ་བུ་གིས་གནང་བ་ཅིན་ཏེ་ང་བཅས་ཀྱིས་ཞིབ་འཚོལ་དང་འདི་ཚུ་ག་ར་ལེགས་ཤོམ་འབད་དེ་ཏེ་མི་སེར་ལུ་ཕན་པའི་གི་ལཱ་འབད་དགོ། གཞུང་གིས་འབད་རུང་ཏེ་ཆགས་སྡང་ཕྱོགས་རིས་མེད་པར་ཏེ་ཕན་པའི་གི་ལཱ་ཅོག་ར་འཐདཔ་སྦེ་གཟིགས་དགོ། དེ་འབད་ནི་འདི་གིས་ང་བཅས་ཀྱིས་འདི་ཞིབ་འཚོལ་ལེགས་ཤོམ་སྦེ་འབད་དེ་ཏེ་བཏུབ་དང་མ་བཏུབ་ག་ར་དབྱེ་ཞིབ་འབད་དེ་ཏེ་ཤུལ་ལས་ཕུལ་འོང་ཟེར་ཞུ་ནི་ལགས། ལགས། ད་གསལ་བཤད་དེ་གུ་ལུ་གཞི་བཞག་ཞིནམ་ལས་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི། ལགས་སོ། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་འབྱུང་བ་བཞི་གི་རྐྱེན་ངན་གྱི་ནང་ལས་གཅིག་འདི་ང་བཅས་རའི་ད་ས་ཡོམ་གྱི་སྐོར་ལས་ཨིན་མས་ཟེར་ཞུ་དོ་ལགས། ནཱ་བུ་འདི་ཚུ་གིས་འདི་མ་མཁྱེནམ་མེན་ཟེར་ཞུ་དོ། ང་བཅས་རའི་ཏེ་རྒྱལ་ཁབ་འདི་གནམ་མེད་ས་མེད་འཚུབ་ཚ་ཅན་གྱི་ཏེ་ཉེན་ཁ་ཅན་གྱི་ས་གོ་ནང་ལུ་ཨིན་ཟེར་ཞུ་དོ་ལགས། ཏེ་མདང་ཞག་ཁ་ཙ་ཁ་ཉིནམ་ཅིག་ང་བཅས་ལས་རྒྱ་གར་གྱི་རྒྱལ་ཁབ་བལ་པོ་ནང་ལས་དེ་བཟུམ་གྱི་དཀའ་ངལ་ག་དེམ་ཅིག་བྱུང་ཡི་ན་ནཱ་བུ་འདི་ཚུ་གིས་མ་མཁྱེནམ་མེན་ཟེར་ཞུ་དོ། ཨ་ནི་འབདཝ་ལས་བརྟེན་དེ་ནང་ལུ་ཏེ་ང་བཅས་ཀྱི་ཏེ་རྐྱེན་འདི་ནམ་འབྱུང་ནི་ཨིན་ན་ཏེ་རང་གིས་མ་ཤེས་པ་ལས་བརྟེན་དེ་ནང་ལུ་ཏེ་ད་སྔོན་འགོག་དང་དེ་ནང་ལུ་བཀག་ཐབས་ཐབས་ལམ་ལམ་པ་སྣ་ཚོགས་སྒྲིག་དགོཔ་འདི་ག་ནི་བ་གལ་ཆེ་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ནི་གི་མཉམ་རུབ་ཚོགས་པ་གི་ཏེ་ངོ་ཚབ་ལུ་ང་རའི་ཧོངས་ལས་ང་བཅས་ནཱ་ངང་ལམ་འདེམས་ཁོངས་ལུ་འབད་བ་ཅིན་དེ་ནང་ལུ་སྔོན་འགོག་དང་ཐབས་ལམ་རིག་པ་དེ་ཚུ་ད་གསརཔ་བཏོན་ཏེ་གིས་ད་ཡུག་ཅུ་འདི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དེ་ནང་ལུ་ག་དེ་སྦེ་ར་ཡོད་ག་ཟེར་ནཱ་གིས་བསམ་འཆར་ཅིག་གསུང་གནང་ཟེར་ཞུ་དོ་ལགས། ད་ཐབས་ཤེས་དང་པ་འདི་ར་ཏེ་མི་སེར་གྱིས་གནང་བ་ཞུ་དགོཔ་འདི་ཨིན་མས། ཏེ་འདི་གི་སྤུས་ཚད་བལྟ་ནི་གི་ཁྱིམ་བཟོ་རིག་གི་སྤུས་ཚད་བལྟ་ནི་གི་ཏེ་འདི་ནང་ཁྱིམ་རྐྱབ་པའི་སྐབས་ལུ་ཏེ་སྤུས་ཚད་ལེགས་ཤོམ་བཟོ་ནི་གི་དོན་ལུ་ཏེ་གནང་བ་ཞུ་དགོ་པས། ཏེ་དང་པ་འབདཝ་ད་ཏེ་ཐབས་ཤེས་གནས་སྐབས་འདི་འདི་ཨིན་མས་ཟེར་ཞུ་ནི་ལགས། འདི་ད་ང་བཅས་ར་གི་རྒེད་འོག་བདག་སྐྱོང་ནང་ལས་ཕར་ཏེ་ང་བཅས་ར་གི་ད་ལྟོ་གཟིགས་པ་ཅིན་ཁོང་གིས་གནང་བ་གནང་སྟེ་འབད་རུང་ཏེ་ཁོང་ལུ་བལྟ་ནི་གི་མཁས་མཆོག་མེདཔ་ལས་བརྟེན་ཏེ་ཏེ་ང་བཅས་གཞུང་གི་ཧོངས་ལས་ཏེ་ཆ་རོགས་འབད་དགོཔ་ག་ཅི་འདུག་ཟེར་བ་ཅིན་ཁོང་ལུ་ཏེ་བཟོ་རིག་མཁས་མཆོག་ཡང་ཅིན་ས་ཁྲ་བཟོ་སྟེ་ཏེ་མི་སེར་ལུ་ས་ཁྲ་ལེ་ཤ་ཅིག་བཟོ་སྟེ་འདི་ནང་ལས་མི་སེར་གྱིས་གདམ་ཁ་འབད་ཚུགས་པའི་གི་ཏེ་ཁོང་ར་གིས་ཏི་རུ་སྤྲོད་མ་དགོ་པར་ཏེ་ས་ཁྲ་གཞུང་གི་ཧོངས་ལས་བཟོ་སྟེ་ཏེ་མི་སེར་གྱིས་ག་དགའཝ་འདི་ནང་ལས་གདམ་ཁ་གཅིག་འབད་རུང་གཉིས་འབད་རུང་འབད་དེ་ཏེ་ཁོང་གིས་ཨ་ནེ་སྦེ་བཟོ་བ་ཅིན་དང་པ་འབདཝ་ད་མི་སེར་གྱིས་ཏེ་ཟད་འགྲོ་བཏང་མ་དགོ་པར་ལུ་གཉིས་པ་ཟེརཝ་ད་ཏེ་འདི་བཟུམ་མའི་གི་རྐྱེན་ངན་འདི་ཚུ་བཀག་ཐབས་ཀྱི་དོན་ལུ་ཏེ་ང་བཅས་ར་གི་རྒེད་འོག་བདག་སྐྱོང་ལུ་ད་རུང་རྒྱབ་སྐྱོར་འདི་ཏེ་མཁས་མཆོག་འདི་ཚུ་ཕུལ་འབད་བ་ཅིན་ཏེ་འདི་གིས་ང་གིས་འབད་བ་ཅིན་འདི་གིས་ར་འཐུས་མས། ཏེ་འདི་མ་ཚད་ཏེ་མི་སེར་ཚུ་གིས་ཡང་ཏེ་ཁོང་ར་གི་རྐྱེན་ངན་ཏེ་ག་དེ་སྦེ་འོང་མི་ན་མཁྱེན་ནི་འདི་གིས་ཏེ་ཁོང་ར་སྡོད་ས་ཁྱིམ་ཨིན་མས། དེ་འབདཝ་ལས་བརྟེན་ཏེ་ཁོང་ར་གིས་ཡང་ཐབས་ཤེས་གནས་སྐབས་ལེ་ཤ་ཅིག་ར་བཏོན་ཏེ་ཏེ་མི་སེར་དང་གཞུང་ག་ར་ཁས་འཆམ་སྟེ་ཏེ་ལེགས་ཤོམ་སྦེ་བཟོ་ད་པ་ཅིན་ཏེ་འདི་གིས་འཐུས་པས་ཟེར་ཞུ་ནི་ཨིན་ལགས། ལགས། ད་འབྲུག་མཉམ་རུབ་ཚོགས་པའི་གི་གསལ་བཤད་གནང་སྟེ་ཡོད་མི་འདི་ལུ་དྲི་བ་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་བཀའ་དྲིན་ཆེ། མ་པ་དྲི་བ་འདི་ང་བཅས་ག་ར་གིས་ཅོག་ར་འཐདཔ་སྦེ་འོང་ཟེར་མནོཝ་མས་ལགས། ཏེ་ང་བཅས་མི་སེར་དམངས་གཙོའི་ཚོགས་པའི་གི་ཧོངས་ལས་ཨིན་རུང་ཏེ་ད་ང་གིས་མར་མི་སེར་དང་གཅིག་ཁར་བསྟུན་གྲོས་འབདཝ་ད་ལུ་ཁྱིམ་རྐྱབ་ད་ལུ་ཏེ་ཁོང་གིས་གནང་བ་ཐོབ་ནི་གི་འདི་དུས་ཚོད་གནམ་མེད་ས་མེད་འགོར་མས་ཟེར་མས་ལགས། ཏེ་དུས་ཚོད་འགོར་མི་འདི་གཅིག་ཏེ་ད་ནཱ་ང་བཅས་ཀྱི་ས་ཡོམ་འོང་པ་ཅིན་ཏེ་ག་ར་ཏེ་རྐྱེན་ངན་མ་འོང་ནི་གི་དོན་དག་ལས་ཏེ་ཨ་ནཱ་ཁྱིམ་སྒྲིང་སྒྲིང་བཟོ་ནི་གི་དོན་དག་ལས་ཨིན་མས་ལགས། ཏེ་ང་བཅས་ཀྱི་མི་སེར་དམངས་གཙོའི་ཚོགས་ཀྱིས་འབད་བ་ཅིན་ཏེ་གཅིག་འབད་བ་ཅིན་ཏེ་གནང་བ་འདི་མ་པ་ལས་ཐོབ་མ་དགོ་པས། རང་སོ་གི་ས་ཁྲམ་ར་ཡོད་པ་ཅིན་ཏེ་འདི་གུ་ར་རྐྱབ་ཆོག་པས། དེ་འབདཝ་ད་གཅིག་ལས་འབད་བ་ཅིན་ཏེ་ང་བཅས་ཀྱི་ས་ཡོམ་གྱི་ལས་བརྟེན་ཏེ་གིས་སྦེ་ཁྱིམ་སྒྲིང་སྒྲིང་བཟོ་དགོ་པས། ཁྱིམ་སྒྲིང་སྒྲིང་བཟོ་དགོ་པ་ཅིན་དེ་ལས་ཡར་ལས་གཞུང་ལས་གནང་བ་ཞུ་དགོ་པས་ཟེར་མས། དེ་གི་གཉིས་ཀྱི་བར་ན་ལུ་ཨ་ཙི་ཁྱད་པར་ཅིག་འདུག། དེ་ནཱ་གིས་ཏེ་ག་དེ་སྦེ་ཏེ་ཟེར་ནི་ན་ཏེ་ནཱ་གིས་བསམ་འཆར་ཅིག་གསུང་དགོ་ནི་མས་ལགས། ལགས། ད་གནང་བ་ཞུ་མ་དགོ་པར་ཏེ་ཁྱིམ་རྐྱབ་ནི་གི་གོ་སྐབས་འདི་ཏེ་ཨ་ཙི་ཙི་མི་བཏུབ་པས་ཟེར་ཞུ་ནི་ལགས། ད་རང་གི་ས་གུ་རྐྱབ་མས་ག་རོགས་ཀྱི་ས་གུ་རྐྱབ་མས་ག་གཞུང་གི་ས་གུ་རྐྱབ་མས་ག་འདི་བལྟ་ནི་གི་འགན་ཁུར་འདི་ཡང་ཏེ་རྒེད་འོག་བདག་སྐྱོང་དང་ང་བཅས་གཞུང་ལུ་ཕོག་པས། དེ་འབད་ནི་འདི་གིས་མི་སེར་གྱིས་གཅིག་གཅིག་བརྡབ་གསིག་རྐྱབ་མ་དགོ་པར་ལུ་ཤུལ་ལས་གཅིག་དང་གཅིག་འཇའ་མ་དགོ་པར་ལུ་ཏེ་གནང་བ་ཞུ་དགོ་པའི་གི་དོན་དག་ངོ་མ་འདི་ཡང་འདི་མེན་ན་ཟེར་བའི་གི་ཏེ་ང་བཅས་ཀྱིས་འབད་བ་ཅིན་འདི་བཟུམ་ཅིག་ཨིན་ཟེར་མནོ་ནི་ལགས། ད་རང་གི་ས་གུ་ཁྱིམ་རྐྱབ་ཏེ་རང་གི་ས་ཨིན་མས་ག་མེན་མས་ག་ཏེ་བལྟ་དགོཔ་ཡང་གལ་ཆེ། ཏེ་ད་སྤུས་ཚད་ཀྱི་དོན་ལུ་ཡང་ད་ཅི་ཞུ་དོ་བཟུམ་ཅིག་ར་ཨིན། ཏེ་རྐྱེན་ངན་མ་འོང་ནི་གི་དོན་ལུ་ཏེ་འདི་ག་ར་གཅིག་ཁར་སྦེ་ཏེ་ག་ཏེ་གནང་བ་ཞུ་དགོ་པའི་གི་དོན་དག་འདི་འདི་ག་ར་གཅིག་ཁར་སྦེ་ཐུགཔ་མས། ཏེ་དེ་འབདཝ་ལས་བརྟེན་ཏེ་ཏེ་གནང་བ་ཞུ་མ་དགོ་པར་རྐྱབ་ད་པ་ཅིན་ཏེ་རང་གི་ས་ཁར་ར་རྐྱབ་པ་ཅིན་འདི་ལེགས་ཤོམ་ཨིན་མས། ད་རོགས་ཀྱི་ས་ཁར་རྐྱབ་དོ་འདྲཝ་ཅིག་འབད་བ་ཅིན་ཟད་འགྲོ་མེད་མི་ནང་ལས་ཕར་དང་ཚུར་ལས་ཚེ་བུ་ལོན་ལེན་ཁྱིམ་རྐྱབ་ཚརཝ་ད་ཏེ་རོགས་ཀྱི་ས་ནང་ཨིན་པས་ལོ་ གཞུང་གི་ས་ནང་ཨིན་མས་ལོ། ལམ་ལས་ཨ་ནེམ་ཅིག་ས་གོ་མ་བཞག་པས་ལོ་ཟེར་ཁྱིམ་སྡོདཔ་ད་ཏེ་ང་བཅས་གནམ་མེད་ས་མེད་བློ་ཕམ་མས། ཏེ་མི་སེར་ཉམ་ཆུང་འདི་ཚུ་མ་པ་ལས་ར་ཏི་རུ་མེད་ས་ཏེ་ཕར་དང་ཚུར་ལས་འཚོལ་ཏེ་གནང་བ་ཞུ་མ་དགོཔ་སྦེ་ཏེ་དེ་སྦེ་འབད་ད་པ་ཅིན་ཤུལ་ལས་བློ་ཕམ་མི་གི་རྒྱུ་ཅིག་ལུ་འགྱུར་ནི་མས། དེ་འབདཝ་ལས་བརྟེན་ཏེ་ཏེ་འགོ་དང་འགོ་ལས་ར་ནད་མངམ་ལས་ར་རིམ་གྲོ་ཟེར་དོ་བཟུམ་སྦེ་ཏེ་ང་བཅས་ར་གིས་བརྟག་དཔྱད་ལེགས་ཤོམ་སྦེ་འབད་འབད་ཏེ་ཕུལ་བ་ཅིན་ཏེ་ཤུལ་ལས་དེ་བཟུམ་མའི་དཀའ་ངལ་ཐོན་མ་དགོ་པར་ལུ་ང་བཅས་ར་མི་སེར་ལུ་བརྡབ་གསིག་རྐྱབ་མ་དགོ་པར་ལུ་ཏེ་ང་བཅས་ཀྱིས་འབད་བ་ཅིན་ཏེ་གནང་བ་འདི་ཞུ། དེ་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་གནང་བ་འདི་མགྱོགས་སུ་སྦེ་ཕུལ་ནི་གི་མི་སེར་ཁོ་ར་གིས་ས་ཁྲ་སྒྲིག་མ་དགོཔ་སྦེ་གཞུང་གི་ཧོངས་ལས་ལེ་ཤ་ཅིག་བཟོ་ཕུལ་ནི་འདི་ཏེ་མི་སེར་ལུ་ཆ་རོགས་ཟེར་རུང་ཏེ་འདི་ཨིན་མས་ཟེར་ཞུ་ནི་ལགས། ལགས། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་གདམ་ཁ་གནང་སྟེ་སྦེ་གསལ་བཤད་གནང་ཚར་ཡི་སྨོ་ལགས། ལས་སྣེ་གསུམ་དྲི་བ་བཀོད་ཚར་ཡི། ད་གདམ་ཁ་གནང་ནི་འདི་འབྲུག་ཕུན་ཚོགས་པའི་ངོ་ཚབ་ལགས། ཨང་གྲངས་གསུམ་པ་ཅིག། ཨང་གྲངས་ག་ཅི། ཨང་གྲངས་གཉིས་པ་ཨིན་མས། ལགས་སོ། ད་རྩ་ཚན་རྐྱེན་ངན་གྲ་སྒྲིག་ཟེར་མི་འདི་གི་འོག་ལུ་འབྲུག་ཕུན་ཚོགས་པའི་གི་རྩ་དོན་དོན་ཚན་འདི་ག་ཅི་གདམ་ཁ་རྐྱབ་ནུག་གོ་ཞུ་དོ་ཞུ་བ་ཅིན། ཁྱེད་ཚོ་འབད་འོང་པ་ཅིན་དེ་གི་རྐྱེན་ངན་ལས་བཟློག་ཐབས་ཀྱི་གྲ་སྒྲིག། ཁྱེད་ཚོ་འབད་འོང་པ་ཅིན་དེ་གི་རྐྱེན་ངན་ལས་བཟློག་ཐབས་ཀྱི་གྲ་སྒྲིག་ཟེར་དོན་ཚན་ཨ་ནི་འདུག། དེ་གུ་གསལ་བཤད་གནང་ནི་ལགས། ལགས་སོ། བཀའ་དྲིན་ཆེ་ལགས། འདི་ཁེགས་མཚོ་ཟེར་མི་འདི་མ་པ་གླེ་ཤར་ལེཀ་ཟེར་མི་འབདཝ་ལགས། ཡར་སྤོག་ཏོ་གུ་ཡོད་མི་མཚོ་འདི་ཚུ་ད་ཚ་ཆུ་གུ་ཏེ་བཞུར་ཏེ་འོང་པ་ཅིན་ད་ང་བཅས་ནཱ་ས་ཐང་ལས་ཕར་ཡོད་མི་འདི་ཚུ་དཔེ་སྦེ་ཞུ་བ་ཅིན་ཧེ་མ་2001་དང་དེའི་ཧེ་མ་སྤྱི་ལོ་1992 93་ལས་ཕར་ཡང་ཏེ་ང་བཅས་ཕར་སྤུ་ན་ཁ་བཟུམ་ཅིག་ལུ་ཕར་ཡར་གྱི་མཚོ་གཉིས་དེ་ཅིག་འབག་སྟེ་ཏེ་འོངམ་ད་འདི་ཏེ་ཕར་ཕོ་ཆུ་དང་མོ་ཆུ་གཉིས་ཆ་ར་ལུ་ཏེ་སྦོམ་འགྱོ་ཞིནམ་ལས་དེ་ལས་མར་ས་གོང་ནང་ལས་ཕར་དེ་ལས་ཁྱིམ་མི་སེར་སེམས་ཅན་འདི་ཚུ་ལུ་སྟབས་མ་བདེཝ་ལེ་ཤ་ལ་ལུ་ཤི་ལ་ལུ་བསད་ལ་ལུ་མེདཔ་བཏང་སྦེ་ཏེ་ཨ་ནི་བཟུམ་ཅིག་བྱུང་ཡི་ཟེར་ཞུ་ནི། ཏེ་འདི་གིས་འདི་ལུ་བལྟ་སྟེ་ང་བཅས་འབྲུག་རྒྱལ་ཁབ་ཀྱིས་ད་ལྟོ་ག་ཅི་བཟུམ་ཅིག་འབད་དོ་ཟེར་བ་ཅིན་ད་ང་བཅས་ཀྱི་འབྲུག་གི་ཁ་ཐུག་ལས་སྦེ་ང་བཅས་རྒྱལ་ཁབ་ཀྱི་ཁ་ཐུག་ལས་སྦེ་སྲིད་བྱུས་དང་ལམ་ལུགས་འདི་ལུ་ལེགས་ཤོམ་བཟོ་སྟེ་ཡོད་ཟེར་ཞུ་ནི་ལགས། འདི་ག་ཅི་བཟུམ་ཅིག་ཡོད་ཟེར་བ་ཅིན་ང་བཅས་ཀྱི་ཡར་འབྲུག་རྒྱལ་ཁབ་ང་བཅས་རྒྱལ་ཁབ་ལུ་རྐྱེན་ངན་གྱི་འཛིན་སྐྱོང་གི་ལས་ཁུངས་ཟེར་ཏེ་ཡར་ང་བཅས་ནང་སྲིད་ལྷན་ཁག་གི་འོག་ལས་སྦེ་ཡོད་ཟེར་ཞུ་ནི་ལགས། འདི་གིས་ང་བཅས་རྒྱལ་ཁབ་རྫོང་ཁག་20་གི་ནང་འཁོད་ལུ་འདི་བཟུམ་གྱི་མཚོ་རེ་འབག་འགྱོ་བ་ཅིན་འདི་ཏེ་མི་སེར་དང་རྒྱལ་ཁབ་ལུ་སེམས་ཅན་ལུ་ས་ལུ་ནགས་ཚལ་ལུ་སྟབས་མ་བདེཝ་ག་ཅི་བཟུམ་ཅིག་ཐོན་ནི་ན་ཏེ་ང་བཅས་ཀྱིས་པུ་ར་ཞིབ་དཔྱད་ག་ར་ཞིབ་དཔྱད་འབད་དེ་འདི་བཀག་ཐབས་ཀྱི་དོན་ལས་སྦེ་ཏེ་ནཱ་རེ་ཕར་ག་དེ་སྦེ་བཟུམ་ཅིག་ཡོད་ཟེར་བ་ཅིན་ད་ཅི་བཟུམ་སྦེ་གཞུང་གི་ཁ་ཐུག་ལས་འབད་བ་ཅིན་ཡར་ནང་སྲིད་ལྷན་ཁག་གི་འོག་ལུ་སྦེ་ཏེ་ང་བཅས་ཀྱི་ལས་ཁུངས་ཅིག་ར་བཟོ་སྟེ་ཡོད་ཟེར་ཞུ་ནི། འདི་བཟུམ་སྦེ་ང་བཅས་ཁ་ཐུག་ལས་ཏེ་རྫོང་ཁག་རེ་རེ་ལུ་ད་རྫོང་བདག་དྲག་ཤོས་རྫོང་བདག་གི་འགོ་འདྲེན་གྱི་ཐོག་ལས་སྦེ་ད་རུང་ང་བཅས་ཀྱི་རྐྱེན་ངན་གྱི་འཛིན་སྐྱོང་གི་ཚོགས་པ་བཟུམ་ཅིག་སྦེ་ཨ་ནི་སྦེ་བཟོ་སྟེ་ཡོད། འདི་གི་འོག་ལས་སྦེ་ང་བཅས་ཀྱི་མར་རྒེད་འོག་ལས་ཕར་ཡོད་ཟེར་ཞུ་ནི་ལགས། རྒཔོ་གི་འགོ་འདྲེན་གྱི་ཐོག་ལུ་སྦེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་རེས་ནངས་པ་ཏེ་ཨ་ནི་བཟུམ་སྦེ་སྟབས་མ་བདེ་མཚོ་རེ་འབག་འོང་པ་ཅིན་འདི་ང་བཅས་ཁ་ཐུག་ལས་ཨ་ནི་གྲ་སྒྲིག་སྦེ་ཡོད་ཟེར་ཨ་ནི་ཚུ་འདི་ག་ར་ད་གཞུང་གི་ཁ་ཐུག་ལས་ཡང་མ་དངུལ་འདི་ཚུ་ཡང་འདི་མ་བཏུབ་བཏུབ་སྦེ་ཏེ་འདི་ལུ་འདི་གྲ་སྒྲིག་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་ད་ལྟོ་འབྲུག་ཕུན་ཚོགས་པའི་གི་ངོ་ཚབ་ཀྱིས་རྐྱེན་ངན་ཚུ་ལུ་གྲ་སྒྲིག་ཟེར་བའི་གི་ཏེ་རྩ་ཚན་གྱི་འོག་ལུ་དོན་ཚན་གཉིས་པ་གདམ་ཁ་གནང་མི་འདི་ཚར་གཅིག་ལྷག་ཕུལ་གེ། དྲི་བ་དང་ནང་འཁོད་ར་གསུང་ག་ར་བཅང་དགོ་ལགས། ཁྱེད་ཚོ་འབད་འོང་པ་ཅིན་དེ་གི་རྐྱེན་ངན་ལས་བཟློག་ཐབས་ཀྱི་གྲ་སྒྲིག། ཁྱེད་ཚོ་འབད་འོང་པ་ཅིན་དེ་གི་རྐྱེན་ངན་ལས་བཟློག་ཐབས་ཀྱི་གྲ་སྒྲིག་ཟེར་དོན་ཚན་ནང་གདམ་ཁ་གནང་སྟེ་སྦེ་གསལ་བཤད་གནང་ཡི། དྲི་བ་དང་པ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་ད་ཅི་གསུངས་ཏེ་ཏེ་ང་བཅས་རྒྱལ་ཁབ་ཀྱི་མ་དངུལ་ཐོབ་ས་སྦོམ་འདི་ར་ཏེ་གློག་མེ་འཕྲུལ་ཁང་འདི་ཚུ་ལས་ཨིན་ཟེར་གསུངས་ཏེ་ལགས། ཏེ་ཁྱེད་ཚོགས་ཀྱི་ཏེ་དཀའ་ངལ་འབྱུང་ས་སྦོམ་ཤོས་འདི་ར་ཏེ་ང་བཅས་ཡར་སྤུ་ན་གཙང་ཆུ་དང་པ་དང་གཉིས་པ་འདི་ཚུ་ཨིན་མས། ཏེ་འདི་གི་དོན་ལས་ཏེ་ང་བཅས་ར་གི་ཏི་རུ་འོང་འབབ་བཟོ་ས་གི་ངོ་མ་ར་ཏེ་གློག་མེ་གི་འཕྲུལ་ཁང་འདི་ཚུ་ཨིན་མས། དེ་འབདཝ་ལས་བརྟེན་ཏེ་འདི་ལུ་ཏེ་ག་དེ་སྦེ་ཡོད་ག་ཐབས་ཤེས་གནས་སྐབས་ཁྱེད་ཚོགས་འདི་ཚུ་འོང་པ་ཅིན་ཏེ་ང་བཅས་ར་གི་གཞུང་གི་ད་ང་བཅས་ར་རྒྱལ་ཁབ་ཀྱི་མ་དངུལ་བཟོ་ས་གི་འཕྲུལ་ཁང་འདི་ཆག་འབག་ནི་བཟུམ་ཅིག་འགྱོཝ་མས། ཏེ་འདི་གི་ཨ་ཙི་ཅིག་འདི་གི་སྐོར་ལས་ཨ་ཙི་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། འདི་མ་པ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ང་ད་ཅི་ཞུ་ཡི། ཏེ་ང་བཅས་འབྲུག་རྒྱལ་ཁབ་ལུ་འདི་འོང་འབབ་སྦོམ་སྦེ་བཟོ་མི་འདི་ང་བཅས་གློག་མེ་འཕྲུལ་ཁང་ཨིན་ཟེར། ཏེ་གློག་མེ་ལས་ཐོན་ཏེ་བཟོ་དོ་ཟེར་ཞུ་ཡི་ལགས། འདི་འདི་ཨིན་ཟེར་ཞུ་ནི་ལགས། དེ་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ཨིན། ད་ཚོགས་སྡེ་འབད་དེ་འོང་རུང་ད་ཁེག་ཚོགས་སྡེ་འབད་དེ་འོང་རུང་ཏེ་ང་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ཏེ་ཁྲུས་ཁང་ཡོད་ས་ལས་ཕར་ཏེ་དཔེ་སྦེ་ཞུ་བ་ཅིན་སྤུ་ན་གཙང་ཆུ་དང་པ་གཉིས་པ་ཟེར་ཏེ་ཏེ་མར་སྤུ་ན་གཙང་ཆུ་གི་འོག་ལུ་ཨིན་ཟེར་ཞུ་ནི་ལགས། འདི་ལུ་ག་ཅི་བཟུམ་ཅིག་འབད་དགོཔ་ཨིན་ན་ཏེ་གཞུང་གི་ཁ་ཐུག་ལས་ད་ང་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ལྷན་ཁག་གི་ཁ་ཐུག་ལས་ར་ཏེ་ཨ་ནི་བཟུམ་སྦེ་རྐྱེན་ངན་འཛིན་སྐྱོང་ལས་ཁུངས་ཟེར་ཏེ་ཏེ་ཨ་ནི་བདག་འཛིན་འབད་མི་འདི་དེ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་འདི་ང་བཅས་ཀྱི་གློག་མེ་ཁྲུས་ཁང་ལུ་ཨ་ནི་བཟུམ་གྱི་རྐྱེན་ངན་མི་འབྱུང་ནི་གི་དོན་ལས་ཏེ་ང་བཅས་ཀྱིས་ཕར་པྲོ་ཇེཀཊ་ཏེ་གློག་མེ་ཁྲུས་ཁང་ནང་ལས་ཕར་ཡང་ཏེ་རུང་ཨ་ནི་བཟུམ་སྦེ་ང་བཅས་རྐྱེན་ངན་གྱི་སྔོན་འགོག་གི་ཏེ་ལས་རིམ་འདི་ཚུ་ལེ་ཤ་ར་བཟོ་སྟེ་ཡོད། འདི་ཏེ་ཨ་ནི་འབད་ནི་འདི་གིས་ད་ང་བཅས་ཨ་ནི་སྤུ་ན་གཙང་ཆུ་བཟུམ་ཅིག་འབད་བ་ཅིན་དང་པ་གཉིས་པ་འབད་བ་ཅིན་ཏེ་ཕར་སྤུ་ན་གཙང་ཆུ་གི་ཁྲུས་ཁང་ནང་ལས་ཕར་ར་ཏེ་ཨ་ནི་བཟུམ་གྱི་སྔོན་འགོག་དང་དེ་ལས་འཕྲུལ་ཆས་འདི་ཚུ་ཏེ་ག་དེམ་ཅིག་སྦེ་ཏེ་ཚོགས་སྡེ་འབད་དེ་འོང་པ་ཅིན་ཏེ་ང་བཅས་ཀྱིས་ག་དེ་སྦེ་བཀལ་ན་ག་དེ་སྦེ་ཨ་ནི་འབད་ན་ཨ་ནི་ཚུ་ག་ར་ཡོད། ཏེ་དེ་བཟུམ་སྦེ་རྫོང་ཁག་དབང་འདུས་རྫོང་ཁག་བཟུམ་ཅིག་ལུ་འབད་བ་ཅིན་རྫོང་ཁག་དྲག་ཤོས་རྫོང་བདག་གི་མངའ་འོག་ལུ་སྦེ་ཏེ་ཨ་ནི་རྐྱེན་ངན་འཛིན་སྐྱོང་གི་ཏེ་བདག་འཛིན་འབད་མི་དེ་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ཨིན་ནི་འདི་ཨིན། ཏེ་ང་བཅས་ཀྱི་གློག་མེ་ཁྲུས་ཁང་འདི་དེ་སྦེ་རྐྱེན་འབྱུང་ནི་གི་ཉེན་ཁ་ཡོད། ཨིན་རུང་ཏེ་གཞན་ང་བཅས་ལུ་རྒྱུ་ནོར་ག་ནི་ཡང་མེདཔ་ལས་བརྟེན་ཏེ་ཏེ་ཁྲུས་ཁང་འདི་རྒྱལ་ཁབ་ཀྱི་དོན་ལས་སྦེ་བཟོ་ར་བཟོ་དགོ་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི་ལགས། ལགས་སོ། ལགས་སོ། ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་གསལ་བཤད་གནང་སྟེ་ཡོད་མི་གུ་གཞི་བཞག་སྟེ་སྦེ་དྲི་བ་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་ངེ་གི་དྲི་བ་འདི་ད་མཉམ་རུབ་ཚོགས་པ་གིས་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་རའི་འབྲུག་རྒྱལ་ཁབ་ནང་ཏེ་གློག་མེ་གི་ཏེ་གྲུབ་འབྲས་ཐོན་ནི་གི་དོན་ལུ་གཙོ་བོ་ར་ད་ཁེག་ཚོགས་དང་ད་ང་བཅས་རའི་གངས་ཆུ་དང་ཆུ་འདི་ཚུ་ཨིནམ་ལས་བརྟེན་འདི་ནང་ལུ་ཏེ་ག་དེམ་ཅིག་སྦེ་རྐྱེན་ངན་འདི་ཚུ་ཐོནམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཐོ་སྦོམ་སྦེ་ར་ཕོག་ནི་མས་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ད་ལྟོ་ད་ནཱ་ཕུན་སུམ་ཚོགས་པ་གི་ངོ་ཚབ་ཀྱིས་ཞུ་དོ་བཟུམ་འབད་བ་ཅིན་འདི་ནང་ལུ་ང་བཅས་རའི་རྫོང་ཁག་དང་དེ་ལས་ལས་ཁུངས་ལས་སྡེ་ཕར་ལས་ཕར་ང་བཅས་རའི་གི་རྐྱེན་ངན་འཛིན་སྐྱོང་གི་ཏེ་དེ་སྦེ་ཚོགས་པ་ཅིག་བཙུགས་སྦེ་འདི་ཡོད་ཟེར་ཨིན་མས། འདི་ནང་ལུ་ག་ར་གྲ་སྒྲིག་འགྱོ་སྟེ་ཡོད་ཟེར་ཨིན་མས། ཨིནམ་ད་ལུ་འདི་ནང་ལུ་ཏེ་ང་བཅས་རའི་ད་མི་སྟོབས་ཀྱི་དཀའ་ངལ་དང་འདི་ནང་ལུ་ཏི་རུ་ཏེ་སྦྱོང་བརྡར་འདི་ཚུ་འདི་ནང་ལུ་ནམ་ན་ཚེ་ཉེན་འགོག་གི་དོན་ལུ་ཏེ་ག་དེ་སྦེ་ར་གྲ་སྒྲིག་ཡོདཔ་ཨིན་ན་འདི་གི་སྐོར་ལས་ཏེ་གསུང་གནང་ཟེར་ཞུ་དོ་ལགས། ལགས་སོ། ད་མ་པ་ད་ལྟོ་བྷུ་ཊཱན་ཀུན་མཉམ་པར་ཊི་གི་ཁ་ཐུག་ལས་འབད་བ་ཅིན་འདི་མ་དངུལ་དང་དེ་ལས་འདི་བཟུམ་སྦེ་མི་རློབས་འདི་ཕར་སྔོན་འགོག་འབད་ནི་གི་དོན་ལས་ག་དེ་སྦེ་འབད་དེ་ཡོད་ག་ཟེར་དེ་སྦེ་དྲི་བ་ཨིན་མས། ཏེ་མ་པ་ད་ཅི་ང་གིས་ཡར་རྒྱལ་ཡོངས་ཀྱི་ལྷན་ཁག་དང་ལས་ཁུངས་དེ་ལས་རྫོང་ཁག་རྒེད་འོག་ཚུན་ཚོད་ཀྱི་འདི་ང་གིས་དེ་སྦེ་ཞུ་ཡི་ཟེར་ཞུ་ནི། ད་ང་བཅས་ཁ་ཐུག་ལས་འདི་བཀག་ཐབས་ལུ་འདི་བཟུམ་ཁེག་ཚོགས་རེ་འབད་འབད་འོང་པ་ཅིན་འདི་ང་བཅས་ཁྲུས་ཁང་ལུ་མེ་བཏང་ནི་གི་དོན་ལས་ག་ཅི་བཟུམ་ཅིག་ཡོད་ཟེར་བ་ཅིན་ཏེ་ཁྲུས་ཁང་ནང་ལས་ཕར་ང་བཅས་ཀྱིས་ག་དེ་སྦེ་ཡོད་ཟེར་བ་ཅིན་རུང་མ་པ་ལས་ར་འདི་ལུ་འཆར་གཞི་ཊེ་ནིང་རྐྱབ་མི་ལགས། འདི་བཟུམ་སྦེ་རྐྱེན་ངན་རེ་བྱུང་ཐོནམ་འོང་པ་ཅིན་ཆུ་ཁ་བཟུམ་ཅིག་ཨིན་པ་ཅིན་ཆུ་ཁ་གློག་མེ་ཁྲུས་ཁང་བཟུམ་ཅིག་ཨིན་པ་ཅིན་ཆུ་ཁ་གློག་མེ་ཁྲུས་ཁང་ལུ་ཕར་ལུ་ཏེ་ཆུ་བརྒལ་ཏེ་འགྱོ་ནི་གི་དེ་ལས་ཨ་ནི་གྲུ་འདི་ཚུ་དེ་ལས་ཡར་བྱག་ལས་ཕར་འཛེག་དགོ་པ་ཅིན་དེ་ལས་ཡར་ལས་ཡར་འཛེག་ནི་གི་འཕྲུལ་ཆས་དང་ཨ་ནི་ཚུ། དེ་ལས་མི་ཁ་ཐུག་འབད་བ་ཅིན་ཏེ་ང་བཅས་ཀྱི་ཏེ་བདེ་སྲུང་གི་ཁ་ཐུག་ལས་འབད་རུང་ཏེ་དེ་ལས་ང་བཅས་ཨ་ནི་གཞན་སྦྱོང་བརྡར་འདི་ཚུ་འབད་ཞིནམ་ལས་ཏེ་མ་བཏུབ་བཏུབ་སྦེ་ཁྲུས་ཁང་ནང་ལས་ཕར་ལུ་ཏེ་ཨ་ནི་བཟུམ་བདག་འཛིན་འབད་མི་ལེགས་ཤོམ་སྦེ་བལྟ་མི་ཏེ་ཨ་ནི་རྐྱེན་ངན་རེ་བྱུང་པ་ཅིན་ཏེ་རོགས་ཁ་ཐུག་ལས་ཆ་རོགས་འབད་མི་ལེ་ཤ་ར་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་མ་དངུལ་གུ་ལྷོདཔ་ད་འདི་ད་ད་ལྟོ་ང་གིས་ཨ་ནེམ་ཅིག་སྦེ་ཨ་ནཱ་བཞག་སྟེ་ཡོད་ཟེར་ཏེ་འདི་ང་གིས་ཞུ་མི་ཚུགས། ནངས་པ་གནངས་ཚེ་ང་ར་གཞུང་སྐྱོང་སྦེ་ཐོབ་པ་ཅིན་འདི་ང་གིས་འབོར་ཆེ་ཏོག་ཏོ་སྦེ་ར་ཕར་ཨ་ནི་བཟུམ་རྐྱེན་ངན་འདི་འོང་མི་བཅུག་ནི་གི་དོན་ལས་ཐོན་རུང་ང་བཅས་ཀྱིས་བཀག་ཆ་ག་དེ་སྦེ་འབད་ན་ཏེ་སྔོན་འགོག་འདི་ག་དེ་འབད་ན་ཏི་རུ་འདི་ང་གིས་འབོར་ཆེ་ཏོག་ཏོ་སྦེ་ར་ཕར་བཀོད་བཞག་འབད་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་འབྲུག་ཕུན་ཚོགས་པའི་གི་གསལ་བཤད་གནང་སྟེ་ཡོད་མི་གི་དོན་ཚན་འདི་གུ་ལུ་དྲི་བ་མཇུག་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་ཅི་ནཱ་ང་བཅས་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་གསུངས་ཏེ་ཧེ་མ་1994ལུ་མར་སྤུ་ན་ཁ་མོ་ཆུ་ཕོ་ཆུ་གུ་གནམ་མེད་ས་མེད་ཆུ་རུད་སྦོམ་སྦེ་ར་འོང་ཡི་ཟེར། ད་ཨ་ནཱ་གི་ཧེ་མ་ང་བཅས་ཀྱི་གཞུང་གིས་ཡར་ལུ་ཏེ་ང་བཅས་ཀྱི་བརྒྱུད་འཕྲིན་བཙུགས་ས་ལས་ཕར་བཙུགས། དེ་ལས་ང་བཅས་ཀྱིས་ཡར་ལས་འོངམ་ད་ལུ་ཉེན་བརྡ་འབད་ནི་གི་དོན་དག་ལས་ཏེ་སེ་རིན་ཟེར་སླབ་ནི་ཡོད་པས་ལགས། ས་ནང་ཀྱང་ཀྱང་རྐྱབ་ནི་གི་ཨ་ནི་བཟུམ་སྦེ་བདུན་དེ་ཅིག་བཙུགས་ཏེ་ཡོད་པས་ལགས། ཕོ་ཅུང་བདའ་སྟེ་གིས་ལགས། ཏེ་ཨ་ནི་བཟུམ་སྦེ་ཏེ་ད་ནི་ཆུ་རུད་འདི་མ་པ་ཧེ་མ་འདི་ང་བཅས་སྤུ་ན་ཁ་ལུ་འོངམ་མཐོངམ་མས། ཏེ་ཨ་ནི་བཟུམ་སྦེ་འདི་ས་གོ་ག་ཏེ་ལུ་ཐོན་ན་ག་གིས་སླབ་མི་ཤེས་པས་ལགས། ད་ལྟོ་ཆུ་སྐམ་དྲགས་འདུག་ཟེར་གྱི་ནངས་པ་ལས་ཏེ་ཆུ་རུད་གནམ་མེད་ས་མེད་སྦོམ་འོང་ནི་འདུག། དེ་བཟུམ་སྦེ་ང་བཅས་ནཱ་སྐྱིད་རོང་ཆུ་ཡང་ཨ་ནི་བཟུམ་སྦེ་འོང་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན། དེ་འབད་ནི་དེ་གིས་ང་བཅས་ནཱ་སྐྱིད་རོང་ཆུ་ནང་ང་བཅས་མི་སེར་མང་ཚོགས་པ་གིས་འདི་ད་ནཱ་སེ་རིན་དང་ཨ་ནཱ་ལ་སོགས་པ་ཝར་ནིང་གི་ཨ་ནཱ་ཚུ་བཙུགས་ནི་གི་འཆར་གཞི་ཡོད་པས། ཏེ་ཨ་ནི་བཟུམ་སྦེ་བཙུགསཔ་ད་ལུ་ནཱ་ཚུ་གི་ནཱ་གི་བསམ་འཆར་དེ་ང་གིས་ཞུ་མི་གུ་ཐུགས་ཁར་བབ་ཅི་ག་མ་བབ་ཅི་ག་ཏེ་ནཱ་གིས་གསུང་གནང་ཟེར་ཞུ་ནི་སྦེ་ཨིན། ལགས་སོ། ད་མ་པ་ད་ཅི་ང་གིས་ལན་ཞུཝ་ད་འདི་འཕྲུལ་ཁང་ལུ་དཔེ་བཞག་སྟེ་ར་ཞུ་ཡི། དེ་འབདཝ་ད་འདི་རྐྱེན་ངན་འདི་ད་འཕྲུལ་ཁང་ལུ་གློག་མེ་འཕྲུལ་ཁང་ལུ་རྐྱངམ་ཅིག་མེན་པར་ང་བཅས་རྒྱལ་ཁབ་ག་ར་ལུ་ང་བཅས་རྒྱལ་ཁབ་ནང་ལུ་ག་ཏེ་ཡང་ཐོན་སྲིད་ཟེར་ཞུ་ནི་ལགས། ག་ཅི་སྨོ་ཆུ་སྦོམ་འདི་ག་ཏེ་ཡང་ཡོད། ཕར་ཨ་མོ་ཆུ་ལས་འགོ་བཙུགས། དེ་ལས་ཕར་ཝང་ཆུ། དེ་ལས་ནཱ་སན་ཀོཤ། དེ་ལས་ནཱ་ང་བཅས་ཀྱི་མང་སྡེ་ཀུ་རི་ཆུ་ཀུ་རི་གོང་རི་ཟེར་ཅིག། དེ་ལས་ནཱ་ལས་ཕར་འབད་བ་ཅིན་ནེ་ར་མ་ཆུ་ཟེར་ཏེ་ཨ་ནི་བཟུམ་ཆུ་སྦོམ་ལེ་ཤ་ཡོད་ཟེར་ཞུ་ནི་ལགས། འདི་ག་ར་གིས་ཕན་ཐོགས་ནི་གི་དོན་ལས་ཏེ་ནཱ་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཀྱིས་གསུངས་དོ་བཟུམ་ར་ཨིན་ལགས། ག་ཏེ་ཡང་ང་བཅས་ཀྱིས་གྲ་སྒྲིག་ཡོད་ཟེར་ང་ཞུ་ཡི་པ་ལགས། ད་ཅི་ཏེ་སྤྱི་ལོ་1994ལུ་འབདན་ང་བཅས་གྲ་སྒྲིག་མེད་ཟེར་ཞུ་ནི་ལགས། དེ་སྒང་ཨ་ཙི་འཐུས་ཤོར་ཡི། དེ་སྒང་འདི་ལོ་20གི་ཧེ་མ་ཨིན་མས་ལགས། ཏེ་ཨ་ནཱ་ལས་ཨ་ནི་བཟུམ་ཅིག་རྐྱེན་ངན་ཐོན་ཞིནམ་ལས་དེ་ལས་ང་བཅས་ཏེ་ཨ་ནི་བཟུམ་མཚོ་འབག་འོང་ཞིནམ་ལས་དེ་ལས་མི་སེར་ལུ་ས་ལུ་དེ་ལས་ཁྱིམ་ལུ་སེམས་ཅན་ལུ་གནོད་པ་ལེ་ཤ་སྦོམ་སྦེ་བཀལ་ནི་དེ་གིས་ཏེ་ང་བཅས་ཀྱིས་ཉམས་མྱོང་ཐོབ་ཞིནམ་ལས་འདི་ད་རིས་ནངས་པ་འབད་བ་ཅིན་ང་ད་ཅི་ཞུ་བཟུམ་སྦེ་ཏེ་ག་ར་ང་བཅས་ཁ་ཐུག་ལས་ལས་ཁུངས་བཙུགས་ས་ལས་བཙུགས། དེ་ལས་རྫོང་ཁག་ཁ་ཐུག་ལས་ཏེ་དེ་བཟུམ་ཚོགས་པ་བཙུགས་ས་ལས་བཙུགས། རྒེད་འོག་ཁ་ཐུག་ལས་བཙུགས་ས་བཙུགས་སྦེ་ཏེ་ང་བཅས་ཀྱི་ཁྲོམ་ཁ་ཐུག་ལས་འབད་རུང་ཏེ་ཨ་ནི་བཟུམ་སྦེ་ཡོད་ཟེར་ཞུ་ནི། ཨ་ནི་འབད་ནི་དེ་གིས་ཏེ་ཨ་ནི་བཟུམ་ཏེ་ང་བཅས་ཀྱི་རྐྱེན་ངན་ཟེར་མི་འདི་རང་བཞིན་གྱི་རྐྱེན་ངན་འདི་ག་གིས་ཡང་བཀག་མི་ཚུགས་ལགས། ག་གིས་ཡང་འདི་ནངས་པ་འོང་ནི་མས་ཟེར་སླབ་མི་ཤེས། དེ་འབདཝ་ད་ནམ་འབད་རུང་ང་བཅས་ཁ་ཐུག་ལས་གྲ་སྒྲིག་འབད་དེ་ཏེ་སྟབས་མ་ཐོན་རུང་ད་ལྟོ་འགྱོ་ཆོག་ཆོག་སྦེ་ང་བཅས་ཀྱིས་ཨ་ནི་འབད་ནི་གི་གྲ་སྒྲིག་འདི་ཏེ་ང་བཅས་གཞུང་གི་ཁ་ཐུག་ལས་ད་ལྟོ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ལགས། ད་གདམ་ཁ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་གནང་ནི། ཨང་ག་ཅི་འདུག་ག་ལགས། བཞི་པ་ལགས། ལགས་སོ། བཞི་པ། ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱིས་རྐྱེན་ངན་ཚུ་ལུ་གྲ་སྒྲིག་ཟེར་བའི་གི་རྩ་ཚན་གུ་ལུ་དོན་ཚན་བཞི་པ་འདི་གདམ་ཁ་གནང་ནུག། ད་དོན་ཚན་བཞི་པ་འདི་མེ་རྐྱེན་གྱི་གདོང་ལེན་ཐབས་ཤེས། མེ་རྐྱེན་གྱི་གདོང་ལེན་ཐབས་ཤེས་ཟེར་ཏེ་བཀོད་དེ་འདུག་ལགས། ཨ་ནི་གསུང་གནང་ལགས། ལགས་སོ། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་འབྱུང་བ་ཡི་གི་རྐྱེན་ངན་ཟེར་ད་ནཱ་གི་ང་བཅས་རའི་མེ་རྐྱེན་གྱི་དཀའ་ངལ་འདི་མས་ཟེར་ཞུ་དོ་ལགས། ནཱ་བུ་འདི་ཚུ་གིས་དེ་མ་མཁྱེན་མས། ང་བཅས་རའི་རྒྱལ་ཁབ་ནང་ལུ་ད་རེས་ནངས་པ་ཏེ་མེ་རྐྱེན་གྱི་རྐྱེན་ངན་འདི་ག་དེམ་ཅིག་ཏེ་བྱུང་སྟེ་ཡོདཔ་ཨིན་ན། འདི་གི་ཕན་པ་འདི་གི་གནོད་པ་ག་དེ་སྦེ་ར་ཡོདཔ་ཨིན་ན། ཏེ་ད་ག་ར་གིས་མཁྱེན་ས་ཨིན་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་རའི་ད་མེ་རྐྱེན་འདི་བྱུང་དྲགས་ཅིག་འབད་བ་ཅིན་འདི་ནང་ལུ་ཏེ་ང་བཅས་རའི་ནགས་ཚལ་ནང་ལུ་མེ་རྐྱེན་འདི་བྱུང་བ་ཅིན་འདི་གིས་ཏེ་གནོད་པ་སེམས་ཅན་སྟོང་ཕྲག་སྟོང་ཕྲག་འབུམ་འབུམ་སྦེ་དེ་སྦེ་བསདཔ་ད་ལུ་ཏེ་ག་དེམ་ཅིག་འདི་གིས་ཏེ་ང་བཅས་ཀྱི་སྡིག་པ་ཟེར་སླབ་མི་འདི་ནང་ལུ་དེ་སྦེ་ཨིན་པས། ཨ་ནི་འབདཝ་ལས་བརྟེན་ད་ང་བཅས་ཀྱིས་ད་ཨ་ནི་གི་མེ་རྐྱེན་འདི་བཀག་ཐབས་ཀྱི་དོན་ལུ་ཏེ་ང་བཅས་རའི་ཏེ་འབྲུག་མི་རེ་རེ་བཞིན་དུ་གི་འགན་ཁུར་ཨིན་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ད་ང་བཅས་ད་བྷུ་ཊཱན་ཀུན་མཉམ་པར་ཊི་གི་ཏེ་གཞུང་སྐྱོང་ནི་གོ་སྐབས་འདི་ཐོབ་དྲགས་ཅིག་འབད་བ་ཅིན་འདི་ནང་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་ད་ང་བཅས་རའི་ནཱ་ཨ་ནི་མེ་རྐྱེན་འདི་བཀག་ཐབས་ཀྱི་དོན་ལུ་ང་བཅས་ཀྱིས་ཐབས་ལམ་འདི་ཚུ་རྣམ་པ་སྣ་ཚོགས་སྒྲིག་སྟེ་གིས་འདི་ནང་ལུ་ཏེ་སྲིད་བྱུས་དང་ལམ་ལུགས་འདི་ཚུ་ཏེ་སྒྲིང་སྒྲིང་བཟོ་དགོཔ་འདི་འདི་ག་ནི་བ་གལ་ཆེ་ཟེར་ཞུ་དོ། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ད་རེས་ནངས་པ་ཏེ་ང་བཅས་ཀྱི་མེ་རྐྱེན་འདི་ཏེ་བྱུང་བྱུང་ས་ར་ཡོད་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ནགས་ཚལ་འདི་ཚུ་ལས་ཕར་ང་བཅས་ཀྱི་རི་དྭགས་སེམས་ཅན་འདི་ཚུ་མེདཔ་བཏང་ཤིང་དང་དེ་ལས་ཨ་ནི་གི་ད་ནང་ལུ་ཡོད་པའི་གི་ང་བཅས་ནགས་ཚལ་ནང་ལུ་ཡོད་པའི་གི་འདི་ཚུ་ལུ་མེདཔ་བཏང་སྟེ་གིས་ག་དེམ་ཅིག་རྒྱུ་ངན་ཕོག་སྟེ་ཡོདཔ་ཨིན་ན་འདི་ཚུ་ནཱ་བུ་འདི་ཚུ་གིས་མ་མཁྱེན་མས། ཨ་ནི་འབདཝ་ལས་བརྟེན་འདི་ནང་ལུ་གནམ་མེད་ས་མེད་ང་བཅས་ཀྱིས་ད་ཐུགས་རིག་བསྒྲིམས་ཏེ་གིས་ཏེ་ག་ར་འབད་རུང་འདི་ནང་ལུ་ཏེ་མེ་འདི་ཚུ་འདི་གནམ་མེད་ས་མེད་ཏེ་བདག་འཛིན་འཐབ་སྟེ་གིས་འདི་ནང་ལུ་ ཏེ་འབད་དགོཔ་འདི་ཏེ་ག་ནི་བ་གལ་ཆེ་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་ང་བཅས་འགན་ཁུར་འདི་ང་བཅས་རའི་ད་གཞུང་སྐྱོང་དང་ཏེ་དེ་ལས་ཁག་ལས་སྡེ་ལུ་རྐྱངམ་ཅིག་མེན་པར་འབད་ཞིན་ན་ང་བཅས་རའི་འབྲུག་མི་ཨིནམ་ཏེ་མཁྱེན་ཞིན་ན་ལུ་ང་བཅས་ཀྱིས་རེ་རེ་བཞིན་དུ་གི་ཐུགས་བསམ་ལེགས་ཤོམ་སྦེ་གནང་སྟེ་གིས་ཏེ་ནཱ་ལུ་རང་གི་འགན་ཁུར་དང་འགན་འཁྲི་འབག་སྟེ་གིས་འབད་དགོཔ་འདི་ག་ནི་བ་གལ་ཆེ་ཟེར་ཞུ་དོ། ཏེ་ནང་དོན་གྱི་ལས་ད་ང་བཅས་ནཱ་མ་ཤར་མི་འདི་ཚུ་ལུ་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་དང་ཏེ་ནཱ་ལུ་ཡོན་ཏན་སྤེལ་ཏེ་གིས་ཏེ་ནཱ་ལུ་ཤེསཔ་བཟོ་སྟེ་གིས་ཏེ་ཨ་ནི་གིས་ང་བཅས་ར་གི་མེ་རྐྱེན་འདི་བྱུང་བ་ཅིན་ཏེ་ནད་པ་ག་དེ་སྦེ་ཡོདཔ་ཨིན་ན་འདི་གི་སྐོར་ལས་ང་བཅས་ཀྱིས་ཁ་གསལ་སྦེ་དེ་སྦེ་ཏེ་སྤྲོད་དགོཔ་འདི་ཏེ་ང་བཅས་མི་རེ་རེ་བཞིན་དུ་གི་འགན་ཁུར་ཨིན་ཟེར་ཞུ་དོ་ལགས། ལགས་སོ། ལགས། ད་ད་ལྟོ་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་རྐྱེན་ངན་ལུ་གྲ་སྒྲིག་ཟེར་བའི་གི་འོག་ལུ་ཏེ་ད་དོན་ཚན་གདམ་ཁ་རྐྱབ་ད་ལུ་ཏེ་ང་བཅས་ར་མེ་རྐྱེན་དང་འབྲེལ་བའི་གི་དྲི་བ་གདམ་ཁ་གནང་ཡི་ལགས། ད་གདམ་ཁ་འདི་ག་ཅི་གནང་ཡི་གོ་ཞུ་རུང་བ་ཅིན་མེ་རྐྱེན་གྱི་གདོང་ལེན་ཐབས་ཤེས་ཟེར་མེ་རྐྱེན་གྱི་གདོང་ལེན་ཐབས་ཤེས་ཟེར་བའི་གི་བརྗོད་དོན་གྱི་ཐོག་ལུ་སྦེ་ཏེ་ད་གསལ་བཤད་གནང་ཡི། དེ་ལུ་དྲི་བ་དང་པ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་ང་གིས་དཔེ་བཟུམ་སྦེ་ཞུ་ཡི་ལགས། ད་ང་བཅས་ར་གི་ཁྱིམ་འདི་མེ་རྐྱེན་བྱུང་སོང་བ་ཅིན་ཏེ་ཁྱིམ་རྐྱངམ་ཅིག་མེན་པར་དེ་ནང་སྡོད་མི་བཟའ་ཚང་མི་འདི་ཚུ་ཡོད་པས། ད་དེ་ལུ་མེ་རྐྱེན་བྱུང་སོང་བ་ཅིན་མེ་འཚིག་འབད་བ་ཅིན་ཏེ་མགྱོགས་སུ་ར་ཏེ་ང་བཅས་ར་གི་གསོ་བ་གི་ཞབས་ཏོག་སྨན་ཁང་སྦོ་ལོགས་ཁར་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་དེ་འབདཝ་ལས་བརྟེན་ཏེ་མཉམ་རུབ་ཚོགས་པ་གིས་ང་བཅས་ར་གི་ཁས་བླངས་འདི་ནཱ་ངང་ལམ་ལུ་སྦེ་ཏེ་སྨན་ཁང་སྦོམ་ཅིག་ཏེ་མི་སེར་ལུ་ཕུལ་ནི་གི་ཏེ་ཁས་བླངས་ཡོད། ཏེ་དེ་བཟུམ་གྱི་ཁས་བླངས་ད་ནཱ་བྷུ་ཊཱན་ཀུན་མཉམ་པར་ཊི་གི་ཧོངས་ལས་ཡོད་ག་མེད་ག་ཏེ་མེ་རྐྱེན་བྱུང་སོང་བ་ཅིན་ཏེ་ཐག་རིང་སར་འབག་ནི་གི་ཏེ་ཐབས་ཤེས་གནས་སྐབས་འདི་རྩ་དང་སྤུ་ལས་ཏེ་ང་གིས་མི་མཐོང་པས། ཏེ་སྦོ་ལོགས་ཁར་ར་མགྱོགས་སུ་ཅིག་སྦེ་ཏེ་བྱིན་དགོཔ་ཨིན་མས། ཏེ་ཨ་ནི་འབད་ནི་དེ་གིས་ནཱ་གི་གསོ་བ་གི་ཁ་ཐུག་ལས་ཏེ་དེ་བཟུམ་གྱི་ཞབས་ཏོག་ཡོད་ག་མེད་ག་ཁས་བླངས་ཡོད་ག་མེད་ག་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། ད་མཉམ་རུབ་ཀྱི་ཚོགས་པ་གི་ངོ་ཚབ་ཀྱིས་ཏེ་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་དོ་ལགས། ང་བཅས་རའི་རྐྱེན་ངན་འདི་ཚུ་ཏེ་བྱུངམ་ད་ལུ་དེ་ནང་ལུ་ཐད་ཀར་དུ་གདོང་ལེན་འབད་ནི་དང་ཏེ་ངོས་ལེན་མཛད་དེ་གིས་ཏེ་ང་བཅས་མི་སེར་དང་ད་ག་ར་འབད་རུང་དེ་ནང་ལུ་ཏེ་ཤི་རྐྱེན་མི་འབྱུང་ནི་གི་ཐབས་ལུ་ད་ང་བཅས་ཀྱིས་སྔོན་འགོག་ལས་གྲ་སྒྲིག་འབད་དགོཔ་འདི་ག་ནི་བ་གལ་ཆེ་ཟེར་ཞུ་དོ། ནི་ངེ་གི་ཧོངས་ལས་འབད་རུང་དེ་ནང་ལུ་ཏེ་ང་བཅས་ཀྱི་འབྱུང་བ་བཞི་གི་རྐྱེན་ངན་ག་ཅི་བཟུམ་ཅིག་བྱུང་སྟེ་འབད་ས་ཅི་རུང་དེ་ནང་ལུ་ཏེ་རང་གི་ཏེ་གྲོགས་རམ་དང་རྒྱབ་སྐྱོར་ཏེ་དེ་ནང་ལུ་ཏེ་རང་གི་ཐབས་ལམ་འདི་ཚུ་འདྲེན་ནི་གི་ཐབས་ཤེས་ལུ་ཏེ་ད་ང་བཅས་ཀྱི་ད་སྨན་ཁང་འདི་མ་པ་ཡོད་ནི་འདི་ཡོད། འདི་ཁར་ལུ་ཏེ་ང་བཅས་ཀྱིས་དེ་ནང་ལུ་ད་གྲ་སྒྲིག་བཟོ་དགོཔ་དང་ཏེ་མི་འདི་ཚུ་ལེགས་ཤོམ་སྦེ་ཏེ་བྱ་བ་བྱིན་ཏེ་གིས་དེ་ནང་ལུ་སྔོན་འགོག་ལས་ཏེ་རང་གི་ཏེ་དེ་བཟུམ་གྱི་རྐྱེན་ངན་མ་བྱུང་བའི་ཧེ་མ་ལས་ད་ལྟོ་ཏེ་གྲ་སྒྲིག་འབད་དེ་བཞག་དགོཔ་འདི་ཏེ་ག་ནི་བ་གལ་ཆེ་བར་བརྗོད་མས་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་བཅས་རའི་བྷུ་ཊཱན་ཀུན་མཉམ་པར་ཊི་གིས་ཏེ་གཞུང་སྐྱོང་ནི་གོ་སྐབས་ཐོབ་ཐོབ་ཅིག་འབད་བ་ཅིན་དེ་ནང་ལུ་ཏེ་གནམ་མེད་ས་མེད་ཏེ་འབྱུང་བ་བཞི་གི་རྐྱེན་ངན་འདི་བྱུངམ་ད་ལུ་ཏེ་ག་གིས་ཡང་མ་མཁྱེན་མས། དེ་ནང་ལུ་ང་བཅས་ཀྱི་ཤི་རྐྱེན་འབྱུང་ནི་གི་དེ་སྦེ་འབྱུང་སྲིད་ནི་མས། ཨ་ནི་འབདཝ་ལས་བརྟེན་ང་བཅས་ཧོངས་ལས་འབད་རུང་དེ་ནང་ལུ་ཏེ་ད་ཐབས་ལམ་འདི་ཚུ་རྣམ་པ་སྣ་ཚོགས་སྒྲིག་ཞིན་ན་དེ་ནང་ལུ་ང་བཅས་ཀྱིས་ཏེ་གདོང་ལེན་འབད་ནི་དང་དེ་ནང་ལུ་ངོས་ལེན་མཛད་དེ་གིས་རྒྱབ་སྐྱོར་གནང་ནི་གི་ཏེ་དེ་སྦེ་ལས་རིམ་ཡོད་ཟེར་ཞུ་དོ་ལགས། ལགས། ད་དོན་ཚན་འདི་གུ་ལུ་གཞི་བཞག་སྟེ་སྦེ་དྲི་བ་འདི་འབྲུག་ཕུན་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ད་མེ་རྐྱེན་ཟེར་མི་འདི་མ་པ་ང་བཅས་རྒྱལ་ཁབ་ལུ་བྱུང་བྱུང་ས་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ནཱ་རྐྱངམ་ཅིག་མེན་འཛམ་གླིང་རྒྱལ་ཁབ་གཞན་ནང་ལས་ཕར་ཡར་རྒྱས་གོང་འཕེལ་སྦོམ་སྦེ་འགྱོ་ས་དཔེ་སྦེ་ཞུ་བ་ཅིན་ཨ་མི་རི་ཀ་བཟུམ་ཅིག་ལུ་མས། ཏེ་ལོ་ལྟར་བཞིན་དུ་ཁོང་གིས་ཏེ་ཨ་ནི་མེ་གི་རྐྱེན་བྱུང་ཞིནམ་ལས་ཏེ་ས་ཨེ་ཀར་ཨེ་ཀར་སྟོང་ཕྲག་ཨེ་ཀར་སྦེ་མེ་འཚིག་སྟེ་ཏེ་མི་བསད། དེ་ལས་ཁྱིམ་འདི་ཚུ་མེ་འཚིག་སྦེ་ཨ་ནི་སྦེ་འབད་དེ་འདུག། ཏེ་ཁོང་གིས་ཡང་གནམ་མེད་ས་མེད་ཅིག་སྔོན་འགོག་དང་དེ་ལས་བཀག་ཐབས་གནམ་མེད་ས་མེད་ཅིག་མེདཔ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་ཚོར་མས་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་ང་བཅས་འབྲུག་རྒྱལ་ཁབ་བཟུམ་ཅིག་ལུ་འབད་བ་ཅིན་ད་ང་བཅས་ཀྱིས་ཡང་དེ་སྦེ་རྐྱེན་ངན་མེའི་རྐྱེན་འདི་སྟབས་མ་བདེཝ་ལེ་ཤ་ར་བྱུང་དོ་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ན་ཧིང་བཟུམ་ཅིག་ང་བཅས་ངང་ལམ་ལུ་ཕར་བཙན་བཀའ་རི་གི་ཚོང་ཁང་འདི་ཚུ་ག་ར་མེ་གིས་འཚིག་ཡི་ཟེར་ལགས། དེ་འབདཝ་ད་ང་བཅས་ཀྱིས་བཀག་མ་ཚུགས། དེ་འབདཝ་ད་ཨ་ནི་བཟུམ་སྦེ་ད་འབྲུག་ཀུན་མཉམ་པར་ཊི་འདི་གཞུང་སྐྱོང་སྦེ་འོང་པ་ཅིན་ཏེ་རྒྱལ་ཁབ་ཀྱི་ནགས་ཚལ་འདི་ཚུ་མེ་འཚིག་འཚིག་ས་ར་ཨིན་ལགས། ལོ་ལྟར་བཞིན་དུ་ལགས། ཏེ་ཁྱིམ་འདི་ཚུ་ཏེ་ཨ་ནི་འདི་ཚུ་མི་འབྱུང་ནི་གི་ཐབས་ཤེས་གནས་སྐབས་འདི་ཚུ་ག་ཅི་བཟུམ་ཅིག་བཟོ་ནི་ཨིན་ན་ནཱ་ལས་ཕར་ཏེ་ཨ་ཙི་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་དོ། ང་བཅས་སྤྱིར་བཏང་ལུ་ཕན་པའི་གི་དྲི་བ་ཨིན་པས་ཟེར་ཞུ་དོ་ལགས། ད་ང་བཅས་རའི་ད་འབྱུང་བ་བཞི་གི་རྐྱེན་ངན་འདི་ང་བཅས་རའི་མེ་རྐྱེན་འདི་ཏེ་གནམ་མེད་ས་མེད་ད་ཁྱབ་ཆེ་དྲགས་སྦེ་ར་ད་ཡར་སོང་ཡི་ཟེར་ཞུ་དོ་ལགས། ང་བཅས་རའི་རྒྱལ་ཁབ་ནང་ལུ་འདི་གི་འབྱུང་དགོ་པའི་གི་རྒྱུ་མཚན་འདི་ཡང་གཙོ་བོ་རང་ད་ང་གིས་གོང་ལུ་ཞུ་དོ་བཟུམ་ཅིག་ཨིན། འདི་ནང་ལུ་ང་བཅས་མི་རེ་རེ་བཞིན་དུ་གི་འགན་ཁུར་དང་འགན་འཁྲི་མ་འབག་ལས་བརྟེན་ཏེ་དེ་སྦེ་ཨིན་མས་ཟེར་ང་ར་གིས་འདི་དེ་སྦེ་ཚོར་མས་ལགས། ད་གལ་སྲིད་ཏེ་ང་བཅས་མི་རེ་རེ་བཞིན་དུ་གིས་ཏེ་ང་བཅས་རྒྱལ་ཁབ་ལུ་ཤ་ཚ་དང་ཧིང་ཚ་ཏེ་རང་གི་ད་མངའ་བདག་རྒྱལ་པོ་གི་ཐུགས་ཀྱི་དགོངས་བཞེད་འདི་ཚུ་སྒྲུབ་ནི་ལུ་དེ་སྦེ་དམིགས་ཏེ་ཏེ་ཨ་ནི་བཟུམ་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ ཏེ་མི་རྐྱེན་འདི་ཚུ་འབྱུང་དགོཔ་ཡང་མིན་འདུག་ཟེར་ཞུ་དོ་ལགས། ད་ང་བཅས་རའི་རྒྱལ་ཁབ་འདི་ཏེ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ལགས། དེ་ནང་ལུ་ད་ང་བཅས་ར་གི་དཀོན་མཆོག་གསུམ་ངོ་ཤེས་ནི་དང་ཐ་དམ་ཚིག་ལས་རྒྱུ་འབྲས་ཚུ་ངོ་ཤེས་ནི་ཤེས་མི་གི་མི་ངོམ་ཙང་ཙང་ཨིན། ཨ་ནི་འབདཝ་ལས་བརྟེན་ཏེ་ལགས་ཁྱེད་ལུ་ལས་རྒྱུ་འབྲས་ངོ་ཤེས་མི་ཨིན་པ་ལས་བརྟེན་ཏེ་ནང་ལུ་ཏེ་མི་རྐྱེན་ཚུ་བྱུངམ་ད་ལུ་དེ་ནང་ལུ་ག་དེམ་ཅིག་རང་གི་སྡིག་པ་འདི་ག་དེམ་ཅིག་ཡོདཔ་ཨིན་ན། ད་རང་གི་ད་ལྟོ་ཡོདཔ་དང་ཏེ་ད་མ་ཤི་ད་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཏེ་མ་མཁྱེནམ་ག་ཡང་མེད་ལགས། ཨ་ནི་འབདཝ་ལས་བརྟེན་དང་པ་ར་རང་གི་ཆོས་ཀྱི་ཁ་ཐུག་ལས་བསམ་པ་སེམས་བསྐྱེད་འདི་བསྒྱུར་བཅོས་བཏང་འདྲཝ་ཅིག་འབད་བ་ཅིན་འདི་གིས་ཏེ་མ་པ་མི་འགྱོ་ག་ཟེར་ང་ར་གིས་འདི་དེ་སྦེ་མནོཝ་མས་ལགས། ཨིན་དེ་འབད་ས་ཅིག་རུང་ད་ང་བཅས་ར་ད་རོགས་ཕུན་སུམ་ཚོགས་པ་གི་ངོ་ཚབ་ཀྱིས་ཞུ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་བྷུ་ཊཱན་ཀུན་མཉམ་པར་ཊི་འདི་གལ་སྲིད་ཏེ་ང་བཅས་ར་ད་མི་སེར་ཆ་ཁྱབ་ཀྱི་ཏེ་ཚོགས་རྒྱན་གྱི་ཐོག་ལས་ཏེ་ང་བཅས་ར་རྒྱལ་ཁབ་སྐྱོང་ནི་གི་ཏེ་གོ་སྐབས་འདི་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཧོངས་ལས་དེ་ནང་ལུ་མ་བཏུབ་བཏུབ་སྦེ་ད་ལོ་དགུང་ལོ་བཞི་དོ་བཟུམ་སྦེ་དེ་ནང་གི་བསམ་པ་དང་སེམས་བསྐྱེད་འདི་ཚུ་བསྒྱུར་བཅོས་བཏང་ནི་དང་ང་བཅས་ཀྱིས་གཙོ་བོ་རང་ད་ཆོས་ལུགས་ལུ་ཏེ་བརྩོན་ཤུགས་བསྐྱེད་དེ་གིས་ཏེ་མི་སེར་གྱི་ཏེ་མནོ་ལུགས་འདི་ཚུ་དེ་སྦེ་བསྒྱུར་བཅོས་བཏང་ནི་དང་ཏེ་ང་བཅས་ཀྱིས་ཐབས་ལམ་མ་འདྲཝ་ཚུ་འདི་ནི་གི་དེ་སྦེ་ཏེ་འཆར་གཞི་དང་ལས་རིམ་འདི་ཚུ་ཡོད་ཟེར་ཞུ་དོ་ལགས། ལགས། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་དྲི་བ་བཀོད་ཡོད་མི་གི་ལན་གསུངས་ཚར་ཡི། ད་ཁོང་གསུང་བཞུགསཔ་ད་ལུ་ང་ར་གིས་ནཱ་ལས་ལགས་ལགས་ཟེར་ག་ཅི་ར་ཞུ་མས་ཟེར་མནོ་སྟེ་འོང་། ཏེ་ཞུ་མི་འདི་དུས་ཚོད་ཚང་ར་ཚང་ཟེར་བའི་གི་དྲན་གསོ་ཕུལ་ཞུ་ནི་ལགས། ད་མཇུག་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་དྲི་བ་འདི་མི་སེར་དམངས་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས། མ་པ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་དྲི་བ་འདི་མ་པ་ག་ར་ཅོག་ར་འཐདཔ་སྦེ་ར་འཐདཔ་མས་ཟེར་ཞུ་ནི་སྦེ། ཏེ་ང་བཅས་ནཱ་མི་སེར་དམངས་གཙོ་ཚོགས་པའི་ཡང་ང་བཅས་ནཱ་ངང་ལམ་ཁྲོམ་ནང་ལུ་ང་བཅས་ཀྱིས་དང་པར་དུ་ཏེ་ང་བཅས་ཀྱི་ནཱ་ཁྲུས་ཁང་ཏེ་ང་བཅས་ཨིང་སྐད་མ་ཅན་ཨོ་རེནཇ་ཇུས་བཟོ་ནི་གི་ལ་སོགས་པ་ཨ་ནཱ་ཁྲུས་ཁང་བཞི་བཙུགས་ནི་གི། དེ་ལས་འདི་ཏེ་ཁྲིད་དེ་སྦེ་ང་བཅས་ཀྱི་ནཱ་ཁྱིམ་ཡང་ད་ལྟོ་ཏེ་ཐོག་གཉིས་གཉིས་ལས་བརྒལ་རྐྱབ་མི་ཆོག་ཟེར་གནང་བ་ཨ་ནི་སྦེ་འདུག། ད་ལྟོ་ང་བཅས་ཐོག་ཡང་གསུམ་བཞི་དེ་ཅིག་རྐྱབ་ཆོག་པའི་གི་གནང་བ་སྤྲོད་ནི་ཨ་ནི་བཟུམ་མའི་ཁས་བླངས་ཟེར་ར་ལེ་ཤ་ཡོད་པས་ལགས། དེ་འབདཝ་ད་ལུ་ད་ཅི་ནཱ་ང་གིས་ཆ་རོགས་གཞན་མི་ཚུ་གིས་ཞུ་དོ་བཟུམ་སྦེ་ཏེ་ཁྱིམ་ཅིག་རྐྱབ་བཞག། དེ་སྦེ་ད་མི་ཚེ་འབད་བའི་སྒང་ལས་འདི་ཏེ་སྟབས་མ་བདེ་སྦོམ་ར་ཐོནམ་མས་ཞུ་ནི་སྦེ། ཏེ་ད་ལྟོ་མེ་རྐྱེན་འོང་མི་འདི་ཅིག་ག་ར་ཁ་གཏང་ས་འདི་གློག་མེ་ལས་བརྟེན་ཏེ་ཨིན་མས་ཟེར་ཨིན་མས། དེ་འབད་ནི་འདི་གིས་ང་བཅས་ག་ར་གིས་རབ་རུབ་སྦེ་ཁྱིམ་འདི་ལེ་ཤ་སྦེ་སྦོམ་སྦེ་རྐྱབ་བཞག། དེ་འབདཝ་ད་ཏེ་གློག་མེ་ལས་བརྟེན་ཏེ་གིས་སྦེ་ཏེ་ནི་མེ་རྐྱེན་འོང་པ་ཅིན་ད་ནཱ་འབྲུག་ཀུན་མཉམ་ཚོགས་པ་འོང་དེ་ལས་ཏེ་གློག་མེ་ལས་འཛིན་དང་གཅིག་ཁར་ག་དེ་སྦེ་ཐབས་ཤེས་གནས་སྟངས་བསྟུན་ཏེ་གིས་སྦེ་མེ་རྐྱེན་འདི་མ་པ་འབད་ནི་གི་དོན་དེ་ལས་ཐབས་ཤེས་གནས་སྟངས་འདི་ཏེ་གསུང་གནང་ཞུ་ནི་སྦེ། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་དོ་ལགས་དྲི་བ། ཏེ་ག་ཅི་ར་ད་འབྱུང་བ་བཞི་གི་རྐྱེན་ངན་འདི་ང་གིས་གོང་ལུ་ཞུ་དོ་བཟུམ་ཅིག་ར་ཨིན་ཟེར་ཞུ་དོ་ལགས། འདི་ནཱ་ནམ་འབྱུང་ནི་ཨིན་ན་འདི་ཏེ་ག་གིས་ཡང་མི་མཁྱེན་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་ནཱ་དམངས་གཙོ་ཚོགས་པ་གི་ངོ་ཚབ་ཀྱིས་ཞུ་དོ་བཟུམ་འདི་ང་བཅས་ར་ནཱ་ནང་ལམ་ལུ་འབད་བ་ཅིན་འདི་བཟུམ་གྱི་དཀའ་ངལ་འདི་ཚུ་ཐོནམ་ད་འབད་བ་ཅིན་ད་ཉེན་འགོག་འདི་ག་དེ་སྦེ་འབད་ནི་ཨིན་ན་གི་སྐོར་ལས་ཨིན་མས། ཏེ་ང་བཅས་ར་གློག་མེ་ལས་འཛིན་དང་ཏེ་འབྲེལ་བ་འཐབ་ཞིན་ན་འདི་ནང་ལུ་ག་དེ་སྦེ་འབད་ནི་ཨིན་མས་ཟེར་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་ང་གི་ཧོངས་ལས་འབད་བ་ཅིན་ད་ང་བཅས་ར་འདི་བཟུམ་གྱི་རྐྱེན་ངན་འདི་མ་འབྱུང་བའི་ཉེན་འགོག་ལས་ང་བཅས་ར་ད་གློག་མེ་ལས་འཛིན་གྱི་ཏེ་འཛིན་སྐྱོང་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཞིན་ན་འདི་ནང་གི་ཁོང་ཚུ་གི་བཅའ་ཡིག་དང་བཅའ་ཁྲིམས་སྲིད་བྱུས་དང་ལམ་ལུགས་འདི་ཚུ་སྒྲིང་སྒྲིང་བཟོ་ཞིན་ན་འདི་གིས་སྦེ་ཏེ་གྲ་སྒྲིག་དང་ཉེན་འགོག་འདི་ཚུ་བཟོ་དགོཔ་འདི་ཏེ་ག་ནི་བ་གལ་ཆེ་ཟེར་ཞུ་མི་ལགས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ད་ག་ར་གིས་ད་གོང་ལུ་ཞུ་དོ་བཟུམ་ཅིག་ར་ཨིན། འདི་ནང་ལུ་ཏེ་རང་གི་མེ་རྐྱེན་འདི་གཙོ་བོ་ར་ང་བཅས་ར་ད་གློག་མེ་ལས་བརྟེན་ཏེ་འབྱུངམ་ལས་བརྟེན་ཏེ་ནང་ལུ་མི་རེ་རེ་གུང་པ་རེ་རེ་བཞིན་དུ་གིས་ང་བཅས་ཀྱིས་ད་མི་འདི་ཚུ་ཨ་ནི་འདི་ཚུ་ལེགས་ཤོམ་སྦེ་བདག་འཛིན་འཐབ་ཞིན་ན་ཏེ་རང་གི་ཏེ་ཚོར་སྣང་གི་ཐོག་ལས་སྦེ་ལགས་རང་གི་ད་འགན་ཁུར་དང་འགན་འཁྲི་འབག་ཞིན་ན་དེ་སྦེ་འབད་བ་ཅིན་འདི་གིས་ཏེ་འབྱུང་ནི་བཟུམ་ཅིག་ག་གིས་མི་འབྱུང་ཟེར་ཞུ་ནི་ལགས། ལགས་སོ། ལགས། ད་ང་བཅས་ཀྱིས་གདམ་ཁ་གོ་རིམ་བཞིན་དུ་སྦེ་ཕུལ་ཏེ་སྦེ་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་གསལ་བཤད་གནང་ལན་ནི་གསུངས་ཚར་ཡི་ལགས། ད་གདམ་ཁ་འདི་མི་སེར་དམངས་གཙོའི་ངོ་ཚབ་ཀྱིས་ད་གདམ་ཁ་ཟེར་རུང་ཅིག་ར་ཨིན་ལགས། ད་འདི་ཨང་གྲངས་གསུང་དོ་སྦེ་བཏུབ་ལགས། ལགས། ད་མ་པ་ཨང་གྲངས་མ་གསུང་རུང་དྲི་བ་བཞི་ལས་བརྒལ་མེད། བཞི་འབདཝ་ད་ལུ་གསུམ་ད་ཅི་ལས་གསུངས་ས་ལུ་བརྟེན་ཏེ་གིས་སྦེ་ད་འོས་མི་འདི་ནང་ཨང་གྲངས་གསུམ་པ་འདི་ལུས་ཏེ་ཡོད་ལགས། ད་ཨང་གྲངས་གསུམ་པ་འདི་ནང་ལུ་རྩ་དོན་གསུམ་པ་འདི་ནང་ལུ་ད་རྩ་ཚན་རྐྱེན་ངན་ཚུ་ལུ་གྲ་སྒྲིག་ཟེར་བའི་གི་འོག་ལུ་དོན་ཚན་བཞི་ཡོད་པའི་གྲས་ལས་གསུམ་པ་འདི། ད་གསུམ་པ་འདི་འབད་བ་ཅིན་རང་བཞིན་གྱི་རྐྱེན་ངན་ཚུ་གིས་གནོད་མ་ཚུགས་པའི་གི་སྡོད་ཁྱིམ་དང་ཡིག་ཚང་སློབ་གྲྭ་དང་འཁོར་ལམ་དེ་ལས་ཟམ་དང་གཞན་མི་མཐུན་རྐྱེན་ཚུ་རྐྱབ་ནི། དོ་རུང་ལོག་ཚར་ལྷག་ཕུལ་གེ་ལགས། རང་བཞིན་གྱི་རྐྱེན་ངན་འདི་ཚུ་གིས་གནོད་མ་ཚུགས་པའི་གི་སྡོད་ཁྱིམ་དང་ཡིག་ཚང་སློབ་གྲྭ་དང་འཁོར་ལམ་དེ་ལས་ཟམ་དང་གཞན་མི་མཐུན་རྐྱེན་ཚུ་རྐྱབ་ནི་ཟེར་འདུག་ལགས། ཨ་ནི་གུ་གསལ་བཤད་གནང་ནི་ལགས། ལགས་བཀའ་དྲིན་ཆེ་ལགས། ད་ལྟོ་དྲི་བ་འདི་ཏེ་རྐྱེན་ངན་མ་འོང་པའི་ཧེ་མ་ལས་ར་ཏེ་རང་གི་ཁྱིམ་ཨིན་རུང་འདྲ་སློབ་གྲྭ་ཨིན་རུང་འདྲ་ལམ་ཨིན་རུང་འདྲ་ཏེ་ཟམ་ཨིན་རུང་འདྲ་ག་ར་སྒྲིང་སྒྲིང་བཟོ་དགོ་པའི་ཏེ་དྲི་བ་འདི་མས་ལགས། འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ཅི་ནཱ་མཁྱེན་མཉམ་གྱིས་ཞུ་དེ་ཕར་ད་ནེ་པཱལ་ལུ་ཧེ་མ་ཏེ་ལོ་བཞི་དང་ལྔ་གི་ཧེ་མ་ལུ་ཏེ་རྐྱེན་ངན་འོངམ་ད་ལུ་ཁྱིམ་ག་ར་མར་འབབ། ལམ་ཚུ་ག་ར་འགག་འགྱོ། དེ་ལས་ཟམ་པ་ཚུ་ག་ར་དེད་འགྱོ། སྤོས་ཁང་ལས་དེ་གནམ་མེད་ས་མེད་སྟབས་མ་བདེཝ་འབད་མི་ར་བྱུང་ཡི་ཟེར་ཞུ་ནི། ཨ་ནཱ་བཟུམ་སྦེ་མི་འོང་ནི་གི་དོན་དག་ལས་ང་བཅས་ནཱ་འབྲུག་གི་ནང་འཁོད་ནང་ཡང་ཏེ་ང་བཅས་འབྲུག་འདི་ང་བཅས་ཀྱི་ཨ་ནཱ་ད་ས་ཡོམ་འདི་ཏེ་དབྱེ་བ་བཞི་སྦེ་ཡོད་པས་ལགས། དབྱེ་བ་བཞི་འབདཝ་ད་ལུ་ཏེ་རེཌ་ཛོན་ཟེར་ཏེ་ཨ་ནཱ་མེབ་འདི་ལགས། ཨ་ནཱ་འདི་ང་བཅས་རེཌ་ཛོན་ནང་ལུ་ཡོད་པས་ལགས། ང་བཅས་འབྲུག་འདི་ལགས་ཆགས་ད་ཨ་ནཱ་ཡོད་པས་ལགས། ཏེ་ཨ་ནཱ་ས་ཡོམ་སྦོམ་འོང་པ་ཅིན་ཏེ་འགོ་དང་པ་དང་པ་ར་ཅིག་ང་བཅས་འབྲུག་ལུ་གནམ་མེད་ས་མེད་ཐོ་ཕོག་ལགས། ད་ཨ་ནཱ་འབད་ནི་དེ་གིས་ང་བཅས་ཀྱིས་ཁྱིམ་རྐྱབ་རུང་འདྲ་ག་ཅི་ང་བཅས་ཀྱིས་གཞི་རྟེན་མཁོ་ཆས་ག་ཅི་རྐྱབ་རུང་འདྲ་ཏེ་ང་བཅས་ཀྱིས་ཏེ་སྒྲིང་སྒྲི་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། དེ་འབད་ནི་དེ་གིས་ད་ལྟོ་ང་བཅས་ཡང་ད་ཅི་ནཱ་གོང་ལས་ཆ་རོགས་ཅིག་གིས་སླབ་སྟེ་ང་བཅས་དང་པ་ཏེ་རྐྱེན་ངན་འཛིན་སྐྱོང་ལས་ཁུངས་ཟེར་ཡོད་པས། ཏེ་གཉིས་པ་ཏེ་ང་བཅས་ཞབས་ཏོག་ལྷན་ཁག་ག་ར་གཅིག་ར་ཐོག་ལས་ཁོང་གི་ཚོགས་པ་ཅིག་ཡོད་པས་ལགས། ད་ཨ་ནཱ་ཚོགས་པ་གིས་སྦེ་ཏེ་ཨ་ཙི་མི་རྐྱེན་ངན་འོང་པ་ཅིན་ཏེ་ཕར་སྦས་ཡུལ་གྱི་བཟུམ་སྦེ་ཏེ་གནས་བཟུམ་སྦེ་གནམ་མེད་ས་མེད་ཏེ་བར་ཆད་སྦོམ་སྦེ་མ་འོང་ནི་གི་དོན་དག་ལས་ཏེ་ཁོང་ཚོགས་པ་ཅིག་བཟོ་སྟེ་གིས་སྦེ་ཨ་ནཱ་ཚོགས་པ་གིས་སྦེ་ཏེ་ང་བཅས་ཀྱིས་ཏེ་ཕར་རང་གི་སྒེར་གྱི་ཁྱིམ་རྐྱབ་རུང་ལྕགས་ག་དེ་སྦེ་བཙུགས་ན་ག་དེམ་ཅིག་བཙུགས་ནི་ན། ཏེ་ང་བཅས་ཀྱིས་ཟམ་པ་བཟོ་བ་ཅིན་ཏེ་ཟམ་པ་འདི་ཏེ་ལྕགས་ཀྱིས་སྦེ་བཟོ་ནི་ན་སི་མེནཊ་གིས་བཟོ་ནི་ན་སི་མེནཊ་དང་ལྕགས་འབད་བ་ཅིན་ཏེ་ལ་སི་ག་དེ་འབད་ནི་ན་ཟེར་ཨ་ནཱ་ཚུ་ག་ར་ཁོང་ང་བཅས་ནཱ་གཞུང་གིས་སྦེ་ཏེ་གྲ་སྒྲིག་བཟོ་སྟེ་ཡོད་ཟེར་ཞུ་ནི། དེ་མ་འབད་བ་ཅིན་ཏེ་ད་རུང་ཏེ་ང་བཅས་ནཱ་ད་ཕར་ནེ་པཱལ་གྱི་ད་སྦས་ཡུལ་གྱི་ཅོག་ར་འཐདཔ་སྦེ་འོང་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས། ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་དོན་ཚན་གསུམ་པ་ད་གདམ་ཁ་གནང་སྟེ་གིས་སྦེ་དེ་ནང་ལུ་རང་བཞིན་གྱི་རྐྱེན་ངན་ཚུ་གིས་གནོད་མ་ཚུགས་པའི་གི་སྡོད་ཁྱིམ་དང་ཡིག་ཚང་སློབ་གྲྭ་དང་འཁོར་ལམ་དེ་ལས་ཟམ་དང་གཞན་མི་མཐུན་རྐྱེན་ཚུ་རྐྱབ་ནི་ཟེར་བའི་གི་དོན་ཚན་གྱི་ཐོག་ལུ་སྦེ་གསལ་བཤད་གནང་ཚར་ཡི་ལགས། དེ་གུ་ལུ་དྲི་བ་དང་པ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ད་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་སྦེ་ཏེ་རང་བཞིན་གྱི་རྐྱེན་ངན་ལས་གནོད་མ་ཚུགས་པའི་གི་ཁྱིམ་སློབ་གྲྭ་ཟམ་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ་ལགས། དེ་བཟུམ་མ་འབད་བ་ཅིན་ཏེ་ང་བཅས་ར་གི་ཡར་རྒྱས་གོང་འཕེལ་ག་ར་དེ་ལས་བརྟེན་ཏེ་བྱུངམ་མས། ཏེ་ཏི་རུ་མེད་རོགས་ལས་བུ་ལོན་ཚུ་དེ་བཟུམ་ལས་འབདཝ་ད་ཏེ་ལེགས་ཤོམ་རྐྱབ་དགོ་པའི་རང་བཞིན་གྱི་རྐྱེན་ངན་གྱིས་གནོད་མ་ཚུགས་པའི་གི་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་རང་བཞིན་གྱི་རྐྱེན་ངན་རྐྱངམ་ཅིག་མེན་པར་ད་ངན་ལས་ཀྱི་ཧོངས་ལས་ཏེ་སྤུས་ཚད་ལེགས་ཤོམ་མེད་པའི་གི་ཏེ་ལ་ལུ་གིས་ཨ་ནི་བཟུམ་རྐྱབ་པའི་གི་དཔེ་ཡང་འདུག། ཏེ་དེ་གི་སྐོར་ལས་དམངས་གཙོ་ཚོགས་པ་གཞུང་གིས་གསུང་གནང་ཟེར་ཞུ་ནི། དམངས་གཙོ་ཚོགས་པ་གི་ངོ་ཚབ་ཀྱིས་གསུང་གནང་ཟེར་ཞུ་ནི་ལགས། ལགས་སོ། མ་པ་གཙོ་བོ་ར་ད་ལྟོ་ནཱ་ང་བཅས་འབྲུག་མཉམ་རུབ་ཚོགས་པ་གི་ངོ་ཚབ་ཀྱི་དྲི་བ་འདི་ཏེ་མ་པ་འདི་ཏེ་གཞུང་གི་སྲིད་བྱུས་འདི་ཏེ་ག་ཅི་ཨིན་རུང་གཞི་རྟེན་མཁོ་ཆས་ག་ར་སྒྲིང་སྒྲི་བཟོ་དགོ་པའི་གི་ཏེ་སྲིད་བྱུས་ཨིན་མས་ཟེར་མས། དེ་འབདཝ་ད་ཏེ་བར་ན་གོང་མ་ལས་ཏེ་ངན་ལས་ཀྱིས་སྦེ་དེ་ལས་ཏེ་གཞི་རྟེན་མཁོ་ཆས་ཚུ་ག་ར་ཏེ་སྒྲིང་སྒྲིང་ཏེ་བཟོ་མ་ཚུགས་ནི་གི་ཏེ་ཉེན་ཁ་འདུག་ཟེར་ཨིན་མས། འདི་མ་པ་ཏེ་གཙོ་བོ་ར་ག་ར་ལས་སྨོ་ཟེར་བ་ཅིན་ཏེ་རང་གཞུང་ག་འོང་དོ་ག་ཨ་ནཱ་གཞུང་ར་ལས་ཟེར་ཞུ་ནི་ལགས། ཏེ་གཞུང་ར་ངན་ལས་མེད་པར་ཏེ་སྒྲིང་སྒྲི་སྦེ་འབད་བ་ཅིན་ཏེ་ཁོང་ལཱ་འབད་མི་དང་ཏེ་མར་ཏེ་ཕྱག་ཞུ་མི་ཚུ་འདི་ཏེ་སྒྲིང་སྒྲི་སྦེ་ར་འགྱོ་འོང་ཟེར་ཞུ་ནི། གཙོ་བོ་ར་ཏེ་གཞུང་གང་གིས་སྐྱོང་དོ་ག་ཏེ་གཞུང་སྐྱོང་མི་འདི་ར་ཏེ་ངན་ལས་ཀྱིས་ར་ལཱ་འབད་སྡོད་པ་ཅིན་ཏེ་མ་གི་འོག་ལུ་གི་ཡང་དཔེ་ལྟ་སྟེ་གིས་སྦེ་ཨ་ནེ་སྦེ་ར་ཐོན་འོང་ཟེར་ཞུ་ནི། དེ་འབད་ནི་དེ་གིས་ཏེ་ང་བཅས་ཀྱིས་ཏེ་ང་བཅས་ག་དེམ་ཅིག་སྦེ་ཏེ་ང་བཅས་མར་མི་སེར་དམངས་གཙོ་ཚོགས་པ་གཞུང་སྐྱོང་འོང་པ་ཅིན་ཅིག་ང་བཅས་ཀྱིས་ངན་ལས་དེ་ག་ཏེ་དྲག་དྲག་ཅིག་ཡོད་མི་འདི་མར་ཕབ་སྦེ་སྦེ་ཏེ་མ་པ་ལས་རྩ་དང་པོ་ལས་ཐོན་མི་ཐོན་ཅི་མེདཔ་ཅིག་སྦེ་ཏེ་འབད་ནི་གི་སྲིད་བྱུས་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་ཏེ་གཙོ་བོ་ར་ཏེ་ང་བཅས་ཏེ་མར་ངན་ལས་འདི་གཙོ་བོ་ར་ང་བཅས་ཀྱིས་ཕར་ལཱ་འབད་མི་ཏེ་ཁག་འབགཔ་དང་ཏེ་བཟོ་རིག་འགོ་དཔོན་གྱི་བར་ན་ཨིན་ཟེར་སླབ་ནི་འདུག། ཏེ་ག་དེམ་ཅིག་འདི་ང་ག་ཅི་མི་ཤེས་པས། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་མར་ཞབས་ཏོག་ལྷན་ཁག་གིས་ཡང་ཏེ་ག་ཏེ་དྲག་དྲག་ཅིག་ཏེ་ངན་ལས་བཀག་སྡོམ་གྱིས་ཨིན་རུང་ཏེ་ག་ཏེ་དྲག་དྲག་ཅིག་གོ་བ་བརྡ་སྤྲོད་འདི་ཏེ་བྱིན་བྱིན་ས་ར་ཨིན། ད་ལས་ཕར་ཨིན་རུང་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་གོ་བ་ལེགས་ཤོམ་སྦེ་བྱིན་ཏེ་གིས་སྦེ་ཏེ་ངན་ལས་ཀྱི་ལཱ་འདི་ག་ཏེ་དྲག་དྲག་ཅིག་མེདཔ་ཅིག་སྦེ་ར་བཟོ་ནི་གི་སྲིད་བྱུས་ཡོད་འཆར་གཞི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་རང་བཞིན་རྐྱེན་ངན་གྱི་ཐོག་ལས་སྦེ་དྲི་བ་འདི་ཨ་ནི་བཀོད་དགོ་པས་ལགས། དེ་འབདཝ་ད་ད་ལྟོ་ངེའི་དྲི་བ་འདི་ང་བཅས་ནཱ་ངང་ལམ་ལས་འབད་ནི་འདི་ངང་ལམ་གྱི་གནས་སྟངས་གུ་ར་འདྲི་ནི་ཟེར་ཞུ་ནི་ལགས། ད་ལྟོ་ཆུ་རྐྱེན་ངན་ཆུ་གི་རྐྱེན་རེ་ཐོན་སྦེ་ཏེ་ང་བཅས་ནཱ་སྐྱེ་རོང་ཆུ་ཟེར་ནཱ་སྦོ་ལོགས་ཁར་ཡང་འགྱོ་མི་འདི་སྐྱེ་རོང་ཆུ་ཨིན་ལགས། དེ་གི་མཐའ་མ་ལས་ད་འདི་ང་བཅས་ཀྱི་ད་ལྟོ་ ཧེ་མ་ཡོད་མི་ཁྲོམ་རྙིངམ་འདི་ཡང་ནཱ་ཨིན། ད་ནངས་པ་གནངས་ཚེ་གསརཔ་ཆགས་མི་འདི་ཡང་ནཱ་ཨིན་ལགས། དེ་བཟུམ་སྦེ་ནཱ་གི་འཁོར་ལམ་འདི་ཡང་ད་ལྟོ་ཆུ་མཐའ་མ་ཆུ་མཐའ་འདི་ར་འགྱོ་དོ་ཟེར་ཞུ་ནི། དེ་བཟུམ་སྦེ་ད་ལྟོ་ནཱ་སློབ་གྲྭ་ལྟེ་བ་དང་ཡང་ཆུ་མཐའ་འདི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་མར་ལས་མར་ང་བཅས་ཀྱི་ཁྲུས་ཁང་གཉིས་ཡོད་ལགས་སྦོམ་སྦེ། DCCL དང་དེ་ལས་ང་བཅས་ཀྱི་གདུང་བསམ་རྩི་ས་ལ་གིལ་དང་མར་གདུང་བསམ་པོ་ལི་མར་ཟེར་མི་གཉིས་ཡོད། དེ་ལས་ཨ་ནཱ་ལས་མར་མི་འཁྱམ་ས་ལེ་ཤ་ཡོད་ཟེར་ཞུ་ནི་ལགས། ཨ་ནི་ཆུ་འདི་གི་རྐྱེན་ངན་འདི་ད་ནམ་འབད་རུང་ཐོན་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ནཱ་མང་གཙོ་ཚོགས་པ་ཁ་ཐུག་ལས་དེ་བཟུམ་བཀག་ཐབས་ཡང་ན་སྔོན་འགོག་ཅིག་ད་རིས་ནངས་པ་ལས་ར་འབད་ནི་ན་ཡང་ནངས་པ་གནངས་ཚེ་ཨ་ནི་བཟུམ་ཐོན་ད་ཙམ་ཅིག་འབད་ན་ཏེ་ཨ་ནི་བཟུམ་འབད་ནི་གི་ཐབས་ཤེས་གནས་སྐབས་ལས་རིམ་འདི་ཚུ་ག་ཅི་བཟུམ་ཅིག་ཡོད་ག་དེའི་སྐོར་ལས་ཨ་ཙི་ནཱ་མི་སེར་འདི་ཚུ་ལུ་ཞུ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟ་དྲི་བ་འདི་གནམ་མེད་ས་མེད་ང་བཅས་ག་ར་ལུ་ཁག་ཆེ་ཏོག་ཏོ་གི་དྲི་བ་ཅིག་མས་ཟེར་ཞུ་ནི། མ་པ་ད་ཅི་གོང་ལས་ར་ང་གིས་ཚར་གཅིག་འདི་ཞུ་ཡི་ལགས། ཏེ་དྲི་བ་འདི་མ་པ་ཁོ་ལུ་ར་བཀོད་ད་ཅི་འདི་ཚར་གཅིག་ལགས། ཏེ་ད་ང་བཅས་ད་ཆུ་རུད་འདི་ག་ཏེ་ལས་ཐོན་ན་མི་ཤེས་པས་ཟེར་དེ་སྦེ་ད་ཅི་གོང་ལས་ར་ཞུ་ཡི་ང་གིས། དེ་བཟུམ་སྦེ་ང་བཅས་ནཱ་ད་ལྟོ་དྲི་བ་འདི་ང་བཅས་ག་དེམ་ཅིག་སྦེ་ཆུ་རུད་སྦོམ་སྦེ་ང་བཅས་ནཱ་སྐྱིད་རོང་ཆུ་ལུ་འོང་པ་ཅིན་ཆུ་བདའ་སྟེ་གི་སྦེ་ཁྱིམ་དང་སློབ་གྲྭ་དང་ལེ་ཤ་འདུག། ད་ཨ་ནཱ་ཚུ་གི་སྲོག་སྐྱབས་ཀྱི་དོན་དག་ལས་ག་དེ་འབད་ན་ཟེར་མས། ད་ཅི་ང་གིས་གོང་ལས་ཞུ་ཡི། ང་བཅས་མི་སེར་དམངས་གཙོ་ཚོགས་པ་གིས་ང་བཅས་ག་དེམ་ཅིག་སྦེ་གཞུང་སྐྱོང་ཐོབ་པ་ཅིན་ཏེ་ང་བཅས་ནཱ་ངང་ལམ་ཁྲོམ་གྱི་དོན་དག་ལས་སྲོག་སྐྱབས་ཀྱི་དོན་དག་ལས་ག་ཅི་འབད་དགོ་ག་ང་བཅས་ད་ཅི་ལས་ཞུ་ཡི། གཅིག་ད་ནཱ་ཆུ་བདའ་སྟེ་གི་སྦེ་ང་བཅས་ནཱ་ཨིང་སྐད་ནང་འབད་བ་ཅིན་རི་ཝར་ཊར་ནིང་ཝོལ་ཟེར་ག་ར་ནཱ་ང་བཅས་ཀྱི་ཆུ་གི་ཏེ་ཨ་ནཱ་ད་ཝོལ་རྐྱབ་སྟེ་གི་སྦེ་ད་ཨ་ནཱ་བཟོ་ནི་སྦེ་ཨིན་ལགས། ཏེ་གཉིས་པ་འདི་ཏེ་ག་དེམ་ཅིག་ང་བཅས་ཀྱིས་ཨ་ནཱ་ཆུ་རུད་འདི་ནམ་འོང་ནི་མི་ཤེས་པས་ལགས། ད་ཨ་ནི་གི་དོན་དག་ལས་ང་བཅས་ཀྱིས་ནཱ་ད་ཅི་ང་བཅས་གོང་ལས་ཞུ་ཡི། ཏེ་ཕར་སྤུ་ན་ཁ་ལུ་སི་རིན་ཟེར་མི་འདི་ཨ་ནཱ་ད་ཉེན་བརྡ་འབད་ནི་གི་ཏེ་ཨ་ནཱ་མའིཀ་བཟུམ་སྦེ་བཙུགས་ཏེ་ཡོད་པས་ལགས། ཝ་ཤིང་བཙུགས་ཏེ། ཨ་ནི་བཟུམ་སྦེ་ང་བཅས་ནཱ་ཡང་ཨ་ནི་བཟུམ་སྦེ་བཙུགས་ད་པ་ཅིན་ཐེམ་ཚུ་བཙུགས་ད་པ་ཅིན་ཡར་ལས་ཡར་དྲི་ཟ་མ་ཧོན་ཏོ་ལས་ཆུ་རུད་འོངམ་ཅིག་ཡར་ལུ་མི་ཅིག་བཞག་འོང་ལགས། ཨ་ནི་གིས་བརྡ་ལན་འབདཝ་ཅིག་ནཱ་ལས་ཕར་ཨ་ནཱ་ད་ཝ་ཤིང་འདི་ག་ར་ཁྱེར་འགྱོ་འོང་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་མི་ཚུ་ག་ར་ཕར་འགྱོ་འགྱོ་ནི་གི་གོ་སྐབས་ཐོབ་འོང་ལགས། ཨ་ནི་གིས་ང་བཅས་ཀྱིས་འབད་ནི་གི་ལས་རིམ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་དྲི་བ་མཇུག་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་ང་བཅས་རའི་མཐུན་རྐྱེན་གཞི་རྟེན་མཁོ་ཆས་ཀྱི་སྐོར་ལས་མས་ཟེར་ཞུ་དོ་ལགས། དེ་ནང་ལུ་ག་རི་ལམ་དང་ཟམ་ཏེ་སློབ་གྲྭ་ཏེ་ང་བཅས་རའི་ཁྱིམ་འདི་ཚུ་སྤུས་ཚད་ལྡན་ཏོག་ཏོ་དང་ལྡན་སྦེ་དེ་ལས་ཡུན་ཏོག་ཏོ་སྦེ་གནས་ཐབས་ཀྱི་དོན་ལུ་འདི་གི་ལོ་རྒྱུས་ཨིན་པས་ཟེར་ཞུ་དོ། ཨ་ནི་འབདཝ་ད་ལུ་ཏེ་ང་བཅས་རའི་ད་འདི་བཟུམ་ཏེ་རྐྱེན་ངན་དང་འདི་ཚུ་བྱུངམ་ད་ལུ་འདི་ནང་ལུ་སྔོན་འགོག་འབད་དེ་གིས་ང་བཅས་རའི་ཨ་ནི་གཞི་རྟེན་མཁོ་ཆས་འདི་ཚུ་བརྟན་ཏོག་ཏོ་དང་འདི་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་བ་ཅིན་དང་པ་རང་གི་རྒྱལ་ཁབ་ཀྱི་ཏེ་མ་དངུལ་ལུ་ཡང་ཕན་ཐོགས་ནི་མས་ཟེར་ཞུ་དོ་ལགས། ད་ང་བཅས་མཉམ་རུབ་ཚོགས་པ་གི་ངོ་ཚབ་ཀྱིས་ཞུ་དོ་བཟུམ་སྦེ་ར་ཨིན། འདི་ནང་ལུ་ཏེ་རང་གི་སྤུས་ཚད་དང་ལྡནམ་སྦེ་ཏེ་ག་ཐོབ་སྦེ་བཟོ་དགོཔ་ཅིག་འབད་བ་ཅིན་འདི་ནང་ལུ་མ་དངུལ་འདི་ཚུ་ཏེ་ཟད་འགྲོ་འདི་ཚུ་ཡང་འདི་ནང་ལུ་འགྱོ་སྟེ་གིས་ང་བཅས་ཀྱི་བུ་ལོན་འདི་ཚུ་ཡང་འདི་གིས་ཏེ་ཡར་སེང་འགྱོ་དོ་འགྱོ་འགྱོཝ་མེན་ན་ཟེར་ང་གིས་དོགས་པ་ཅིག་ཡོད་པས་ལགས། ཨ་ནི་འབདཝ་ལས་བརྟེན་འདི་ནང་ལུ་ཏེ་འགྱོ་དགོ་མི་འདི་གི་རྒྱུ་མཚན་འདི་ཡང་འདི་ལ་ངན་ལྷད་ཨིན་མས་ཟེར་ཞུ་དོ་ལགས། ཨ་ནི་གི་ངན་ལྷད་འདི་མེདཔ་འགྱོ་ཅིག་འབད་བ་ཅིན་འདི་ནང་ལུ་སྤུས་ཚད་དང་ལྡནམ་ཏེ་ང་བཅས་རའི་གི་ཏེ་གཞུང་གི་ཏེ་ང་བཅས་རའི་དཔལ་འབྱོར་གྱི་ཏེ་རང་མགོ་རང་འདྲོངས་ལུ་ཡང་གནམ་མེད་ས་མེད་ཏེ་ཕན་པ་འདུག་ཟེར་ཞུ་དོ་ཞུ་ནི་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ནཱ་མང་གཙོ་ཚོགས་པའི་ངོ་ཚབ་ཀྱིས་འབད་བ་ཅིན་འདི་ནང་ལུ་ཏེ་སྤུས་ཚད་དང་ལྡནམ་ཏེ་རང་གི་ཏེ་བཞིན་ཏོག་ཏོ་སྦེ་བཟོ་ཐབས་ཀྱི་འདི་ལུ་ཏེ་ག་དེ་སྦེ་ཡོདཔ་ཨིན་ན་ཟེར་ལགས། འཆར་གཞི་དང་ལས་རིམ་འདི་ཚུ། དང་པ་ར་ཅིག་ཟེར་དགོཔ་འདི་ཏེ་ཨ་ནཱ་ང་བཅས་ཀྱི་བུ་ལོན་ཡར་འགྱོཝ་ད་ལུ་ཏེ་ངན་ལྷད་ཨིན་མས་ཟེར་མས། ཨ་ནི་ཏེ་ངན་ལྷད་རྩ་དང་པ་མེན་ཟེར་མས་ལགས། ཨ་ནཱ་ཏེ་བུ་ལོན་ལེན་མི་འདི་ཏེ་གཞུང་ཟ་ནི་གི་དོན་དག་མེན་མས་ལགས། ང་བཅས་ཀྱིས་དང་པ་ར་མི་སེར་གྱི་ཏེ་དཀའ་ངལ་སེལ་ནི་དང་སྟབས་བདེཝ་མ་བདེཝ་ཚུ་སེལ་ནི་གི་དོན་དག་ལས་མ་པ་ལས་ང་བཅས་ནང་ན་གི་འོང་འབབ་འབོར་ཁྲོད་དུ་མེད་ནི་འདི་གིས་ཏེ་ཕྱི་ཁ་ལས་འཚོལ་ཏེ་གིས་སྦེ་ཏེ་འབད་བའི་གི་ལཱ་ཅིག་མས། འདི་ཏེ་ངན་ལྷད་རྩ་དང་པ་ལས་མེན་ཟེར་ཞུ་ནི་ཨིན་ལགས། ཏེ་འདི་འབད་ནི་འདི་གིས་ཏེ་ང་བཅས་ཀྱིས་ད་ལྟོ་ཅིག་འབད་བ་ཅིན་ཏེ་ང་བཅས་ཀྱི་གཞི་རྟེན་མཁོ་ཆས་ཨ་ནཱ་ད་ལྟོ་ག་ར་ཏེ་ས་ཡོམ་འོང་པ་ཅིན་སྡོད་མ་ཚུགས་པའི་གི་ཁྱིམ་ཟམ་པ་ལམ་ག་ར་བཟོ་བ་ཅིན་ཏེ་ང་བཅས་ཏེ་ང་བཅས་ཀྱི་མ་དངུལ་འདི་འབོར་ཁྲོད་དུ་དགོ་པས་ཟེར་འདི་གི་ལོ་ཨིན་མས་ལགས། འདི་འདི་དགོ་ལགས། ཏེ་ག་དེ་སྦེ་ཨིན་རུང་ཏེ་ཕར་ཚུར་ལས་འཚོལ་ཏེ་ཨིན་རུང་རང་གི་ནང་ན་ལས་ཡོད་པ་ཅིན་ནང་ན་གི་འཚོལ་ཏེ་ཏེ་ཡོད་ནང་ན་ལས་འཐོན། མེད་པ་ཅིན་ཕྱི་ཁ་ལས་འཚོལ་ཏེ་གི་ར་འབད་དགོ་ཟེར་ནི་སྦེ་ཅིག་ག་ཅི་སྨོ་ཟེར་བ་ཅིན་ལྟ་མ་ནང་ན་ལུ་ཏི་རུ་མིན་འདུག་ཟེར་ཏེ་གི་སྦེ་ལམ་ཡང་ཏེ་སྤུས་ཚད་མེད་པ། ཏེ་ང་བཅས་ཀྱི་ཏེ་སློབ་གྲྭ་ཚུ་ཡང་ཏེ་སྤུས་ཚད་མེད་པ། ཏེ་ནེ་སྦེ་མཚམས་ཅིག་སྦེ་འབད་བཞག་པ་ཅིན་ལྟ་མ་ཨ་ནི་བཟུམ་མའི་ས་ཡོམ་སྦོམ་སྦེ་འོང་པ་ཅིན་མཇུག་མཐའ་མཇུག་ཕམ་ཤོས་ང་བཅས་མི་སེར་ཚུ་འོང་ནི་མས་ཟེར་སླབ་ནི་ཨིན། དེ་འབད་ནི་འདི་གིས་ང་བཅས་ཀྱིས་ ཏེ་ཏི་རུ་འདི་ག་ཏེ་ར་འཚོལ་རུང་ཨིན་རུང་བུ་ལོན་འདི་བུ་ལོན་འཚོལ་རུང་ག་ཏེ་ར་ཨིན་རུང་ཏེ་བུ་ལོན་འདི་མ་པ་ལས་མི་འཚོལ་ཟེར་ཞུ་ནི་སྦེ། གཙོ་བོ་ར་ང་བཅས་ཀྱི་གློག་མེ་ལས་འཛིན་ཚུ་གློག་མེ་གི་འཕྲུལ་ཁང་ཚུ་ག་ར་ད་ཡིད་ཚིམ་འབད་དོ་ལགས། ད་ཏི་རུ་མ་པ་ལས་མ་གྱུར་ད་ཨ་ནཱ་ལས་ཐོན་འོང་ལགས། དེ་འབད་ནི་དེ་གིས་ང་བཅས་ཀྱིས་ཕྱི་ཁ་ལས་ཏི་རུ་འཚོལ་དགོཔ་ཅིག་མེད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་དོན་ཚན་གདམ་ཁ་གནང་སྟེ་གི་སྦེ་ལགས། ད་རྩ་དོན་དང་རྩ་ཚན་བཟོ་སྟེ་ཡོད་མི་གི་དེ་ཚུ་ལུ་གཞི་བཞག་སྟེ་སྦེ་ཁོ་ར་སྲིད་ཚོགས་བཞི་གི་ངོ་ཚབ་བཞི་ལུ་གདམ་ཁ་ཕུལ་ཏེ་སྦེ་ད་དེ་གི་གསལ་བཤད་གནང་དེ་ལས་ལན་གསུང་ནི་གོ་སྐབས་སྦེ་ཕུལ་ཚར་ཡི་ལགས། ད་རིམ་པ་གསུམ་པ་འདི་ནང་ལུ་ལས་རིམ་ཁག་གསུམ་པ་འདི་ནང་འབད་བ་ཅིན་མཇུག་བསྡུ་ནི་གི་དོན་ལུ་སྐར་མ་གཉིས་གཉིས་གོ་སྐབས་ཕུལ་དགོཔ་སྦེ་ཡོད། ད་དེ་ཚུ་ང་ཤར་ཤར་ཕུལ་ད་ནི། དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་སྐར་མ་གཉིས་ཀྱི་མཇུག་བསྡུ་ནི་གི་གསལ་བཤད་ལགས། ང་བཅས་ར་རྒྱལ་ཁབ་ནང་ཁག་ཆེ་ཤོས་འདི་ར་སྤྱི་མཐུན་ཞི་བདེ་ལ་དགའ་སྐྱིད་མས། ཏེ་ང་བཅས་ར་མངའ་བདག་རྒྱལ་པོ་གི་འོག་ལས་འབྲུག་མི་གཅིག་ཨིན་ཟེར་ཞུ་དགོ་མི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ང་བཅས་ར་མཉམ་རུབ་ཚོགས་པ་གི་ཁས་བླངས་ངོ་མ་དང་པ་འདི་ར་འདི་ཨིན། འདི་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་ར་མངའ་བདག་རྒྱལ་པོ་གི་ཐུགས་བཞེད་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་འགྲུབ་ཚུགས་ནི་ཨིན་མས་ཟེར་ཞུ་ནི་ལགས། ད་མཉམ་རུབ་ཚོགས་པ་2013ལུ་ཡང་བཅའ་མར་གཏོགས། ད་རེས་2018ལུ་ཡང་བཅའ་མར་གཏོགས་དོ། འདི་ཐེངས་གཉིས་པ་ཨིན་ཟེར་ཞུ་ནི་ལགས། ད་མཉམ་རུབ་ཚོགས་པ་གྲ་སྒྲིག་ཡོད། ང་བཅས་ར་གི་འདེམས་ངོ་འདི་ཚུ་ཡང་ཏེ་ག་ར་ལེགས་ཤོམ་ཡོད་ཟེར་ཞུ་ནི་ལགས། ཏེ་ཁུར་ཆ་འབག་ཐེབས་པའི་གི་འདེམས་ངོ་ཡོད། ཏེ་ནཱ་བུ་གིས་འགན་ཁུར་བཀལ་གནང་པ་ཅིན་ཏེ་འབག་ནི་སྦེ་ཏེ་གྲ་སྒྲིག་ཡོད། ཏེ་འབག་ཡང་འབག་ཐེབས་འབག་ཡང་འབག་ཚུགས་ཟེར་ཞུ་ནི་ལགས། ཏེ་ང་བཅས་དམངས་གཙོ་རིང་ལུགས་སྒྲིང་སྒྲིང་དགོ་པ་ཅིན་ཏེ་ཚོགས་པ་ལེ་ཤ་དགོ། ཚོགས་པ་གཅིག་དང་གཉིས་རྐྱངམ་ཅིག་འབད་བ་ཅིན་ཏེ་དམངས་གཙོ་རིང་ལུགས་སྒྲིང་སྒྲིང་མི་འགྱོ་ལགས། དེ་གིས་ཚོགས་པ་གཅིག་དང་གཉིས་ར་བལྟ་ཞིནམ་ལས་ཏེ་ཤུལ་ལས་མ་འོངས་པ་ལུ་ང་བཅས་རྒྱལ་ཁབ་ནང་ཏེ་ཚོགས་པ་གསརཔ་འདི་ཚུ་གིས་བཅའ་མར་མ་པ་ལས་ར་གཏོགས་མི་ཚུགས། ཏེ་ཚོགས་པ་གཉིས་རྐྱངམ་ཅིག་ལུ་གོ་སྐབས་གནང་ད་པ་ཅིན་ཏེ་ཤུལ་ལས་འདི་ཚོགས་པ་གསརཔ་ཐོན་གྱི་དཔེ་མི་སྲིད་འོང་ཟེར་ང་དེ་སྦེ་ཞུ་ནི་ཨིན་ལགས། ད་ང་བཅས་ར་དེ་སྦེ་ཞུཝ་ད་ད་རུང་ང་བཅས་ར་ལྕོགས་གྲུབ་མེད་པར་ཏེ་ནཱ་བུ་གིས་གོ་སྐབས་གནང་ཟེར་ཞུ་རྩ་དང་པོ་ལས་མེན། ཏེ་ཁས་བླངས་འདི་ཚུ་ཡོད་མི་ལུ་ལེགས་ཤོམ་སྦེ་གཟིགས། སྒྲུབ་ཚུགས་པས་ག་མི་ཚུགས་པས་ག་ལེགས་ཤོམ་སྦེ་བལྟ། ཏེ་ཁས་བླངས་འདི་ཚུ་གིས་མི་གཅིག་དང་གཉིས་ལུ་མེན་པར་ཏེ་དམངས་ལུ་སྤྱིར་ལུ་ཕན་ཐོགས་པའི་གི་ཁས་བླངས་ཡོད་པ་ཅིན་ཏེ་ནཱ་བུ་གིས་ཏེ་ང་བཅས་ལུ་2018ཀྱི་བཙག་འཐུ་ནང་ཏེ་རྒྱབ་སྐྱོར་མཛད་གནང་། ཏེ་ང་བཅས་ལུ་ཚོགས་རྒྱན་བཙུགས་གནང་། ཏེ་ང་བཅས་ཀྱིས་ཏེ་གོ་སྐབས་ཅིག་ཡང་གནང་ཟེར་ཞུ་ནི་ལགས། ད་གོ་སྐབས་མ་ཕུལ་བར་གཅིག་དང་གཉིས་ལུ་རྐྱངམ་ཅིག་མེན་པར་རང་གི་ཨ་ལུ་འབད་རུང་གཡོག་གི་གོ་སྐབས་མ་ཐོབ་མི་གི་དཀའ་ངལ་ལེ་ཤ་ཡོད། ཏེ་གོ་སྐབས་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་སྐར་མ་གཉིས་ཀྱི་མཇུག་བསྡུ་ནི་གི་གསལ་བཤད་གོ་སྐབས་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ང་ད་ཅི་ཡང་ཞུ་ཡི། ང་འདི་ཚོགས་པ་རྙིངམ་ཨིན་ཟེར་ཞུ་ཡི་ལགས། ཏེ་སླབ་སྲོལ་ཅིག་ཡོད་ལགས། ལྷ་གསརཔ་ལས་འདི་འདྲེ་རྙིངམ་འདི་དགའ་ཟེར་ཏེ། ཏེ་ཨ་ནི་འདི་ནཱ་ཚུ་གིས་ཐུགས་བསམ་བཞེས་དགོ་ཟེར་ཞུ་ནི་ལགས། ད་ང་བཅས་ཁ་ཐུག་ལས་ད་ཁས་བླངས་གསལ་བསྒྲགས་འདི་ཏེ་མི་སེར་གྱི་རེ་བ་དང་རེ་འདུན་འདི་ཚུ་ཁས་བླངས་གསལ་བསྒྲགས་ནང་བཙུགས་ཏེ་ཡོད་ལགས། ག་ཅི་སྨོ་ཟེར་ང་བཅས་ཉམས་མྱོང་ཡོད་ནི་འདི་གིས་ལགས། དེ་བཟུམ་སྦེ་ད་ང་བཅས་ཀྱི་ཁས་བླངས་གསལ་བསྒྲགས་ཁག་ཆེ་ཤོས་ར་ང་བཅས་རྒྱལ་ཁབ་ལུ་རྒྱལ་ཡོངས་ལུ་ཕན་ཐོགས་པའི་གི་དང་པ་ར་ང་བཅས་ཀྱི་ག་ཅི་འདི་ཁག་ཆེ་སྨོ་ཟེར་བ་ཅིན་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་རང་བཙན་འདི་བདག་འཛིན་འབད་དགོ་ལགས། ཏེ་དེ་བཟུམ་སྦེ་མི་སྡེ་འབད་རུང་རང་གི་རྒེད་འོག་ནང་འབད་རུང་རྒྱལ་ཁབ་ལུ་འབད་རུང་གཅིག་མཐུན་དང་གཅིག་སྒྲིལ་དེ་བཟུམ་སྦེ་ཞི་བདེ་དང་དགའ་སྐྱིད་བཟོ་ནི་འདི་ཁག་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་རྒྱལ་བརྒྱུད་ཀྱི་བསྟན་པ་འདི་གུས་ཞབས་ཀྱི་ཐོག་ལས་སྦེ་ང་བཅས་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་མ་པ་ང་གིས་ད་ཅི་ཞུ་ཡི། ཨིན་རུང་ནཱ་ལས་ཕར་ཁག་ཆེ་ཏོག་ཏོ་ཅིག་ཞུ་བ་ཅིན་ད་ཅི་ཞུ་མ་ཚུགས། ག་ཅི་བཟུམ་སྨོ་ཟེར་བ་ཅིན་ང་བཅས་ཁ་ཐུག་ལས་ཕར་རྒེད་འོག་ལྟེ་བ་གི་སྨན་ཁང་ལུ་ང་བཅས་ཁ་ཐུག་ལས་ཏེ་སྨན་པ་གཉིས་ཕོ་དང་མོ་གཅིག། དེ་ལས་དེ་བཟུམ་སྦེ་ང་བཅས་ཀྱིས་ཨེམ་བུ་ལེནསི་རེ་བྱིན་ནི་ཟེར་ང་གིས་ཨ་ནི་སྦེ་འབད་ཡི། དེ་ལས་རྒེད་འོག་བཟུམ་ཅིག་ལུ་འབད་བ་ཅིན་3G དང་4G འདི་ད་བཟུམ་སྦེ་ང་བཅས་ཁ་ཐུག་ལས་དེ་སྦེ་ནཱ་བྱིན་ནི་ཟེར་འདི་ཡང་འབད་ཡི་ཟེར་ཞུ་ནི། ད་ད་རིས་བཟུམ་ཅིག་ནཱ་འབད་བ་ཅིན་ང་བཅས་ཚོགས་པ་བཞི་ནཱ་མི་སེར་འདི་ཚུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ལགས། ཏེ་ཚོགས་པ་ལེ་ཤ་ཡོདཔ་ད་འདི་ལེགས་ཤོམ་ཨིན་ཟེར་ཞུ་ནི་ལགས། ནཱ་ཚུ་གིས་གདམ་ཁ་ལེགས་ཤོམ་འབད་ནི་གི་ཐོབ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ལེགས་ཤོམ་སྦེ་ཚོགས་པ་ག་གིས་རྒྱལ་ཁབ་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་ག། མི་སེར་ལུ་ག་གིས་ལེགས་ཤོམ་སྦེ་ཕྱག་ཞུ་ཚུགས་ག། རྒྱལ་བརྒྱུད་ལུ་ག་གིས་ལེགས་ཤོམ་སྦེ་ཕྱག་ཞུ་ཚུགས་ག། སངས་རྒྱས་ཀྱི་བསྟན་པ་ལུ་ག་གིས་ལེགས་ཤོམ་སྦེ་ཕྱག་ཞུ་ཚུགས་ག། འདི་གདམ་ཁ་རྐྱབ་དགོ། རྒྱུ་དང་ངན་ལས་རྒྱུ་དང་ཏི་རུ་དབང་གི་ལོང་ལུ་འདི་མ་པ་ལས་འགྱོ་ནི་མི་འོང་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་དམ་ཚིག་ཅན་གྱི་ཏེ་ནངས་པ་གནངས་ཚེ་ཁྱེད་ཚུ་གིས་གདམ་ཁ་རྐྱབ་ད་འདི་ནམ་རང་བསམ་རྣམ་དག་གི་ཐོག་ལས་སྦེ་ཚོགས་རྒྱན་བཙུགས་གནང་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་སྐར་མ་གཉིས་ཀྱི་གོ་སྐབས་ཡོད་ལགས། ལགས་སོ་ལགས། ད་རེས་ང་གིས་མཇུག་བསྡུ་གི་གསལ་བཤད་ནང་ལུ་ ཏེ་མ་པ་གོང་ལུ་ཞུ་ནི་གི་ཏེ་དུས་ཚོད་མེད་པ་ལས་བརྟེན་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ནང་ལུ་ཏེ་ག་ར་ཏེ་ནཱ་ལུ་ཞུ་མ་ཚུགས་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་ད་ང་བཅས་རའི་སྒེར་སྡེ་གི་ནང་ལུ་ཕྱག་ལཱ་མི་འདི་ཚུ་ཡང་ང་བཅས་ཀྱི་འདི་ནང་ལུ་ཡོད། ཏེ་ང་བཅས་ཀྱི་ཏེ་ནཱ་ཡོན་འདི་ཚུ་ལུ་ཡང་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་མ་བཏུབ་བཏུབ་སྦེ་ཡོད་ཟེར་ཞུ་དོ་ལགས། ཨ་ནི་དང་འདྲཝ་སྦེ་ང་བཅས་ཀྱི་གཞུང་གཡོགཔ་འདི་ཚུ་གི་ལུ་ཡང་ཏེ་མ་དངུལ་ཨ་ནི་ཏེ་ཡར་སེང་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་ནཱ་ལུ་ད་ལུ་ནཱ་ཞུ་བ་ལུ་ཏེ་དུས་ཚོད་མེད་པ་ལས་བརྟེན་ཏེ་ཡོད་མི་ཚུ་སྦེ་ནཱ་བུ་འདི་ཚུ་གིས་ང་བཅས་ཀྱི་ནཱ་པར་སྐྲུན་འབད་ནི་གི་ཏེ་ཨ་ནི་ཅིག་ཡོདཔ་ཨིན། འདི་ནང་ལུ་གཟིགས་གནང་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ད་ང་གིས་ཞུ་ནི་ཟེར་རུང་ད་མཇུག་ར་ང་བཅས་རའི་ད་མང་གཙོ་གི་རིང་ལུགས་འདི་ད་འགོ་བཙུགས་ཏེ་གིས་ལོ་ངོ་བཅུ་ཕྲག་དེ་ཅིག་ཡར་སོང་ཡི་ལགས། ཨ་ནི་འབདཝ་ལས་བརྟེན་དུས་ཅི་འབདཝ་ད་ང་བཅས་རའི་ཚོགས་པ་ཡི་ཏེ་གདམ་ཁ་དང་མི་སེར་འདི་ཚུ་ལུ་གནང་སྟེ་ཡོདཔ་ཨིན། ད་ཨ་ནི་འབདཝ་ལས་བརྟེན་ཏེ་ནཱ་བུ་འདི་ཚུ་གིས་ག་དེ་དྲག་དྲག་ད་ཚོགས་པ་འདི་ག་དེ་གིས་ཕན་ཐོགས་ནི་ཨིན་ན་འདི་ནང་ལུ་ལེགས་ཤོམ་སྦེ་ད་རང་གི་དམིགས་ཡུལ་དང་ལྟ་བ་ཡིག་ཚང་འདི་ཚུ་ལུ་བལྟ་ཞིན་ན་འདི་ནང་ལུ་ཏེ་ཚོགས་རྒྱན་བཙུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ང་བཅས་ནཱ་བྷུ་ཊཱན་ཀུན་མཉམ་པར་ཊི་གིས་འབད་རུང་འདི་ནང་ལུ་ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ག་ར་ཏེ་རང་གི་ཁ་དང་ལགཔ་བལྟ་སྟེ་གིས་འབད་ཚུགས་པའི་གི་ཁས་བླངས་གསལ་བསྒྲགས་ཙང་ཙང་ཨིན་ཟེར་ཞུ་དོ་ལགས། འདི་ནང་ལུ་ང་བཅས་རའི་ལོ་ངོ་ལྔ་པ་འཆར་གཞི་12པ་ལོ་ངོ་ལྔ་པ་གི་འདི་ནང་ལུ་འདི་མཐུད་དེ་གིས་ང་བཅས་ར་གི་ཏེ་ང་བཅས་རའི་རྒྱལ་ཁབ་ཀྱི་མ་དངུལ་དང་ད་འོང་འབབ་འདི་ཚུ་གིས་ང་བཅས་ཀྱི་ཏེ་དཔལ་འབྱོར་ལུ་བལྟ་ཞིན་ན་འདི་ནང་ག་ར་བཟོ་བཟོཝ་ཨིན་ཟེར་ཞུ་དོ་ལགས། བརྒྱ་ཆ་ལས་100སྦེ་ར་ང་བཅས་ཀྱིས་སྒྲུབ་ཚུགས་ཟེར་ཞུ་དོ་ལགས། འདི་ནང་ལུ་ཏེ་ཐེ་ཚོམ་ག་ནི་ཡང་ཟ་མི་དགོ་ཟེར་ཞུ་དོ་ལགས། ང་བཅས་ཀྱི་འདི་ནང་ལུ་ཁས་བླངས་གསལ་བསྒྲགས་ཡོད་མི་ཚུ་ག་ར་འོས་འབབ་ཡོད་མི་ཙང་ཙང་ཨིནམ་ལས་བརྟེན་ཏེ་ག་ར་གིས་འདི་ནང་ལུ་དོགས་པ་ཆགས་མི་དགོ། ད་ང་བཅས་ཀྱིས་བརྒྱ་ཆ་ལས་100སྦེ་ར་ནཱ་ད་མི་སེར་ད་ང་བཅས་རའི་རྫོང་ཁག་21གི་རྒེད་འོག་205ཏེ་སྤྱི་འོག་1044ཡི་མི་སེར་འདི་ཚུ་ལུ་ག་ར་འདྲ་མཉམ་དང་དྲང་བདེན་ཅིག་ཡང་མ་ལུས་པར་འབད་ཞིན་ན་ང་བཅས་ཀྱི་ད་དམིགས་པ་འདི་ང་བཅས་ཀྱི་ད་རྒྱལ་ཁབ་རང་མགོ་རང་འདྲོངས་ལུ་དམིགས་ཞིན་ན་ང་བཅས་རའི་མངའ་བདག་རྒྱལ་པོ་གི་ཐུགས་ཀྱི་དགོངས་པ་སྒྲུབ་ནི་གི་དོན་ལུ་ང་བཅས་ཀྱི་ད་གཞི་རྩ་དང་ལྟ་བ་འདི་ཚུ་ལུ་གཞི་བཞག་ཞིན་ན་འདི་ལས་མ་འགལ་བར་འབད་ཞིན་ན་ང་བཅས་ཀྱིས་ལེགས་ཤོམ་སྦེ་འབད་དེ་གིས་འདི་ནང་ལུ་ཆ་ཡོད་ནི་གི་ཁས་བླངས་དམ་བཅའ་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་མཇུག་བསྡུ་ནི་གོ་སྐབས་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་སྐར་མ་གཉིས་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་གོང་ལས་ར་མ་པ་ང་བཅས་ཀྱི་མི་སེར་ང་བཅས་ནཱ་མི་སེར་ཡོངས་ལུ་ཕན་པའི་གི་ཏེ་ཁས་བླངས་གསལ་བསྒྲགས་དག་པ་ཅིག་ཞུ་ཡི། ཏེ་དེ་གཅིག་ཁར་ད་རུང་ང་བཅས་ནཱ་ཕར་མི་སེར་ལུ་ཕན་པའི་གི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ཅིག་ག་ཅི་ཚུད་ཡི་སྨོ་ཟེར་བ་ཅིན་གཅིག་ང་བཅས་ཀྱི་ནཱ་མི་སེར་ཚུ་ལུ་གི་ཚེ་ལོ་ཨིན་རུང་འདྲ་ས་ཁ་ཨིན་རུང་འདྲ་ག་ཅི་ཐོན་རུང་བཙོང་མ་ཚུགས་པར་ལཱ་བཏང་ནུག་ལགས། ད་ཨ་ནཱ་བཙོང་ནི་གི་དོན་དག་ལས་ང་བཅས་གཞུང་གིས་སྦེ་ཉོ་ཞིནམ་ལས་ཏེ་ཚོང་འབྲེལ་འདི་ང་བཅས་ཀྱིས་འཐབ་ནི་གི་ཁས་བླངས་གསལ་བསྒྲགས་ཅིག་ཨ་ནཱ་ཡོད་ཡོད་ཟེར་ཞུ་ནི། ཏེ་གཅིག་ནཱ་ན་གཞོན་ཡང་ལེ་ཤ་འདུག། ཏེ་ད་ན་གཞོན་ཚུ་ལུ་ད་ལྟོ་ཚུན་ཚོད་མང་ཤོས་ཅིག་ར་ཁོང་གཞུང་གཡོག་མ་ཐོབ་པར་ལཱ་བཏང་ནུག། ག་ཅི་ར་གཞུང་གཡོག་ཨིན་རུང་འདྲ་ཏེ་གཞན་སྒེར་གྱི་ལཱ་ཨིན་རུང་མ་ཐོབ་པར་ལེ་ཤ་འདུག། འདི་ཚུ་ལུ་ཡང་ང་བཅས་ཀྱིས་ཏེ་ལས་རིམ་ལེ་ཤ་བརྩམས་ཏེ་ཡོད། ད་ལྟོ་ཞུ་ཡང་ཞུ་མི་ཚར་བས་ལགས། ད་ནཱ་ལས་རིམ་བརྩམས་ཏེ་ཡོད། ཏེ་ནཱ་ཏེ་ན་གཞོན་ཚུ་ལུ་གོ་སྐབས་ལེ་ཤ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་འདི་ང་བཅས་ནཱ་ལུ་ཚོང་པ་ལེ་ཤ་འདུག། ཏེ་ང་བཅས་ངང་ལམ་གྱི་ཚོང་པ་ཚུ་ག་ར་ཏེ་གནམ་མེད་ས་མེད་ཏེ་སྐལ་བ་བཟང་ནུག། ཏེ་ང་བཅས་ད་ལྟོ་བློན་ཆེན་བགྲེསཔ་འབྲོང་ཆུང་ཚེ་རིང་སྟོབས་རྒྱས་ཀྱིས་ཚར་གསུམ་དེ་ཅིག་ཡར་ཞབས་ལུ་ཞུ་ཞིནམ་ལས་ཏེ་ས་ཐོབ་ཞིནམ་ལས་ཁྲམ་ཡང་ཐོབ་ཞིནམ་ལས་ད་ལས་ཕར་འབད་ནི་འདི་ནཱ་ཚུ་གིས་ཏེ་ཁྱིམ་རྐྱབ་ནི་གི་དཔའ་ཆམ་འབད་དགོ་ཟེར་ཞུ་ནི། ཨ་ནཱ་ཁྱིམ་རྐྱབ་པའི་སྐབས་ལུ་ང་བཅས་ཀྱིས་ད་རུང་གཞུང་ཞབས་ལུ་ཞུ་སྟེ་གིས་སྦེ་ཏེ་ཨ་ནཱ་ཤིང་ཆ་འདི་ང་བཅས་ཀྱི་གྲོང་གསེབ་ཀྱི་གོང་སྦེ་ཏེ་བྱིན་ནི་གི་ཁས་བླངས་ནང་ཨ་ནི་སྦེ་ཚུད་དེ་ཡོད་ཟེར་ཞུ་མི། ཨ་ནཱ་གི་ནཱ་ཚུ་ལུ་ཚོང་པ་ཚུ་ལུ་ཏེ་ཁེ་ཕན་སྦོམ་སྦེ་ར་ཐོན་འོང་ཟེར་ཏེ་གི་ཏེ་རེ་བ་བསྐྱེད་དེ་ཡོད་ཟེར་ཞུ་ནི་ཨིན། འདི་དང་གཅིག་ཁར་ཏེ་ད་ཅི་གོང་ལས་ཞུ་ཡི། ང་གིས་ནཱ་ད་ཅི་ང་བཅས་ཀྱི་ནཱ་སྐྱིད་རོང་གི་ཆུ་བདའ་སྟེ་གིས་སྦེ་ཏེ་ང་བཅས་ཀྱིས་ཕར་ད་ཉེན་བརྡ་འབད་ནི་གི་ཏེ་ཅ་ཆས་ལེ་ཤ་བཙུགས་ནི་དང་ད་རུང་ང་བཅས་ཀྱི་ནཱ་ལུ་ཏེ་ལྟ་བཤལ་པ་ཚུ་ཏེ་ཡར་བཀྲ་ཤིས་སྒང་མོང་སྒར་ལས་འོངམ་ད་ལུ་ཕར་གོ་ཧ་ཊི་འགྱོཝ་ད་ལུ་ཐོན་ས་ནཱ་ལས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་ལྟ་བཤལ་པ་གི་འགྱོ་ས་གི་ལམ་འདི་ཏེ་གཅིག་ཁར་ནཱ་གི་ལྟ་བཤལ་པ་སྡོད་ནི་གི་ཏེ་ཟ་ཁང་ཡང་ལེགས་ཤོམ་ཅིག་བཟོ་ནི་གི་ཏེ་ཁས་བླངས་གསལ་བསྒྲགས་ནང་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་མཇུག་ར་ཏེ་ང་བཅས་ཀྱི་ཏེ་ང་བཅས་མི་སེར་དམངས་གཙོ་ཚོགས་པ་འདི་ག་དེ་སྦེ་གཞུང་སྐྱོང་ཐོབ་པ་ཅིན་ཏེ་དེ་ལས་ཕར་ཨིན་རུང་ཧེ་མ་ལོ་ལྔ་འདས་པའི་ལོ་ལྔ་ནང་ལུ་ག་དེ་སྦེ་ཕྱག་ཞུ་ག་ཨ་ནི་བཟུམ་སྦེ་ར་ང་བཅས་ཀྱིས་ཞུ་ནི་གི་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་འགོ་འདྲེན་འཐབ་དེ་ལུ་ཏེ་ད་རྒྱབ་སྐྱོར་འདི་བཙག་འཐུ་ལྷན་ཚོགས་ཀྱིས་གནང་སྟེ་སྦེ་ད་འདེམས་ཁོངས་གྲོས་བསྡུར་གྱི་ལས་རིམ་ཚུ་ཏེ་ད་གོ་རིམ་བཞིན་དུ་སྦེ་ར་འགོ་འདྲེན་འཐབ་སྟེ་སྦེ་ཏེ་ཞུ་དོ་ཞུ་ནི་ལགས། དེ་ལས་བརྟེན་ཏེ་སྦེ་ཁེ་ཕན་བྱུང་དོ་མནོ་བའི་རེ་བ་ཡོད་ཞུ་ནི། ཏེ་ད་རེས་ནཱ་ངང་ལམ་གྱི་འདེམས་ཁོངས་དེ་ནང་ལས་ཏེ་ང་བཅས་ར་པདྨ་དགའ་ཚལ་རྫོང་ཁག་གི་ངང་ལམ་གྱི་འདེམས་ཁོངས་དེ་ནང་ལས་ཁོང་ར་སྲིད་ཚོགས་བཞི་གི་བར་ན་ལུ་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་ཟེར་དེ་སྦེ་བརྩམས་ཏེ་སྦེ་ཏེ་ཕུལ་མི་འདི་ཏེ་ད་ཨ་ནེམ་ཅིག་སྦེ་ཏེ་ཞུ་ཚར་ཡི་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་དང་པ་ར་ནཱ་སྲིད་ཚོགས་བཞི་གི་ངོ་ཚབ་ཀྱི་ཁ་ཐུག་ལས་ཏེ་ལེགས་ཤོམ་སྦེ་ར་གསུངས་གནང་ཡི། བཀའ་དྲིན་ཆེ། དེ་ལས་དེ་བཟུམ་ར་ནཱ་བཅའ་མར་གཏོགས་མི་གི་ཏེ་ད་དྲུང་པ་གཙོས་པའི་གཞན་གྱི་འགོ་དཔོན་དེ་ལས་དེ་བཟུམ་ར་ཏེ་འདེམས་ཁོངས་དེ་ནང་གི་མི་སེར་ལེ་ཤ་ཅིག་ར་ནཱ་དོན་རྐང་ཚུགས་སྦེ་ར་དེ་གི་ལས་རིམ་ནང་བཅའ་མར་གཏོགས་པར་བྱོན་གནང་སྟེ་སྦེ་ཏེ་ལེགས་ཤོམ་སྦེ་ར་བཅའ་མར་གཏོགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་ང་བཅས་ལས་རིམ་འདི་ག་ཏེ་ར་ཞུ་རུང་ད་ལ་ལུ་ཅིག་གི་ཐུགས་ཁ་ལུ་ལོག་ཅི་ལོག་ཅི་ར་ཞུཝ་མས་ཟེར་མནོ་སྟེ་འདུག། ཏེ་ད་ལས་ཐུགས་བཞེད་དེ་སྦེ་གནང་མ་ད་ང་བཅས་བཀའ་དྲིན་བརྩམ་དགོཔ་ཁག་དག་པ་ཅིག་ཡོད་པས་ལགས། ད་དེ་བརྩམ་དགོཔ་འདི་གཙོ་བོ་འདི་ར་ང་བཅས་ཀྱིས་ལས་རིམ་ཕུལཝ་ད་ལུ་མི་ལེ་ཤ་འཛོམས་ལུ་བརྟེན་ཏེ་སྦེ་ས་གོ་དགོ་པས་ལགས། ཏེ་ས་གོ་འདི་མང་ཤོས་ཅིག་ར་ང་བཅས་སློབ་གྲྭ་འདི་ཚུ་གི་སྤྱི་དོན་ཁང་ལག་ལེན་འཐབ་དོ། ཏེ་ད་རེས་འབད་བ་ཅིན་ང་བཅས་ནཱ་ངང་ལམ་སློབ་གྲྭ་ལྟེ་བའི་གི་སྤྱི་དོན་ཁང་དེ་ནང་ལུ་ཏེ་ད་ས་གོ་གནང་སྟེ་གིས་སྦེ་ཏེ་དེ་ནང་ལུ་མི་འདི་ཚུ་ལེ་ཤ་བཞུགས་ནི་གི་གོ་སྐབས་གནང་ཡི། གྲ་སྒྲིག་ནང་ལུ་ལེ་ཤ་མཛད་དགོཔ་འདུག། དེ་ཚུ་མཛད་གནང་ཡི། སློབ་གྲྭ་ལྟེ་བའི་གི་དབུ་འཛིན་གྱིས་གཙོས་པའི་གི་ཏེ་སློབ་དཔོན་སློབ་ཕྲུག་ག་ར་ལུ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་ཞུ་ནི་ལགས། དེ་ལས་ཅིག་ད་རེས་ང་བཅས་པདྨ་དགའ་ཚལ་གྱི་འདེམས་ཁོངས་གསུམ་ཡོད་པའི་གྲས་ལས་ཏེ་ད་རེས་གྲོས་བསྡུར་འདི་མཇུག་འདི་ཅིག་ནཱ་ངང་ལམ་གྱི་ས་གོ་དེ་ནང་ལུ་ཕུལ་ཡི་ལགས། ཏེ་པདྨ་དགའ་ཚལ་གྱི་རྫོང་ཁག་དེ་ནང་ཡོད་པའི་གི་འདེམས་ཁོངས་གསུམ་ནང་ལུ་གྲོས་བསྡུར་གྱི་ལས་རིམ་འགོ་འདྲེན་འཐབ་པའི་སྐབས་སུ་ལུ་དེ་ནང་ལུ་ཏེ་རྫོང་ཁག་གི་ཁ་ཐུག་ལས་ཏེ་རྒྱབ་སྐྱོར་མ་ཐོབ་ཐོབ་སྦེ་ར་གནང་ཡི། དེ་ལས་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་ཏེ་རྒྱབ་སྐྱོར་མ་ཐོབ་ཐོབ་སྦེ་ར་གནང་ཡི། དྲུང་ཁག་གི་ཁ་ཐུག་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་ཡི། སྤྱིར་བཏང་མི་སེར་གྱི་ཁ་ཐུག་ལས་རྒྱབ་སྐྱོར་མ་ཐོབ་ཐོབ་སྦེ་ར་གནང་ཡི་ལགས། ག་ར་ལུ་གནམ་མེད་ས་མེད་ཧིང་དྭངས་མའི་སྒོ་ལས་ར་བཀའ་དྲིན་ཆེ་ཞུ་ནི། ལས་རིམ་དེ་སྦེ་ཕུལ་དགོ་མི་གཙོ་བོ་ཅིག་སྲིད་ཚོགས་གཞི་དང་གཞི་གི་ངོ་ཚབ་ཚུ་ང་བཅས་ཀྱིས་ནཱ་ལུ་ཞུ་ཞིནམ་ལས་ཏེ་མི་སེར་ལུ་གདམ་ཁ་ཕུལ་བ་ཨིན་ཞུ་ནི་ལགས། ཏེ་གདམ་ཁ་འདི་ལེགས་ཤོམ་སྦེ་གནང་གནང་། གདམ་ཁ་ལེགས་ཤོམ་སྦེ་གནང་ཞིནམ་ལས་ང་བཅས་ར་གི་འགོ་ཐོག་བཙག་འཐུ་འདི་ཏེ་ད་དབྱིན་ཟླ་འདི་གི་དབྱིན་ཚེས་15ལུ་ཨིན་ལགས། དུས་ཚོད་གང་མིན་ནུག། དེ་གི་དོན་ལུ་ག་ར་གིས་གྲ་སྒྲིག་ལེགས་ཤོམ་སྦེ་མཛད་དོ། གྲ་སྒྲིག་ཟེརཝ་ད་ལུ་ད་གྲ་སྒྲིག་ག་ཅི་སྨོ་ལགས། ཚོགས་རྒྱན་ཕུད་རྡོག་གཅིག་འདི་ཨིན། ཏེ་རང་མོས་དང་རྣམ་དག་གི་སྒོ་ལས་ཏེ་ད་ལེགས་ཤོམ་སྦེ་ལག་ལེན་འཐབ་སྟེ་སྦེ་བཙུགས་ནི་གི་ཏེ་ད་དྲན་གསོ་སྦེ་ཕུལཝ་ཨིན་ལགས། ང་བཅས་བསླབ་བྱ་ཞུ་ནི་གི་འོས་འབབ་མེད། དྲན་གསོ་སྦེ་ཕུལ་ཡི། ཨ་ནི་དྲན་གསོ་འདི་ཐུགས་ལུ་བསྣམས་ཞིནམ་ལས་ཚོགས་རྒྱན་ཕུད་རྡོག་གཅིག་འདི་རང་མོས་དང་རྣམ་དག་གི་སྒོ་ལས་སྦེ་བཙུགས་ནི་གོ་སྐབས་བཞེས་གནང་ཟེར་ཞུ་ནི་ལགས། ད་མཇུག་ར་ཏེ་ལགས་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་འགོ་འདྲེན་འཐབ་སྟེ་སྦེ་ཏེ་ཕུལ་མི་ཚུ་ཁ་ཐུག་ལས་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ།